ལགས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་རེས་གཟའ་པ་སངས་ཀྱི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གསན་བཞུགས་མི་དང་གཟིགས་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ལས་རིམ་འདི་ཚུ་གི་གྲལ་ཁ་ལས་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། དགེ་ལེགས་ཕུག་ལས་བང་ལ་དེཤ་ལུ་དོས་འབག་མི་གི་རྒྱ་གར་གྱི་སྣུམ་འཁོར་ཊཱག་འདི་ཚུ་ད་ལས་ཕར་དོས་ཕབ་ལེན་འབད་ས་གི་ས་གོ་ནང་བྱོན་ནི་གི་དོན་ལས་དགེ་ལེགས་ཕུག་གི་ཁྲོམ་བརྒྱུད་དེ་གི་སྦེ་བྱོན་འགྲུལ་འཐབ་མི་དགོ་ནི་མས། ཏེ་དེ་དོས་འབག་མི་གི་སྣུམ་འཁོར་འདི་ཚུ་ཐོན་འགྱོ་ས་གི་ཀི་ལོ་མི་ཊར་2་འབད་མི་གི་འཁོར་ལམ་གསརཔ་ཅིག་བསལ་ཡོད་ནི་དེ་གིས་མས། ཏེ་འཁོར་ལམ་འདི་ཁ་ལས་སྣུམ་འཁོར་འདི་ཚུ་ད་རེས་ཀྱི་བདུན་ཕྲག་ནང་ལས་བྱོན་འགྲུལ་འཐབ་ནི་འགོ་བཙུགས་ཏེ་ཡོདཔ་ད་ལམ་འདི་གིས་སྦེ་དགེ་ལེགས་ཕུག་ཁྲོམ་ཁ་ལུ་སྣུམ་འཁོར་མ་ཤོང་པའི་དཀའ་ངལ་འདི་ཚུ་སེལ་ཚུགས་པའི་རེ་བ་འདུག། ལམ་གསརཔ་འདི་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁ་ལས་དོས་ཕབ་ལེན་འབད་སའི་ས་གོ་ཚུན་བསལ་ཏེ་ཡོདཔ་ད་ལམ་འདི་ཡང་དགེ་ལེགས་ཕུག་ཁྲོམ་སྡེ་གིས་འབྲུག་ཕྱིར་ཚོང་ཚོགས་པ་དང་མཉམ་འབྲེལ་འབད་དེ་བསལ་ཡོདཔ་ཨིན་མས། ཧེ་མ་འབད་བ་ཅིན་དོས་འབག་མི་རྒྱ་གར་གྱི་སྣུམ་འཁོར་ཊཱག་ཚུ་ལས་བརྟེན་དམིགས་བསལ་གྱིས་ར་དྲོ་པ་དང་ཕྱི་རུ་ཁམས་ཅིག་ཁར་དགེ་ལེགས་ཕུག་ཁྲོམ་གྱི་ས་གོ་ནང་སྣུམ་འཁོར་ཚུ་ཐོགས་ཆགས་མེདཔ་སྦེ་འགྲོ་འགྲུལ་འབད་ནི་ནང་ལཱ་ཁག་བཏང་ནུག། མ་འབད་བ་ཅིན་ད་ཨེག་སི་ཌེནཊ་འགྱོ་ནི་གི་ཉེན་ཁ་འདི་ཡོད་ལགས། ཏེ་ད་ཏེ་འདི་ཚུ་ག་ར་ང་བཅས་ཀྱིས་ཏེ་ནཱ་ལས་ཌའི་ཝརཊ་འབད་ཞིནམ་ལས་ཏེ་སྤང་དགོཔ་ཚུ་ལགས། ད་འདི་ཚུ་ཏེ་ནད་མ་འོངམ་ལས་རིམ་གྲོ་བཟུམ་ཅིག་ལགས། ད་འདི་ཚུ་ད་ག་རི་ག་ར་སྦོམ་ནཱ་ལས་བཏང་འབད་བ་ཅིན་མ་ཏེ་གནམ་མེད་ས་མེད་ད་ཅི་དང་པ་ཨ་ནི་ཞུ་དོ་བཟུམ་སྦེ་ལགས། ད་ཊེ་ཕིག་ཀོན་ཇེ་ཤཱན་དེ་ལས་ཅིག་ཏེ་མ་གི་རའུནཌ་ཨ་བའུཊ་ཏེ་ཁྲོམ་སྦུག་ལུ་ར་ཨིན་ལགས། ཏེ་ཀྲོང་གསར་འགྱོ་སའི་ལམ་ཐིམ་ཕུག་འོང་སའི་ལམ་དེ་ལས་མ་ཨིན་ཌི་ཡ་འགྱོ་སའི་ལམ་ཏེ་མ་ཊའུན་ནང་འགྱོ་སའི་གི་འབད་ནི་དེ་གིས་ལགས། ད་ཨ་ནི་ལམ་ཅིག་འབད་ཨ་ནི་ཨཱལ་ཊར་ནེ་ཊིབ་འདི་འབད་ཞིནམ་ལས་ཏེ་མ་གནམ་མེད་ས་མེད་ཊེ་ཕིག་ལེསི་ཡར་སོ་ཡི་ཟེར་ཞུ་དོ་ལགས། དེ་བཟུམ་སྦེ་འབྲུག་ཚོང་འབྲེལ་ལས་འཛིན་གྱིས་ཡང་ས་སྣུམ་བླུག་ནི་གི་ཞབས་ཏོག་ཚུ་དོས་ཕབ་ལེན་འབད་སའི་ས་གོ་ནང་ལས་བྱིན་ནི་འགོ་བཙུགས་ཏེ་འདུག། རྒྱ་གར་གྱི་སྣུམ་འཁོར་ཊཱག་བཏང་མི་ཚུ་དང་འཁྲིལཝ་ད་ལམ་གསརཔ་ལས་བརྟེན་འགྲོ་འགྲུལ་གྱི་དུས་ཡུན་འདི་མར་ཕབ་སོང་སྟེ་ཡོདཔ་མ་ཚད་ས་སྣུམ་བླུག་ནི་གི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་འགྱོ་ཡི་ཟེར་བཤད་ཅི། ड्राइवर के लिए रास्ता हुआ। དོས་ཕབ་ལེན་འབད་སའི་ས་གོ་ནང་ས་སྣུམ་བླུག་སའི་མཐུན་རྐྱེན་ཅིག་བཙུགས་མི་དེ་གིས་ཕན་སྦོམ་སྦེ་ར་ཐོགས་པས། དེ་ཡང་ང་བཅས་ཆ་ཁྱབ་ས་སྣུམ་བླུག་ནི་གི་དོན་ལས་ལཱ་ཁག་སྦེ་ས་སྣུམ་བླུག་སའི་མཐུན་རྐྱེན་ཚུ་ནང་འགྱོ་མི་དགོ་པས། अच्छा है ये। उधर हम मेन रोड से आता है तो གཞུང་ལམ་བདའ་སྟེ་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་མས། ཨིན་རུང་ལམ་གསརཔ་འདི་ཐུང་ཀུ་འབད་བའི་ཁར་ས་སྣུམ་ཡང་སྟབས་བདེ་ཏོག་ཏོ་སྦེ་བླུག་ཚུགས་པས། དེ་གིས་སྦེ་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། अच्छा हो गया हमारे लिए। ཉིནམ་ཨ་རྟག་ར་རྡོ་དང་རྡོ་རུག་ཊཱན་50་དང་60་གི་བར་ན་འབག་མི་སྣུམ་འཁོར་ཊཱག་40་དང་70་ལྷགཔ་རེ་དགེ་ལེགས་ཕུག་ལས་རྒྱ་གར་གྱི་གཞུང་ལམ་བརྒྱུད་དེ་བང་ལ་དེཤ་ལུ་འགྱོ་དོ་ཡོདཔ་ཨིན་མས། ཏེ་རྒྱ་གར་གྱི་སྣུམ་འཁོར་ཊཱག་བཏང་མི་ཚུ་གིས་དགེ་ལེགས་ཕུག་ལས་བང་ལ་དེཤ་ལུ་རྡོ་ཚུ་སྐྱེལ་ནི་འདི་དུས་ཅི་ལས་འགོ་བཙུགས་ཡོདཔ་ཨིན། དེ་ཡང་ཕྱིར་ཚོང་འཐབ་མི་ཚུ་དང་འཁྲིལཝ་ད་འབྲུག་པའི་སྣུམ་འཁོར་ཊཱག་ཚུ་རྒྱ་གར་གྱི་གཞུང་ལམ་བདའ་སྟེ་འགྲོ་འགྲུལ་འབད་བའི་སྐབས་སྐྱེལ་འདྲེན་གྱི་གླ་འཐུས་ཚུ་མཐོ་སུ་སྦེ་གནས་མི་ལུ་བརྟེན་རྡོ་ཚུ་སྐྱེལ་མ་བཏུབ་ཟེར་བཤད་ཅི། དེ་གིས་སྦེ་ཁོང་གི་ཁ་ཐུག་ལས་ཐབས་ར་མེད་པར་རྡོ་ཚུ་རྒྱ་གར་གྱི་སྣུམ་འཁོར་ཊཱག་ལུ་སྐྱེལ་བཅུག་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱི་མི་སྡེ་དང་མཐུན་པའི་གི་ལས་རིམ་འདི་ཚུ་གཙོ་བོ་བཏོན་དོ་བཟུམ་སྦེ་ར་དབང་པོ་སྐྱོན་ཅན་འདི་ཚུ་གི་དོན་ལས་ཁོང་གི་གནས་སྟངས་དང་མཐུན་པའི་གི་སློབ་གྲྭ་འདི་ཚུ་གཞི་བཙུགས་འབད་དོ་ཡོདཔ་ཨིན་མས། ཨིན་རུང་ཏེ་སློབ་གྲྭ་ལ་ལུ་ཅིག་ནང་ལུ་གཞི་རྟེན་མཐུན་རྐྱེན་འདི་ཚུ་ལངམ་སྦེ་མེད་མི་ལུ་བརྟེན་ཏེ་སྦེ་སྟབས་མ་བདེཝ་ཐོན་ཏེ་སྦེ་འདུག། དེ་བཟུམ་སྦེ་ཆུ་ཁ་རྫོང་ཁག་ནང་ལུ་ཡོད་པའི་གི་རྐངམ་གཅིག་སློབ་གྲྭ་ལྟེ་བའི་གི་ནང་ལུ་གནས་སྟངས་འདི་ཅོག་ར་འཐདཔ་སྦེ་ཡོདཔ་ད་རྫོང་ཁག་འདི་ནང་ལུ་དབང་པོ་སྐྱོན་ཅན་དང་མཐུན་པའི་གི་སློབ་གྲྭ་གཉིས་ལས་བརྒལ་མེདཔ་ཨིན་མས། ད་རེས་རྐངམ་གཅིག་སློབ་གྲྭ་ལྟེ་བའི་ནང་དབང་པོ་སྐྱོན་ཅན་གྱི་སློབ་ཕྲུག་40ལྷགཔ་ཅིག་ཡོད་ས་ལས་སློབ་ཕྲུག་20ལྷགཔ་ཅིག་ལུ་དབང་པོ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན་མས། ཨིན་རུང་སློབ་གྲྭ་འདི་ནང་དབང་པོ་སྐྱོན་ཅན་དང་མཐུན་པའི་གཞི་རྟེན་མཐུན་རྐྱེན་ཚུ་མེདཔ་ཨིན་མས། རེམ་འདི་ཚུ་བཙུགས་ད་པ་ཅིན་ཏེ་ཟེར་ཡང་མངམ་འགྱོ་ནི་མས་ཞུ་ནི་ལགས། ག་ཅི་ཟེར་བ་ཅིན་ཏེ་སི་ཊིབ་སི་ལོབ་ཟེར་སྨོ་ལགས། གནམ་མེད་ས་མེད་སྟབས་མ་བདེ་ཁག་ཁ་ཡོད་ཟེར་ཞུ་དེ། ཊེ་རེན་འདི་གནམ་མེད་ས་མེད་ཧའི་སྦེ་འབདཝ་ད་ལུ་དེ་དང་གཅིག་ཁར་ཆབ་གསང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཞབས་ཏོག་ལེན་བྱིན་ས་གི་ས་གོ་འདི་ས་གོ་དང་ང་བཅས་ཆབ་གསང་གི་སྦུག་ན་གི་ས་གོ་བལྟ་བ་ཅིན་ཏེ་རེམ་མེད་ནི་འདི་གིས་ཏེ་འདི་ནང་ལུ་ལྷོད་ཚུགས་ནི་གི་གདོང་ལེན་ཅིག་བྱུངམ་མས་ཞུ་ནི་ལགས། སློབ་གྲྭའི་ལས་བྱེདཔ་ཚུ་གིས་འགན་ཁུར་ཐེབས་འབག་སྟེ་སློབ་གྲྭ་འདི་ནང་དབང་པོ་སྐྱོན་ཅན་དང་མཐུན་པའི་གཞི་རྟེན་མཐུན་རྐྱེན་ཚུ་བཙུགས་ནི་གི་དོན་ལས་གཙུག་སྡེ་དང་མི་ངོ་རྐྱང་ཚུ་ལས་རྒྱབ་སྐྱོར་ཚུ་འཚོལ་དོ་ཡོདཔ་ཨིན་མས། དེ་ཡང་ཁོང་གིས་སླབ་མི་ནང་འབྲེལ་གཙོ་ཤེས་ཡོན་ལུ་རྒྱབ་སྐྱོར་འབད་ནི་གི་འགན་ཁུར་འདི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་རྐྱངམ་ཅིག་མེན་པར་མི་ག་ར་གིས་འབག་དགོཔ་ཁག་ཆེ་ཟེར་བཤད་ཅི། ཏེ་འཕྲལ་ཁམས་ཅིག་ཁར་འབྲུག་རྒན་ཤོས་ཚད་འཛིན་གྱིས་སློབ་གྲྭ་འདི་ནང་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གི་དོན་ལས་གོ་ལ་འཁྱུ་ནི་གི་འཕྲུལ་ཆས་དང་དམིགས་བསལ་གྱི་སྒྲིག་ཆས་དང་རྐང་ཁྲི་ཚུ་བརྩིས་ཏེ་སློབ་ཁང་གི་ཅ་ཆས་ཚུ་ཉོ་ནི་ནང་རྒྱབ་སྐྱོར་འབད་ནུག། ཧེ་མ་གི་གནས་སྟངས་བཟུམ་ཅིག་འབད་བ་ཅིན་ད་སྒྲིག་ཆས་འདི་གནམ་མེད་ས་མེད་སྦོམ་སྦེ་ཨ་ལོ་ཆུང་ཀུ་འདི་ཨ་ལོ་འདི་ཚུ་བཟུམ་ཅིག་འབད་བ་ཅིན་ཨ་ལོ་ཆུང་ཀུ་སྦེ་འབདཝ་ད་ལུ་ད་དཔེ་ཆ་ལྷབ་ནི་ལུ་ཡང་དཀའ་ངལ་ཅིག་ཐོནམ་མས་ཞུ་ནི་ལགས། དེ་དང་གཅིག་ཁར་ང་བཅས་ར་གི་དམིགས་བསལ་ཤེས་ཡོན་གྱི་ཨ་ལོ་ཞབས་ཏོག་ལེན་མི་ཨ་ལོ་བཟུམ་ཅིག་འབད་བ་ཅིན་དཀའ་ངལ་དབང་པོ་ལུ་རྐྱེན་ཕོག་མི་ཅིག་འབདཝ་ད་ལུ་ཧེ་མ་གི་སྒྲིག་ཆས་དང་རྐང་ཁྲི་གིས་འདི་ཁོང་ར་ལུ་དགོ་པའི་གི་ཁོང་ར་ལུ་སྟབས་བདེ་ཏོག་ཏོ་མ་པ་ལས་མིན་འདུག་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་ཨ་ནི་གིས་སྦེ་གདོང་ལེན་ཅིག་སེལ་ཚུགས་ཏེ་ཡོད་ཞུ་ནི་ལགས། དེ་བཟུམ་སྦེ་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་མགྱོགས་པ་ར་རྐང་ཁྲི་འཁོར་ལོ་ཅནམ་ཚུ་འགྱོ་བཏུབ་པའི་གཞི་རྟེན་མཐུན་རྐྱེན་ཚུ་ཡང་བཙུགས་ནི་གི་འཆར་གཞི་འདུག། ཨིན་རུང་སློབ་གྲྭ་འདི་ནང་དབང་པོ་སྐྱོན་ཅན་དང་མཐུན་པའི་གནས་སྟངས་འདི་སྟབས་བདེ་ཏོག་ཏོ་བཟོ་ནིའི་དོན་ལུ་ད་རུང་གཞན་མི་མཐུན་རྐྱེན་ལེ་ཤ་ཅིག་ར་བཙུགས་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧྥ་རན་སི་གི་རྒྱལ་ས་པེ་རིས་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་གནམ་བྱཱར་གྱི་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ལུ་ཁ་ཙ་འབྲུག་པའི་གི་མདའ་རྩེདཔ་བླམ་རྡོ་རྗེ་འདི་ཨི་ཊ་ལི་གི་མདའ་རྩེདཔ་ལས་ཕམ་སོཔ་ཨིན་མས། ཏེ་དེ་ཨི་ཊ་ལི་གི་མདའ་རྩེདཔ་འདི་གིས་སྐུ་བདུན་ཐོབ་ཡོདཔ་ཨིན་རུང་བླམ་རྡོ་རྗེ་གིས་སྐུ་གསུམ་ལས་བརྒལ་ཐོབ་མ་ཚུགསཔ་ཨིན་མས། ཏེ་ད་རེས་བླམ་རྡོ་རྗེ་འདི་མདའ་རྩེད་ཀྱི་འཛམ་གླིང་གི་གནས་རིམ་178པའི་གི་ནང་ལུ་ཚུད་དེ་ཡོདཔ་ད་ཁོ་དང་གཅིག་ཁར་དོ་འགྲན་འབད་མི་ཨི་ཊ་ལི་གི་མདའ་རྩེདཔ་འདི་གནས་རིམ་54པའི་གི་ནང་ལུ་ཚུད་ཡོདཔ་ཨིན་མས། ཨིན་རུང་ཏེ་ཧེ་མའི་གི་བདུན་ཕྲག་ནང་ལུ་གནས་རིམ་གྱི་འགྲན་བསྡུར་ཅིག་འགོ་འདྲེན་འཐབ་པའི་གི་སྐབས་ལུ་བླམ་རྡོ་རྗེ་འདི་གནས་རིམ་28པ་དང་ཨི་ཊ་ལི་གི་མདའ་རྩེདཔ་འདི་གནས་རིམ་37པའི་གི་ནང་ལུ་ཚུད་ནུག། ཏེ་འབྲུག་པའི་གི་མདའ་རྩེདཔ་བླམ་རྡོ་རྗེ་གིས་སླབ་མི་ནང་ལུ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ད་རེས་འགོ་དང་པ་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་དཔའ་ཉམས་བྱུང་ཡི་ཟེར་མས། ཏེ་ད་རུང་ཁོ་གིས་སླབ་མི་ནང་ལུ་ད་རེས་ཀྱི་ཉམས་མྱོང་འདི་གིས་སྦེ་ཤུལ་མའི་གི་ཨོ་ལིམ་པིག་གི་རྩེད་རིགས་འགྲན་བསྡུར་འདི་ཚུ་ནང་ལུ་ད་རེས་བ་དྲག་སྦེ་དོ་འགྲན་འདི་ཚུ་འབད་ཚུགས་པའི་གི་རེ་བ་ཡོདཔ་སྦེ་བཤད་ཅི། ང་གིས་སླེབས་པའི་ད་ཅི་ཁ་ལས་ཕར་ཚུན་འབད་དེ་ད་ང་གིས་གནམ་མེད་ས་མེད་བདེ་བ་སྦོམ་སྦེ་ར་ཏེ་གནམ་མེད་ས་མེད་ཅིག་མ་བྱུང་། དེ་འབད་རུང་ད་ཉིནམ་གཅིག་གི་ང་བཅས་ར་གི་ད་ནང་པའི་ཆོས་ལྡན་རྒྱལ་ཁབ་སྦེ་འབདཝ་ད་ལུ་དབང་ཐང་ལུང་ཐང་ཟེར་མི་འོང་ན། ཨ་ནི་གི་ཨིན་ན་ཅིག་མ་ཤེས། ཏེ་དེ་ནང་ལུ་ང་ར་གི་ད་ཏའི་པིན་ཅིག་ང་ར་གི་ཨ་ནི་ད་འདི་ཐོབ་ཞིནམ་ལས་དེ་ལས་སྐོར་ཐེངས་འདི་བཅུ་བདུན་ཟེར་ཞུ་ནི། དེ་ལས་ད་ནཱ་ལས་ཕར་ད་ང་ར་གི་ཡོན་ཏན་དང་ང་ར་གི་བརྩེ་བ་འདི་ཚུ་ད་ལོག་རྒྱལ་ཁབ་ནང་ལྷོད་སྦེ་ཨ་ནི་ནང་ལུ་ང་ར་གི་ད་ཤུ་ཊིང་ཊེག་ནིག་ཟེར་སྨོ་ལགས། དེ་ནང་ཨ་ནི་རྐྱབ་ཐངས་འདི་ཨ་ཙི་ཅིག་ད་ལོག་སྟེ་བསྒྱུར་བཅོས་སྦེ་བཅོ་སྦྱང་འབད། ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་28གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ཚུ་ལེགས་ཤོམ་འབད་རུང་གཞན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དུག་ཁྲལ་བཅད་ནི་དེ་ལས་གནསམོ་གཏོང་ལེན་འབད་ནི་དེ་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཉི་མ་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཏེ་དེ་ལས་གནངས་ཚེ་རང་ཟླ་དྲུག་པའི་གི་29་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ཚུ་ལེགས་ཤོམ་འདུག། ཨིན་རུང་གཞན་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་དེ་ཚུ་སྒྲིག་ནི་དེ་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་ཉི་མ་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8་པའི་སྤྱི་ཚེས་19་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་གཏོར་འདི་སྤ་རོ་རྫོང་ནང་ལུ་སྦེ་རང་ཟླ་7་པའི་ཚེས་3་ལས་7་ལུའམ་སྤྱི་ཟླ་8་པའི་སྤྱི་ཚེས་7་ལས་11་ཚུན་ཉིནམ་ལྔའི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུད་11་དང་མོ་ལུད་11་ལོ་འཁོར་12་ཀྱི་གླུད་ཚུ་ཡང་བསྒྲིགས་ཏེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23་གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་6་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000་དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཡིག་འབྲི་མཁོ་ཆས་དང་རྩིས་རིག་ཅ་ཆས་ཀྱི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་རིམ་ལུགས་EGP་ནང་ལུ་གཟིགས་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སེང་གོར་དང་ཡོང་སྒོ་ལ་བཱ་ནའི་གཞུང་ལམ་འདི་ཆར་ཆུ་འབེལ་བའི་དུས་ཚོད་ཁར་ས་རུད་དང་ཆུ་རུད་མ་ཆད་པར་ཐོན་དོ་ཡོད་མི་དང་བསྟུན་གནམ་བྱཱར་གྱི་དུས་ཚོད་མ་རྫོགས་ཚུན་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6་ལས་དྲོ་པ་ཆུ་ཚོད་8་དང་སྐར་མ་30་ཚུན་འགྲོ་འགྲུལ་གྱི་དོན་ལུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་དོན་ལུ་མཛོད་ཁང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8་པའི་སྤྱི་ཚེས་16་ཉིནམ་ཆུ་ཚོད་12་ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434་དང་ཐད་ཀར་ཨང་50003་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་160,000་སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8་པའི་ནང་ལུ་ལོ་ངོ་2000་ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེས་མེན་ན། ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་ཀེའུ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཅིག་ཅིག་རུང་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་དེ་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་དེ་སྤྱི་ཟླ་བརྒྱད་པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pandancement.bt དེ་ལས་ www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176150དང་77487283དེ་ལས་179709776144ཡང་ན་ཉེ་འདབས་ཀྱི་འབྲུག་གི་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་སའི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་སའི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sjkhromde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་མེའི་རཝ་གི་དོན་ལུ་གནང་བ་དང་ཤུགས་ཚད་མར་ཕབ་མེད་པར་གློག་སྦྱིན་ངོ་མ་ལས་ཐད་ཀར་དུ་གློག་མེ་རཝ་སྦེ་ལག་ལེན་འཐབ་ནི་དེ་ཁྲིམས་འགལ་ཨིནམ་མ་ཚད་ཚབས་ཆེན་ཅིག་ཨིན་ཟེར་ཨིན་མས། ག་དེམ་ཅིག་སྦེ་རི་དྭགས་སེམས་ཅན་ཚུ་ལས་ཉེན་སྲུང་འབད་ནིའི་དོན་ལུ་གློག་མེའི་རཝ་དགོཔ་ཡོད་པ་ཅིན་འབྲེལ་ཡོད་དབང་འཛིན་ཚུ་ལས་གནང་བ་ལེན་དགོ་ཟེར་ཨིན་མས། རྩི་རང་རྫོང་ཁག་རྩི་རང་སྟོད་རྒེད་འོག་ཀ་པ་སེ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་11820012100ཅན་མ་འཆང་མི་ངོམ་དཱན་བྷ་དུར་རའི་དེ་སྤྱི་ཟླ་7པའི་སྤྱི་ཚེས་16གི་ཉིནམ་ཆུ་ཚོད་2ལས་ཆུ་ཚོད་2དང་སྐར་མ་30དེ་ཅིག་གི་བར་ན་བུམ་ཐང་རྫོང་ཁག་ཆུ་སྨད་རྒེད་འོག་ཕུབ་རྒྱལ་ཤིང་སྦྲག་ཁང་ལས་ག་སོང་མེདཔ་བྱང་ཡོདཔ་ད་ཁོ་ར་ག་གིས་ར་མཐོང་རུང་17721642དང་17961298ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། རྣོ་ནུས་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་འབད་བ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ད་གེ། ཡ་ཡ། ཨ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་ད་གེ་འགྱོ་གེ་ཤོག། ཡ། ཡ་ཧེཌ་ཤོཊ་ཤེས། ཨ་ཁུ་ཨ་ཙི་ཅིག་སྤོ་ཤིག། ཡ་ཆེ་ཧེཌ་ཤོཊ། ཡ་ཆེ་ཡ། ཨ་ཁུ། ཡ་ཆེ། ཨ་ཁུ་སྐུ་མཁྱེན་པ་ཡེ་ང་ལུ་ཅཱནསི་ཅིག་དེ་གནང་ཝེ། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་ར་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་དུས་ཚོད་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་ཝའི། ད་མི་འདི་ད་ང་སྦོམ་ཡར་སོ་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་ཝའི། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིད་ས་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁེ་ཡི་ཝེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟན་པས། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤི། མ་འབད་མེ། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ་དུཤ་ཚུ་ཨ་དུཤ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 ་ཤུ། ཤོག་དེ་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་སོ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ་ཡ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མེད་དེ། ཁྱོད་ཨའི་དང་ཨ་པ་གིས་གདེང་ཚོད་རེ་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མི་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་ར་སྒོ་ནང་ཆས། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་གོ་ཏེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐོབ་གུ་བཟུང་། དེ་ལས་ལགཔ་ཨེ་ཙི་ལུ་གཏོང་། ཐེངས་རེ་བ་རེ་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གོ་ཏེ་འདི་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་ངེའི་ཀའི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀའི་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་། བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཕྱི་ནང་འོང་ནི་མི་ཤེས་པས་པ་ཨ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་ངན་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར་ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོ་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། ཀརྨ། ཁྱོད་ཚོད་མ་ཟ་ཐུབ་པ་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་ལྟོ་འབོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། ལྟོ་འབོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང། ང་ལྡེ་མིག་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལུ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་གཞི་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ་རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་འཐུ་ས་ཅིག་ཁར་འཐུ་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅི་ནཱ་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་མེན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་ག་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤི་བ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཆུ། ཕ་ཆ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཆུ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཆུ། སྐུ་མཁྱེན་གསུང་ཆེ་ད་ཨ་ཆུ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལུ་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་སྦེ་ཁྱེད་ཀྱིས་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁུག་ཤིག། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱིས་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུད་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེདཔ་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་འདི་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེདཔ་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ ཐུགས་ངལ་གཟིགས་གནང་ཟེར་ཞུ་ནི་སྦེ་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། འོ་མ་འཐུང་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ན་གེ་ཟེར། ཕམ་དོ་བས། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་ཅིག་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་བས། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི་ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་སི་ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་གསུམ་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་གཉིས་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་བརྒྱད་པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176125དང་77487283དེ་ལས་17970936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་སའི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་སའི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sgathromeday.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་མེའི་རཝ་གི་དོན་ལུ་སྣང་བ་དང་ཤུགས་ཚད་མ་ཕབ་མེད་པར་གློག་རྒྱུན་ངོ་མ་ལས་ཐད་ཀར་དུ་གློག་མེ་རཝ་སྦེ་ལག་ལེན་འཐབ་ནི་དེ་ཁྲིམས་འགལ་ཨིནམ་མ་ཚད་ཚབས་ཆེན་ཅིག་ཨིན་ཟེར་ཨིན་མས། ག་དེམ་ཅིག་སྦེ་རི་དྭགས་སེམས་ཅན་ཚུ་ལས་ཉེན་སྲུང་འབད་ནིའི་དོན་ལུ་གློག་མེ་རཝ་དགོཔ་ཡོད་པ་ཅིན་དེ་ལས་དབང་འཛིན་ཚུ་ལས་གནང་བ་ལེན་དགོ་ཟེར་ཨིན་མས། རྩི་རང་རྫོང་ཁག་རྩི་རང་སྟོད་རྒེད་འོག་ཀ་པ་སེ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་118200120་ཅན་མ་འཆང་མི་ངོམ་དཱན་བྷ་དུར་རའི་དེ་སྤྱི་ཟླ་བདུན་པའི་སྤྱི་ཚེས་16གི་ཉིནམ་ཆུ་ཚོད་2ལས་ཆུ་ཚོད་2དང་སྐར་མ་30དེ་ཅིག་གི་བར་ན་བུམ་ཐང་རྫོང་ཁག་ཆུ་སྨད་རྒེད་འོག་ཕུབ་རྒྱལ་ཤིང་སྦྲག་ཁང་ལས་ག་སོང་མེདཔ་བྱང་ཡོདཔ་ད་ཁོ་ར་ག་གིས་ར་མཐོང་རུང་17721642དང་17961298ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེ་རིང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཕྱི་རུ་ཆུ་ཚོད་7གྱི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་སྲུང་སྐྱོབ་འབད་དེ་ཡོད་པའི་གི་ས་གོ་འདི་ཚུ་ནང་ལས་ལོ་ལྟར་བཞིན་དུ་ར་བཙོག་རླུང་ཀར་བོན་ཌའི་ཨོག་སའིཌ་ཊོན་ས་ཡ་5ལྷགཔ་ཅིག་མེདཔ་སྦེ་བཟོ་དོ་ཡོདཔ་ཨིན་པས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲུག་གི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་ལས་བརྟེན་པའི་གི་མི་སྡེ་ནང་ལུ་སྟབས་མ་བདེཝ་ཡོད་མི་འདི་ཚུ་གི་ཐད་ཁར་ལུ་དབྱེ་ཞིབ་འབད་ནི་གི་འཆར་གཞི་འདི་ཚུ་ཡོདཔ་སྦེ་བཤད་ཅི། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། སྤྱི་ལོ་2022ལོའི Forest Carbon Accounting for Protected Areas in Bhutan ཟེར་མི་གི་ནགས་ལུང་གི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལུ་སྲུང་སྐྱོབ་འབད་དེ་ཡོད་པའི་གི་ས་གོ་འདི་ཚུ་ནང་ལས་ལོ་ལྟར་བཞིན་དུ་ར་བཙོག་རླུང་ཀར་བོན་ཌའི་ཨོག་སའིཌ་ཊོན་ས་ཡ་5ལྷགཔ་ཅིག་མེདཔ་སྦེ་བཟོ་དོ་ཡོདཔ་ཨིན་པས། ཏེ་སྙན་ཞུ་དེ་ཁ་ཙ་འཛམ་གླིང་གླིང་འཛིན་གྱི་ཉིནམ་དང་འབྲེལ་ཏེ་སྦེ་གསར་བཏོན་འབད་ནུག། འབྲུག་ལུ་ས་གོ་བརྒྱ་ཆ་52དེ་ཅིག་སྲུང་སྐྱོབ་འབད་དེ་ཡོདཔ་ད་ཏེ་དེ་གིས་སྐྱེ་ལྡན་རིམ་ལུགས་འདི་ཚུ་སྒྲིང་སྒྲི་སྦེ་བཞག་ནི་དང་གནམ་གཤིས་འགྱུར་བའི་གི་གནོད་པ་འདི་ཚུ་མར་ཕབ་འབད་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་སྲུང་སྐྱོབ་ས་ཁོངས་ཚུ་གིས་ནགས་རླུང་ཀར་བོན་ཊོན་ས་ཡ་300ལྷགཔ་ཅིག་སིམ་དོ་ཡོད་རུང་སྤྱི་ལོ་2016ལས་ཚུར་ལོ་ཨ་རྟག་ར་བཙོག་རླུང་ཀར་བོན་ཌའི་ཨོག་སའིཌ་ཊོན་ས་ཡ་2མ་ལངམ་ཅིག་ལས་བརྒལ་མ་ཐོན་པས་ཟེར་ཨིན་མས། ཏེ་བཙོག་རླུང་ཚུ་ཡང་ཐབ་ཤིང་དང་ཤིང་ཆས་བཏོན་མི་དེ་ལས་ནགས་ཚལ་མེ་རྐྱེན་ཚུ་ལས་བརྟེན་ཐོན་ཏེ་ཡོདཔ་ཨིན་མས། ད་ང་བཅས་ར་འབྲུག་རྒྱལ་ཁབ་འདི་རོགས་སྙིང་རྗེ་འགྱུར་བ་གོངམ་འདི་ཚུ་ཨིན། ཏེ་དེའི་ནང་དོན་ཉིད་ལས་ང་བཅས་ར་མི་དབང་མངའ་བདག་རིམ་བྱོན་ཚུ་གིས་ཏེ་ཧེ་མ་ལས་སྲིད་བྱུས་ལམ་སྟོན་བཟང་པོ་གནང་ནི་དེ་གིས་ཏེ་ནགས་ཚལ་གྱི་འབོར་ཆེ་ཏོག་ཡོད་ནི་དེ་གིས་ཏེ་ང་བཅས་ཀྱིས་ད་གནམ་མེད་ས་མེད་རོགས་གཞན་ཁ་ལས་རྒྱལ་ཁབ་བཟུམ་སྦེ་ཏེ་ཟད་འགྲོ་གནམ་མེད་ས་མེད་སྦོམ་སྦེ་བཏང་མ་དགོ་པར་ཏེ་ནགས་ཚལ་གྱིས་སྦེ་ཏེ་ནགས་ཚལ་ང་བཅས་གནམ་གཤིས་འགྱུར་བ་ལུ་ཕན་ཐོགས་ནི་གི་ཡོདཔ་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་ལགས། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་སྙན་ཞུ་དེ་ལུ་གཞི་བཞག་སྟེ་སྲུང་སྐྱོབ་འབད་དེ་ཡོད་པའི་ས་ཁོངས་ཚུ་ནང་ནགས་རླུང་སིམ་ནི་གི་གནས་ཚད་ཡར་དྲག་བཏང་ནི་ནང་ལཱ་ཚུ་འབད་དོ་ཡོདཔ་ཨིན་མས། སྲུང་སྐྱོབ་ཀྱི་ས་ཁོངས་འདི་ཚུ་ནང་འབད་བ་ཅིན་འདི་ད་ང་བཅས་ར་རི་དྭགས་སེམས་ཅན་འཁྱམ་ས་གི་ད་ཧེ་བི་ཊེཊ་ཟེར་སླབ་མས་ལགས། ཁོང་སྡོད་ས་གི་འཁྱམ་ས་གི་ས་ཁོངས་འདི་ཚུ་ཡང་ལེགས་ཤོམ་སྦེ་འབད་ནི་གི་གཅིག་ལགས། དེ་བཟུམ་སྦེ་དེ་ལས་ང་བཅས་ས་ཁོངས་ལ་ལུ་ཅིག་ནང་ཤིང་དང་ཨ་ནི་ཚུ་མིན་འདུག་པ་ལགས། ཨ་ནི་ཤིང་མེད་ས་ལུ་ཤིང་བཙུགས་ལགས། དེ་ལས་ཤིང་རེ་རེ་གཉིས་སྦེ་ཡོད་ས་ལུ་འདི་ང་བཅས་ཀྱིས་ད་ལེགས་བཅོས་འབད་དེ་གིས་ད་རི་སི་ཊོ་རེ་ཤཱན་ཟེར་སླབ་ནི་འདུག་ལགས། ཏེ་ཨ་ནི་ལུ་ང་བཅས་ཀྱིས་ཤིང་ཧེང་སྐལ་བཙུགས། དེ་ལས་ཤིང་མེད་ས་ལུ་ཤིང་བཙུགས། དེ་སྦེ་མཛད་ནི་གི་ཏེ་འཆར་གཞི་ཡོད་ལགས། ད་རེས་རྒྱལ་ཁབ་ནང་རྒྱལ་ཡོངས་གླིང་ག་དང་རི་དྭགས་སྲུང་སྐྱོབ་ས་ཁོངས་དེ་ལས་སྐྱེད་ཚལ་གླིང་ག་དང་སྐྱེ་ལྡན་བར་ལམ་ཚུ་བརྩིས་ཏེ་སྲུང་སྐྱོབ་ས་ཁོངས་20ཡོདཔ་ཨིན་མས། ཏེ་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་70མ་ལངམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུ་ལས་བང་ལ་དེཤ་ལུ་དོ་འབག་མི་གི་ཇ་སྒ་གི་སྣུམ་འཁོར་ཊཱག་འདི་ཚུ་ད་ལས་ཕར་དོ་ཕབ་ལེན་འབད་ས་གི་ས་གོ་ནང་བྱོན་ནི་གི་དོན་ལས་དགེ་ལེགས་ཕུ་ཁྲོམ་བརྒྱུད་དེ་གིས་སྦེ་བྱོན་འགྲུལ་འཐབ་མི་དགོ་ནི་མས། ཏེ་དེ་དོ་འབག་མི་གི་སྣུམ་འཁོར་འདི་ཚུ་ཐོན་འགྱོ་ས་གི་ཀི་ལོ་མི་ཊར་2འབད་མི་གི་འཁོར་ལམ་གསརཔ་ཅིག་བསལ་ཡོད་ནི་དེ་གིས་ཨིན་མས། ཏེ་འཁོར་ལམ་འདི་ཁ་ལས་སྣུམ་འཁོར་འདི་ཚུ་ཡང་ད་རེས་ཀྱི་བདུན་ཕྲག་ནང་ལས་བྱོན་འགྲུལ་འཐབ་ནི་འགོ་བཙུགས་ཏེ་ཡོདཔ་ད་ལམ་འདི་གིས་སྦེ་དགེ་ལེགས་ཕུ་ཁྲོམ་ཁ་ལུ་སྣུམ་འཁོར་མ་ཤོང་པའི་གི་དཀའ་ངལ་འདི་ཚུ་ཡང་སེལ་ཚུགས་པའི་རེ་བ་འདུག། ལམ་གསརཔ་འདི་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁ་ལས་རྡོ་ཕབ་ལེན་འབད་སའི་ས་གོ་ཚུན་བསལ་ཏེ་ཡོདཔ་ད་ལམ་འདི་ཡང་དགེ་ལེགས་ཕུག་ཁྲོམ་སྡེ་གིས་འབྲུག་ཕྱིར་ཚོང་ཚོགས་པ་དང་མཉམ་འབྲེལ་འབད་དེ་བསལ་ཡོདཔ་ཨིན་མས། ཧེ་མ་འབད་བ་ཅིན་རྡོ་འབག་མི་རྒྱ་གར་གྱི་སྣུམ་འཁོར་ཊཱག་ཚུ་ལས་བརྟེན་དམིགས་བསལ་གྱིས་ར་དྲོ་པ་དང་ཕྱི་རུ་ཁམས་ཅིག་ཁར་དགེ་ལེགས་ཕུག་ཁྲོམ་གྱི་ས་གོ་ནང་སྣུམ་འཁོར་ཚུ་ཐོགས་ཆགས་མེདཔ་སྦེ་འགྲོ་འགྲུལ་འབད་ནི་ནང་ལཱ་ཁག་བཏང་ནུག། མར་འབད་བ་ཅིན་ད་ཨེག་སི་ཌེནཊ་འགྱོ་ནི་གི་ཉེན་ཁ་འདི་ཡོད་ལགས། ད་ཏེ་འདི་ཚུ་ག་ར་ང་བཅས་ཀྱིས་ཏེ་ནཱ་ལས་ཌའི་ཝརཊ་འབད་ཞིནམ་ལས་ཏེ་སྤང་དགོཔ་ཚུ་ལགས། ད་འདི་ཚུ་ཏེ་ནད་མ་འོངམ་ལས་རིམ་གྲོ་བཟུམ་ཅིག་ལགས། ད་འདི་ཚུ་ད་ག་རི་ག་ར་སྦོམ་ནཱ་ལས་བཏང་འབད་བ་ཅིན་མར་ཏེ་གནམ་མེད་ས་མེད་ད་ཅི་དང་པ་ལུ་ཨ་ནི་ཞུ་དོ་བཟུམ་སྦེ་ལགས། ད་ཊེ་ཕིག་ཀོན་ཇེས་ཤཱན་དེ་ལས་ཅིག་ཏེ་མར་གྱི་རའུནཌ་ཨ་བའུཊ་འདི་ཁྲོམ་སྦུག་ལུ་ར་ཨིན་ལགས། ཏེ་ཀྲོང་གསར་འགྱོ་སའི་ལམ་ཐིམ་ཕུག་འོང་སའི་ལམ་དེ་ལས་མར་ཨིན་ཌི་ཡ་འགྱོ་སའི་ལམ་ཏེ་མར་ཊའུན་ནང་འགྱོ་སའི་གི་འབད་ནི་དེ་གིས་ལགས། ད་ཨ་ནི་ལམ་ཅིག་འབད་ཨ་ནི་ཨཱོལ་ཊར་ནེ་ཊིབ་འདི་འབད་ཞིནམ་ལས་ཏེ་མར་གནམ་མེད་ས་མེད་ཊེ་ཕིག་ལེསི་ཡར་སོ་ཡི་ཟེར་ཞུ་དོ་ལགས། དེ་བཟུམ་སྦེ་འབྲུག་ཚོང་འབྲེལ་ལས་འཛིན་གྱིས་ཡང་ས་སྣུམ་བླུག་ནི་གི་ཞབས་ཏོག་ཚུ་རྡོ་ཕབ་ལེན་འབད་སའི་ས་གོ་ནང་ལས་བྱིན་ནི་འགོ་བཙུགས་ཏེ་འདུག། རྒྱ་གར་གྱི་སྣུམ་འཁོར་ཊཱག་བཏང་མི་ཚུ་དང་འཁྲིལཝ་ད་ལམ་གསརཔ་ལས་བརྟེན་འགྲོ་འགྲུལ་གྱི་དུས་ཡུན་འདི་མར་ཕབ་སོང་སྟེ་ཡོདཔ་མ་ཚད་ས་སྣུམ་བླུག་ནི་གི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་འགྱོ་ཡི་ཟེར་བཤད་ཅི། ड्राइवर के लिए बहुत अच्छा हुआ। རྡོ་ཕབ་ལེན་འབད་སའི་ས་གོ་ནང་ས་སྣུམ་བླུག་སའི་མཐུན་རྐྱེན་ཅིག་བཙུགས་མི་དེ་གིས་ཕན་སྦོམ་སྦེ་ར་ཐོགས་པས། དེ་ཡང་ང་བཅས་ཆ་ཁྱབ་ས་སྣུམ་བླུག་ནི་གི་དོན་ལས་ལཱ་ཁག་སྦེ་ས་སྣུམ་བླུག་སའི་མཐུན་རྐྱེན་ཚུ་ནང་འགྱོ་མི་དགོ་པས། अच्छा है ये। उधर हम मेन रोड से आता है तो གཞུང་ལམ་བདའ་སྟེ་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་མས། ཨིན་རུང་ལམ་གསརཔ་འདི་ཐུང་ཀུ་འབད་བའི་ཁར་ས་སྣུམ་ཡང་སྟབས་བདེ་ཏོག་ཏོ་སྦེ་བླུག་ཚུགས་པས། དེ་གིས་སྦེ་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། अच्छा हो गया हमारे लिए। ཉིནམ་ཨ་རྟག་ར་རྡོ་དང་རྡོ་རུག་ཊཱན་50དང་60གི་བར་ན་འབག་མི་སྣུམ་འཁོར་ཊཱག་40དང་70ལྷགཔ་རེ་དགེ་ལེགས་ཕུག་ལས་རྒྱ་གར་གྱི་གཞུང་ལམ་བརྒྱུད་དེ་བང་ལ་དེཤ་ལུ་འགྱོ་དོ་ཡོདཔ་ཨིན་མས། ཏེ་རྒྱ་གར་གྱི་སྣུམ་འཁོར་ཊཱག་བཏང་མི་ཚུ་གིས་དགེ་ལེགས་ཕུག་ལས་བང་ལ་དེཤ་ལུ་རྡོ་ཚུ་བསྐྱལ་ནི་འདི་དུས་ཅི་ལས་འགོ་བཙུགས་ཡོདཔ་ཨིན། དེ་ཡང་ཕྱིར་ཚོང་འཐབ་མི་ཚུ་དང་འཁྲིལཝ་ད་འབྲུག་པའི་སྣུམ་འཁོར་ཊཱག་ཚུ་རྒྱ་གར་གྱི་གཞུང་ལམ་བདའ་སྟེ་འགྲོ་འགྲུལ་འབད་བའི་སྐབས་སྐྱེལ་འདྲེན་གྱི་གླ་འཐུས་ཚུ་མཐོ་སུ་སྦེ་གནས་མི་ལུ་བརྟེན་རྡོ་ཚུ་བསྐྱལ་མ་བཏུབ་ཟེར་བཤད་ཅི། དེ་གིས་སྦེ་ཁོང་གི་ཁ་ཐུག་ལས་ཐབས་ར་མེད་པར་རྡོ་ཚུ་རྒྱ་གར་གྱི་སྣུམ་འཁོར་ཊཱག་ལུ་བསྐྱལ་བཅུག་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་གྱིས་སྦེ་འབྲུག་གི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་ལས་བརྟེན་པའི་གི་མི་སྡེ་ནང་ལུ་སྟབས་མ་བདེཝ་ཐོན་ཡོད་མི་འདི་ཚུ་གི་ཐད་ཁར་ལུ་དབྱེ་ཞིབ་འབད་ནི་གི་འཆར་གཞི་ཡོདཔ་ཨིན་མས། ཏེ་ད་རེས་དབང་འཛིན་གྱི་ཁྲིམས་ལུགས་འདི་ལྟ་རྟོག་དམ་དམ་སྦེ་འབད་ནི་དང་ཞིབ་འཇུག་གི་སྐབས་ལུ་ཚོང་པ་མང་སུ་ཅིག་གྲལ་ཁར་གཏོགས་བཅུག་ནི་གི་འཆར་གཞི་ཡོད་ཟེར་བཤད་ཅི། དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཤད་མི་ནང་འབྲུག་གི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མའི་བསྐྱར་ཞིབ་ཀྱི་ཐད་ཁར་ཁྲིམས་ལུགས་འདི་ནང་སྟབས་བདེཝ་མ་བདེཝ་ཡོད་མི་ཚུ་བརྟག་ཞིབ་འབད་དེ་བལྟ་ནི་ཨིན་མས། ཏེ་ཉོ་སྤྱོད་ཉེན་སྲུང་གི་བཅའ་ཡིག་དང་སྒྲིག་གཞི་འདི་སྤྱི་ལོ་2022ལུ་འཕྲི་སྣོན་འབད་དེ་ཡོད་རུང་བཅའ་ཁྲིམས་འདི་ད་ལྟོ་ཚུན་ཚོད་ཚར་གཅིག་ར་བསྐྱར་ཞིབ་མ་མཛདཔ་ཨིན་མས། དེ་གིས་སྦེ་དབང་འཛིན་གྱི་ཞིབ་འཇུག་འདི་ད་རེས་ཀྱི་རྩིས་ལོ་ནང་ལུ་ར་འབད་ནི་གི་འཆར་གཞི་ཡོདཔ་ལས་བཅའ་ཁྲིམས་འཕྲི་སྣོན་གྱི་ཐད་ཁར་ཞིབ་འཇུག་འདི་གི་གྲུབ་འབྲས་དང་འཁྲིལ་ཏེ་འོང་ནི་ཨིན་མས། དེ་བཟུམ་སྦེ་དབང་འཛིན་གྱིས་ཁྲིམས་ལུགས་འདི་གི་སྐོར་ལས་ཚོང་ཉོ་མི་དང་བཙོང་མི་ལེ་ཤ་ཅིག་ར་ཤེས་ཡོན་དང་གོ་བརྡ་ཚུ་སྤེལ་ནི་གི་དམིགས་གཏད་བསྐྱེད་དེ་འདུག། ཏེ་ཧེ་མའི་རྩིས་ལོ་ནང་ལུ་དབང་འཛིན་གྱིས་ཚོང་ཉོ་མི་600དང་ཚོང་པ་500དེ་ཅིག་ལུ་ཚོང་འབྲེལ་དང་འབྲེལ་བའི་ཁོང་རའི་དབང་ཆ་དང་འགན་ཁུར་ཚུ་གུ་གོ་བརྡ་སྤེལ་ཡོདཔ་ཨིན་མས། དེ་བཟུམ་སྦེ་ད་རེས་ཀྱི་རྩིས་ལོ་ནང་ལུ་ཡང་གོ་བརྡའི་ལས་རིམ་འདི་ཚོང་ཉོ་མི་3000དང་ཚོང་པ་1000ལུ་སྤེལ་ཚུགས་པའི་རེ་བ་ཡོདཔ་སྦེ་བཤད་ཅི། ཏེ་དབང་འཛིན་འདི་ལུ་ལུང་ཕྱོགས་ཁག་གི་ཡིག་ཚང་དྲུག་གིས་ཚོང་ཉོ་མི་ཚུ་ཉེན་སྲུང་འབད་དགོཔ་སྦེ་ཡོདཔ་ད་ཚོང་འབྲེལ་གྱི་ཐད་ཁར་ཡང་དྲང་བདེན་དང་དོ་འགྲན་མེདཔ་སྦེ་བཞག་དགོཔ་ཨིན་མས། དེ་དང་གཅིག་ཁར་ན་ཧིང་གི་རྩིས་ལོ་ནང་དབང་འཛིན་གྱི་ཁ་ཐུག་ལས་ཚོང་པ་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་གཅིག་ལྷགཔ་ཅིག་དང་ཉོ་ཤོག་བཀོད་མི་ཚུ་ལུ་དངུལ་ཀྲམ་འབུམ་བདུན་དེ་ཅིག་ལོག་སྤྲོད་ནི་ནང་རྒྱབ་སྐྱོར་འབད་ནུག། ཏེ་ད་རེས་ནངས་པ་ཚོང་ཉོ་མི་མང་ཤོས་ཅིག་གིས་ར་ཚོང་གུ་ལུ་དུས་ཚོད་རྫོགས་པའི་ཚེས་གྲངས་བལྟ་ནི་ལུ་སྣང་དག་བསྐྱེད་མི་མེདཔ་ལས་དབང་འཛིན་གྱི་ཁ་ཐུག་ལས་སྒྲིག་གཞི་ལམ་ལུགས་ཚུ་དམ་དམ་སྦེ་ར་ལག་ལེན་འཐབ་དགོ་པའི་ཞུ་བ་འབདཝ་ཨིན་མས། དེ་གི་ནེཊ་ནང་མོསཊ་ལི་ང་བཅས་ར་གི་མོ་བཱའིལ་ནང་ལས་ཏེ་ཡང་ཕེསི་བུཀ་ནང་ལས་ཡང་ཅིན་ཏེ་ཨ་ནཱ་ཊི་ཝི་ནང་ལས་ག་ར་ཨ་ནི་སྦེ་གོ་བ་འདི་བྱིན་ཏེ་ཏེ་ཨ་ནི་བར་ན་ལས་མ་འོང་། དེ་ལས་ཨ་ནི་འབདཝ་ད་དེ་ལས་ང་བཅས་ཚར་གཅིག་བྱིན་དེ་ལས་སེམས་དོ་རུང་ཡལ་འགྱོ་སྦེ་ཏེ་ད་ཧེ་མ་གི་བཟུམ་སྦེ་ར་ལུས་ས་ཡར་འགྱོཝ་མས་པ་ལགས། ད་ཨ་ནི་འདི་ཨ་རྟག་ར་ད་ཨ་རྟག་ར་ཟེར་མེན། ད་ཟླཝ་གཅིག་ནང་ཚར་གཅིག་འོང་ད་སྨོ། ཨ་ནི་ཨ་ནི་འབད་ཤིག་ཨ་ནི་འབད་ཤིག་ཟེར་གནང་བ་རེ་བཀལ་བསླབ་བྱ་རེ་བྱིན་པ་ཅིན་ཏེ་ཨ་ནི་ཅིག་འདི་མ་པ་ཁག་ཆེ་ཟེར། ང་བཅས་ཚོང་ཁང་ནང་འགྱོ་དེ་ལས་ཚོང་ཁང་ནང་ལས་ཇུསི་ཅིག་ཉོ་སྦེ་འབག་སྦེ་དེ་ལོག་ལཱསཊ་ནང་ཨ་ནི་ཇུསི་འདི་ཨེགསི་པ་ཡར་འགྱོ་ནུག་པ་ལགས། དེ་ལས་ཨ་ནི་གིས་སྦེ་ཕུཌ་པོ་ཨི་ཛན་ཐོབ་པ་ལས་ན་ལས་ཧེ་པེན་འབད། ཅ་ལ་འདི་ཚུ་ཉོ་ཨ་ནི་འབད་སྐབས་ལུ་ཨེགསི་པ་ཡར་ཌེཊ་བལྟ་ནི་ཡོད་ལགས། ཏེ་ ཅིག་ཏེ་གནམ་མེད་ས་མེད་ཚབས་ཚ་ར་ཡོད་ཨ་ནི་བཟུམ་སྦེ་ཏེ་ཨེགསི་པ་ཡར་ཌེཊ་ད་ནི་བརྗེདཔ་མས་ལགས། མི་འདི་ཚུ་ལ་ལུ་ཅིག་དཔེ་ཆ་མ་ལྟ་མི་འོང་མས་སྨོ་ལགས། ཏེ་ཁོང་གིས་ཅ་ལ་ཉོཝ་ད་ཨེགསི་པ་ཡར་ཌེཊ་ཁོང་གིས་ལྟ་མ་ཤེས་ཨ་ནི་བཟུམ་སྦེ་ཏེ་ཁོང་གི་གཟུགས་ཁར་གནོད་ནི་གི་ཉེན་ཁ་འདུག་པ་ལགས། ཚོང་པ་གིས་མ་གསུངས་པ་ཅིན་ཤེས་ར་མི་ཤེས་ལགས། ཉོ་ས་མི་གིས་འདི་མ་ཤེས་པར་ཉོ་འབགཔ་ལགས། ཏེ་ཨ་ནི་འབདཝ་ད་ན་ཚ་བཏང་ནི་དང་ཨ་ནི་འདི་ཚུ་འདི་ཟ་ཚར་གི་ཤུལ་ལས་ཀྱི་ཧ་མི་གོ་བས་པ་ལགས། ཉེས་ཁྲིམས་ཆུང་ཀུ་ཅིག་བཀལ་ད་པ་ཅིན་ཌེཊ་ཕེལ་འགྱོ་མི་བཙོང་མི་ཚུགས་པས་པ་ལགས། ཕའིན་བཏབ་ནི་འདི་ཏེ་ཏི་རུ་ཚོང་པའི་ཏི་རུ་སྦོམ་ཡོད་མི་གིས་འདི་བཏབ་ཚུགས་པས་པ་ལགས། ག་དེམ་ཅིག་སྦེ་མི་ཚུ་གིས་ཚུལ་དང་མ་མཐུན་པར་ཚོང་འབྲེལ་འཐབ་མི་ཐོན་པ་ཅིན་དབང་འཛིན་ལུ་རིན་མ་ཕོག་པའི་འགྲུལ་འཕྲིན་ཨང་1214ནང་ཉོགས་བཤད་བཀོད་ཆོག་ནི་དང་ཡང་ཅིན་ཡོངས་འབྲེལ་ནང་ལས་སྙན་ཞུ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱི་མི་སྡེ་དང་མཐུན་པའི་གི་ལས་རིམ་འདི་ཚུ་གཙོ་བོ་བཏོན་དོ་བཟུམ་སྦེ་ར་དབང་པོ་སྐྱོན་ཅན་འདི་ཚུ་གི་དོན་ལས་ཁོང་གི་གནས་སྟངས་དང་མཐུན་པའི་གི་སློབ་གྲྭ་འདི་ཚུ་གཞི་བཙུགས་འབད་དོ་ཡོདཔ་ཨིན་པས། ཨིན་རུང་ཏེ་སློབ་གྲྭ་ལ་ལུ་ཅིག་ནང་ལུ་གཞི་རྟེན་མཐུན་རྐྱེན་འདི་ཚུ་ལངམ་སྦེ་མེད་མི་ལུ་བརྟེན་ཏེ་སྦེ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་ར་ཆུ་ཁ་རྫོང་ཁག་ནང་ལུ་ཡོད་པའི་གི་རྐངམ་གཅིག་སློབ་གྲྭ་ལྟེ་བའི་གི་ནང་ལུ་གནས་སྟངས་འདི་ཅོག་ར་འཐདཔ་སྦེ་ཡོདཔ་ད་རྫོང་ཁག་འདི་ནང་ལུ་དབང་པོ་སྐྱོན་ཅན་དང་མཐུན་པའི་གི་སློབ་གྲྭ་གཉིས་ལས་བརྒལ་མེདཔ་ཨིན་མས། ད་རེས་རྐངམ་གཅིག་སློབ་གྲྭ་ལྟེ་བའི་ནང་དབང་པོ་སྐྱོན་ཅན་གྱི་སློབ་ཕྲུག་40ལྷགཔ་ཅིག་ཡོད་ས་ལས་སློབ་ཕྲུག་20ལྷགཔ་ཅིག་ལུ་དབང་པོ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན་མས། ཨིན་རུང་སློབ་གྲྭ་འདི་ནང་དབང་པོ་སྐྱོན་ཅན་དང་མཐུན་པའི་གཞི་རྟེན་མཐུན་རྐྱེན་ཚུ་མེདཔ་ཨིན་མས། རེམཔ་འདི་ཚུ་བཙུགས་ད་པ་ཅིན་ཏེ་ཟེར་རུང་ཡང་མངམ་འགྱོ་ནི་མས་ཞུ་ནི་ལགས། ག་ཅི་ཟེར་བ་ཅིན་ཏེ་སི་ཊིབ་སི་ལོབ་ཟེར་སྨོ་ལགས། གནམ་མེད་ས་མེད་སྟབས་མ་བདེ་ཁག་ཁ་ཡོད་ཟེར་ཞུ་དོ། ཊེ་རེན་འདི་གནམ་མེད་ས་མེད་ཧའི་སྦེ་འབདཝ་ད་ལུ་ཏེ་ད་ཅི་ག་ཆབ་གསང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཞབས་ཏོག་ལེན་བྱིན་ས་གི་ས་གོ་འདི་ས་གོ་དང་ང་བཅས་ཆབ་གསང་གི་སྦུག་ན་གི་ས་གོ་ལྟ་བ་ཅིན་ཏེ་རེམཔ་ཡོད་ནི་འདི་གིས་ཏེ་འདི་ནང་ལུ་ལྷོད་ཚུགས་ནི་གི་གདོང་ལེན་ཅིག་བྱུངམ་མས་ཞུ་ནི་ལགས། སློབ་གྲྭའི་ལས་བྱེདཔ་ཚུ་གིས་འགན་ཁུར་ཐེབས་འབག་སྟེ་སློབ་གྲྭ་འདི་ནང་དབང་པོ་སྐྱོན་ཅན་དང་མཐུན་པའི་གཞི་རྟེན་མཐུན་རྐྱེན་ཚུ་བཙུགས་ནི་གི་དོན་ལས་གཙུག་སྡེ་དང་མི་ངོ་རྐྱང་ཚུ་ལས་རྒྱབ་སྐྱོར་ཚུ་འཚོལ་དོ་ཡོདཔ་ཨིན་མས། དེ་ཡང་ཁོང་གིས་སླབ་མི་ནང་འབྲེལ་གཙུག་ཤེས་ཡོན་ལུ་རྒྱབ་སྐྱོར་འབད་ནི་གི་འགན་ཁུར་འདི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་རྐྱངམ་ཅིག་མེན་པར་མི་ག་ར་གིས་འབག་དགོཔ་ཁག་ཆེ་ཟེར་བཤད་ཅི། ཏེ་འཕྲལ་ཁམས་ཅིག་ཁར་འབྲུག་རྒན་ཤོས་ཚད་འཛིན་གྱིས་སློབ་གྲྭ་འདི་ནང་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གི་དོན་ལས་གོ་ལ་འཁྱུ་ནི་གི་འཕྲུལ་ཆས་དང་དམིགས་བསལ་གྱི་དྲིལ་ཁྲི་དང་རྐང་ཁྲི་ཚུ་བརྩིས་ཏེ་སློབ་ཁང་གི་ཅ་ཆས་ཚུ་ཉོ་ནི་ནང་རྒྱབ་སྐྱོར་འབད་ནུག། ཧེ་མ་གི་གནས་སྟངས་བཟུམ་ཅིག་འབད་བ་ཅིན་ད་དྲིལ་ཁྲི་འདི་གནམ་མེད་ས་མེད་སྦོམ་སྦེ་ཨ་ལོ་ཆུང་ཀུ་འདི་ཨ་ལོ་འདི་ཚུ་བཟུམ་ཅིག་འབད་བ་ཅིན་ཨ་ལོ་ཆུང་ཀུ་སྦེ་འབདཝ་ད་ལུ་ད་དཔེ་ཆ་ལྷབ་ནི་ལུ་ཡང་དཀའ་ངལ་ཅིག་ཐོནམ་མས་ཞུ་ནི་ལགས། ཏེ་ད་ཅི་ཁར་ང་བཅས་ར་གི་དམིགས་བསལ་ཤེས་ཡོན་གྱི་ཨ་ལོ་ཞབས་ཏོག་ལེན་མི་ཨ་ལོ་བཟུམ་ཅིག་འབད་བ་ཅིན་དཀའ་ངལ་དབང་པོ་ལུ་རྐྱེན་ཕོག་མི་ཅིག་འབདཝ་ད་ལུ་ཧེ་མ་གི་དྲིལ་ཁྲི་དང་རྐང་ཁྲི་གིས་འདི་ཁོང་ར་ལུ་དགོ་པའི་གི་ཁོང་ར་ལུ་སྟབས་བདེ་ཏོག་ཏོ་མ་པ་ལས་མིན་འདུག་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་ཨ་ནི་གིས་སྦེ་གདོང་ལེན་ཅིག་སེལ་ཚུགས་ཏེ་ཡོད་ཞུ་ནི་ལགས། དེ་བཟུམ་སྦེ་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་མགྱོགས་པ་ར་རྐང་ཁྲི་འཁོར་ལོ་ཅནམ་ཚུ་འགྱོ་བཏུབ་པའི་གཞི་རྟེན་མཐུན་རྐྱེན་ཚུ་ཡང་བཙུགས་ནི་གི་འཆར་གཞི་འདུག། ཨིན་རུང་སློབ་གྲྭ་འདི་ནང་དབང་པོ་སྐྱོན་ཅན་དང་མཐུན་པའི་གནས་སྟངས་འདི་སྟབས་བདེ་ཏོག་ཏོ་བཟོ་ནིའི་དོན་ལུ་ད་རུང་གཞན་མི་མཐུན་རྐྱེན་ལེ་ཤ་ཅིག་ར་བཙུགས་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧྥ་རན་སི་གི་རྒྱལ་ས་པེ་རིས་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་གནམ་བྱཱར་གྱི་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ལུ་ཁ་ཙ་འབྲུག་པའི་གི་མདའ་རྩེདཔ་བླམ་རྡོ་རྗེ་འདི་ཨི་ཊ་ལི་གི་མདའ་རྩེདཔ་ལས་ཕམ་སོཔ་ཨིན་མས། ཏེ་དེ་ཨི་ཊ་ལི་གི་མདའ་རྩེདཔ་འདི་གིས་སྐུགས་བདུན་ཐོབ་ཡོདཔ་ཨིན་རུང་བླམ་རྡོ་རྗེ་གིས་སྐུགས་གསུམ་ལས་བརྒལ་ཐོབ་མ་ཚུགསཔ་ཨིན་མས། ཏེ་ད་རེས་བླམ་རྡོ་རྗེ་འདི་མདའ་རྩེད་ཀྱི་འཛམ་གླིང་གི་གནས་རིམ་178པའི་གི་ནང་ལུ་ཚུད་དེ་ཡོདཔ་ད་ཁོ་དང་གཅིག་ཁར་ལུ་དོ་འགྲན་འབད་མི་ཨི་ཊ་ལི་གི་མདའ་རྩེདཔ་འདི་གནས་རིམ་55པའི་གི་ནང་ལུ་ཚུད་ཡོདཔ་ཨིན་མས། ཨིན་རུང་ཏེ་ཧེ་མའི་གི་བདུན་ཕྲག་ནང་ལུ་གནས་རིམ་གྱི་འགྲན་བསྡུར་ཅིག་འགོ་འདྲེན་འཐབ་པའི་གི་སྐབས་ལུ་བླམ་རྡོ་རྗེ་འདི་གནས་རིམ་28པ་དང་ཨི་ཊ་ལི་གི་མདའ་རྩེདཔ་འདི་གནས་རིམ་37པའི་གི་ནང་ལུ་ཚུད་ནུག། ཏེ་འབྲུག་པའི་གི་མདའ་རྩེདཔ་བླམ་རྡོ་རྗེ་གིས་སླབ་མིའི་ནང་ལུ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ལུ་ད་རེས་འགོ་དང་པ་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་སྦེ་དཔའ་ཉམས་བྱུང་ཡི་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་ལུ་ད་རེས་ཀྱི་ཉམས་མྱོང་འདི་གིས་སྦེ་ཏེ་ཤུལ་མའི་གི་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ལུ་ད་རེས་བ་དྲག་སྦེ་དོ་འགྲན་འབད་ཚུགས་པའི་གི་རེ་བ་འདི་ཚུ་ཡོདཔ་སྦེ་བཤད་ཅི། ང་གིས་སླེབས་པའི་ད་ཅི་ཁ་ལག་ཕན་ཚུན་འབད་འབདཝ་ད་ལུ་ང་གིས་གནམ་མེད་ས་མེད་བདེ་བ་སྦོམ་སྦེ་ར་ཏེ་གནམ་མེད་ས་མེད་ཅིག་མ་བྱུང་། དེ་འབད་རུང་ད་ཉིནམ་གཅིག་གི་ང་བཅས་ར་གི་ད་ནང་པའི་ཆོས་ལྡན་རྒྱལ་ཁབ་སྦེ་འབདཝ་ད་ལུ་དབང་ཐང་ལུང་བསྟན་ཟེར་སྨོ་ལགས། ཨ་ནི་གི་ཨིན་ན་ཅིག་མ་ཤེས། ཏེ་དེ་ནང་ལུ་ང་ར་གི་ད་ཏའི་པིན་ཅིག་ང་ར་གི་ཨ་ནི་ད་འདི་ཐོབ་ཞིནམ་ལས་དེ་ལས་སྐོར་ཐེངས་འདི་མཇུག་བསྡུ་ནུག་ཟེར་ཞུ་ནི། དེ་ལས་ད་ནཱ་ལས་ཕར་ད་ང་ར་གི་ཡོན་ཏན་དང་ང་ར་གི་བརྩེ་བ་འདི་ཚུ་ད་ལོག་རྒྱལ་ཁབ་ནང་ལྷོད་སྦེ་ཨ་ནི་ང་ར་གི་ད་ཤུ་ཊིང་ཊེཀ་ནིཀ་ཟེར་སྨོ་ལགས། ཨ་ནི་རྐྱབ་ཐངས་འདི་ཨ་ཙི་ཅིག་ད་ལོག་སྟེ་བསྒྱུར་བཅོས་འབད་བཅོས་སྦྱང་འབད། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་དབང་འདུས་ཕོ་བྲང་ལུ་སྦེ་བསྟན་སྲུང་ཨེཕ་སི་དང་དར་དཀར་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་འགྲན་འབད་ཡི། ཏེ་དེ་སྒང་ལུ་བསྟན་སྲུང་ཨེཕ་སི་གིས་གོལ་གསུམ་བཙུགས་ཡོདཔ་ཨིན་རུང་དར་དཀར་ཡུ་ནའི་ཊེཌ་ཨེཕ་སི་གིས་གོལ་གཉིས་ལས་བརྒལ་བཙུགས་མ་ཚུགསཔ་ལས་བསྟན་སྲུང་ཨེཕ་སི་གིས་རྒྱལ་ཁ་ཐོབ་ནུག། ཏེ་ནངས་པ་ལྕང་གླིང་མའི་ཐང་ནང་ལུ་སྦེ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་སྤ་རོ་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་རྩེད་ནི་གི་ལས་རིམ་འདུག། གནས་ཚུལ་འདི་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་ལུ་སྲུང་སྐྱོབ་འབད་དེ་ཡོད་པའི་གི་ས་གོ་འདི་ཚུ་ནང་ལས་ལོ་ལྟར་བཞིན་དུ་ར་བཙོག་རླུང་ཀར་བོན་ཌའི་ཨོག་སའིཌ་ཊོན་ས་ཡ་5་ལྷགཔ་ཅིག་མེདཔ་སྦེ་བཟོ་དོ་ཡོདཔ་ཨིན་པས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲུག་གི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012་ཅན་མ་ལས་བརྟེན་པའི་གི་མི་སྡེ་ནང་ལུ་སྟབས་མ་བདེཝ་ཐོན་ནི་ཡོད་མི་འདི་ཚུ་གི་ཐད་ཁར་ལུ་དབྱེ་ཞིབ་འབད་ནི་གི་འཆར་གཞི་ཡོདཔ་སྦེ་བཤད་ཅི། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་རེས་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་28་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེ་ཤི་མེ་ཏོག་བཙུགས་ནི་འདི་ཚུ་ལེགས་ཤོམ་འབད་རུང་དེ་བཞིན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དུད་ཁྲལ་བཅད་ནི་དེ་ལས་མནའམ་གཏོང་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཉི་མ་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དྲུག་པའི་གི་29་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་ཕོགཔ་ཨིན་པས། དེ་ལས་ཉི་མ་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ད་ནཱ་ལས་མར་ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་སོ་ནམ་དང་ནགས་ཚལ་བློན་པོ་དང་གཅིག་ཁར་ལུ་ཏེ་དངུལ་འཛིན་གྱི་དྲི་བ་དྲིས་ལན་གྱི་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། འཕྲོ་མཐུད་དེ་ར་གཟིགས་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་69%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་གཏོར་འདི་སྤ་རོ་རྫོང་ནང་ལུ་སྦེ་རང་ཟླ་7པའི་ཚེས་3ལས་7ལུའམ་སྤྱི་ཟླ་8པའི་སྤྱི་ཚེས་7ལས་11ཚུན་ཉིནམ་ལྔའི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུད་11དང་མོ་ལུད་11ལོ་འཁོར་12ཀྱི་གླུད་ཚུ་ཡང་བསྒྲིགས་ཏེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཡིག་འབྲི་མཁོ་ཆས་དང་རྩེད་རིགས་ཅ་ཆས་ཀྱི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་རིམ་ལུགས་EGP་ནང་ལུ་གཟིགས་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སེང་གོར་དང་ཡོང་སྒོ་ལ་བར་ན་གཞུང་ལམ་འདི་ཆར་ཆུ་འབེལ་བའི་དུས་ཚོད་ཁར་ས་རུད་དང་ཆུ་རུད་མ་ཆད་པར་ཐོན་དོ་ཡོད་མི་དང་བསྟུན་གནམ་བྱཱར་གྱི་དུས་ཚོད་མ་རྫོགས་ཚུན་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6་ལས་དྲོ་པ་ཆུ་ཚོད་8་དང་སྐར་མ་30་ཚུན་རྒྱུན་འགྲུལ་གྱི་དོན་ལུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་དོན་ལུ་མཛོད་ཁང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8་པའི་སྤྱི་ཚེས་16་ཉིན་མ་ཆུ་ཚོད་12་ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434་དང་ཐད་ཀར་ཨང་50003་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22་ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60་སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8་པའི་ནང་ལུ་ལོ་ངོ་2000་ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024་དང་2025་ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འོ་མ་འཐུང་ས་དེ། བཀྲ་ཤིས། ང་ལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ན་གེ་སི། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་5་ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་སི། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་6་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་6་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ་ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེས་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་བ་ཁྱོད་སླབ་དོ་བཟུམ་སྦེ་ད་ཟླཝ་5་ཡར་ལང་སི། ལྟོ་བྱིན་ད་གེ་སི། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལོ་སི་ཊྲམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཆར་གཞི་13པའི་གི་ནང་ལུ་སོ་ནམ་ལས་སྡེ་གི་འཆར་གཞི་དང་གཙོ་རིམ་དེ་བཟུམ་སྦེ་སྲིད་བྱུས་དང་ཐབས་བྱུས་ལས་རིམ་འདི་ཚུ་ག་ཅི་ར་ཚུད་དེ་ཡོད་ག་གུ་གཞི་བཟུང་སྟེ་གིས་སྦེ་དྲི་བ་དྲིས་ལན་ཕུལ་ནི་དང་གཅིག་ཁར་དམིགས་གཏད་འདི་ཚུ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ཧེ་མ་ལས་ཡོད་པའི་གི་སོ་ནམ་ལས་སྡེ་ནང་ལུ་ཧེ་མ་ལས་ཡོད་པའི་གི་སྟབས་མ་བདེཝ་ཚུ་ག་དེ་སྦེ་སེལ་ནི་ཨིན་ན་གུ་གཞི་བཟུང་སྦེ་ཞུ་དྲིས་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་སོ་ནམ་དང་སྒོ་ནོར་བློན་པོ་ནཱ་བཞུགས་ཏེ་གིས་སྦེ་ཡོད་ལགས། མི་རྗེ་གིས་ད་རིས་དུས་ཚོད་བཏོན་ང་བཅས་རྒྱང་བསྒྲགས་ཀྱི་དྲིས་ལན་གྱི་ལས་རིམ་ནང་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ང་བཅས་སོ་ནམ་ཟེར་བའི་སྒང་ལས་སོ་ནམ་ལཱ་འབད་ས་གི་ས་གོ་འདི་དགོ་པས་ཟེར། ལཱ་འབད་ས་གི་ས་གོ་འདི་སོ་ནམ་ས་གཞི་འདི་ཨིན་པས་ཟེར། ཨ་ནི་འབདཝ་ད་སོ་ནམ་ས་གཞི་འདི་ང་བཅས་ར་གི་རྒྱལ་ཁབ་ནང་རི་དང་བྱག་གི་རྒྱལ་ཁབ་འབདཝ་ལས་བརྟེན་ཏེ་གིས་སྦེ་གང་མིན་འདུག་ཟེར། ཡོད་མི་འདི་ཡང་ཡོངས་སུ་རྫོགསཔ་སྦེ་ལག་ལེན་འཐབ་ནི་མེད་པའི་གི་དཀའ་ངལ་ཨ་ནི་བཟུམ་འདུག་ལགས། ཨ་ནི་འབདཝ་ད་ད་ལས་ཕར་སོ་ནམ་གྱི་དམིགས་ཡུལ་འདི་འཆར་གཞི་13པའི་གི་ནང་ལུ་སྦོམ་སྦེ་འདུག་ལགས། འདི་ཚུ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་སོ་ནམ་ས་གཞི་ལག་ལེན་འདི་ཁག་ཆེ་ནི་ཨིན་པས་ཟེར། ཨ་ནི་འབདཝ་ད་འདི་གུ་གཞུང་གི་ཁ་ཐུག་ལས་འབད་རུང་ལྷན་ཁག་གི་ཁ་ཐུག་ལས་འབད་རུང་ཐུགས་བཞེད་ཅིག་ག་ཅི་གནང་དོ་ག། གཙོ་རིམ་ཅིག་ག་དེ་སྦེ་སྒྲིག་དོ་ག་ཟེར། སྟབས་མ་བདེཝ་ཅིག་ག་དེ་སྦེ་སེལ་དོ་ག་ཟེར་ལགས། ལགས། དང་པ་ར་སློབ་དཔོན་ཕུན་ཚོགས་ལུ་ངེའི་ཁ་ཐུག་ལས་ད་ང་ར་གི་ད་སོ་ནམ་དང་སྒོ་ནོར་ལྷན་ཁག་གི་བཟའ་ཚང་གི་ཁ་ཐུག་ལས་ཏེ་ད་རེས་ང་བཅས་ར་ནཱ་ལྷན་ཁག་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ལྷག་པར་དུ་ཏེ་སློབ་དཔོན་ཁྱོད་ར་གི་ཁ་ཐུག་ལས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་འདི་དང་གཅིག་ཁར་ལུ་ཏེ་ང་བཅས་ར་འབྲུག་མི་ཏེ་རྒྱང་མཐོང་གཟིགས་གནང་མི་དང་སྙན་གསན་གནང་མི་ཨ་ནི་བཟུམ་སྦེ་ཏེ་ང་བཅས་ར་གི་མི་སྡེ་བརྡ་བརྒྱུད་ཕེསི་བུཀ་དང་ཡུ་ཊུབ་ཊིཀ་ཊོཀ་ལ་གི་ཐོག་ལས་སྦེ་ཏེ་སྙན་གསན་གནང་མི་དང་གཟིགས་གནང་མི་ཏེ་འབྲུག་རྒྱལ་ཁབ་ནང་ཡོད་མི་དང་ཕྱི་ཁར་ཡོད་མི་གི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ང་བཅས་ར་སོ་ནམ་ལྷན་ཁག་གི་བཟའ་ཚང་དང་ལྷག་པར་དུ་ང་རའི་གི་ཁ་ཐུག་ལས་ཏེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་འདི་དང་གཅིག་ཁར་ལུ་ཐད་ཀར་ནཱ་གི་ད་དྲི་བ་གི་ལན་ཞུ་འདྲཝ་ཅིག་འབད་བ་ཅིན་ད་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་འབྲུག་རྒྱལ་ཁབ་འདི་གངས་ལྗོངས་ཀྱི་རྒྱལ་ཁབ་ཅིག་སྦེ་ཏེ་ང་བཅས་ར་གི་ས་བཟའ་ཅིག་འབད་བཏུབ་པའི་གི་ས་འདི་ཚད་ལས་མེད། ཚད་ཅིག་ལས་ཀྱི་མེད་ལགས། ད་ག་ར་ཏེ་གངས་དང་ཏེ་བྱག་གིས་སྦེ་ཏེ་དུམ་གྲ་ཅིག་ང་བཅས་ར་གི་ད་བཟའ་ཅིག་འབད་བཏུབ་པའི་གི་ས་གོ་འབད་བ་ཅིན་བརྒྱ་ཆ་ལས་བཅད་པ་ཅིན་7ལས་ལྷག་སྟེ་གི་མེད་ལགས། ད་འདི་བརྒྱ་ཆ་7ཡང་ང་བཅས་ག་ར་ད་རེས་ལག་ལེན་འཐབ་སྟེ་གི་སྦེ་བཟའ་ཅིག་འབད་དོ་ག་ཟེར་འདི་ཡང་འབད་ནི་མེད་ལགས། ད་ང་བཅས་ར་གི་བཟའ་ཅིག་འབད་དེ་ཡོད་མི་གི་སོ་ནམ་གྱི་ནང་ལུ་ད་ཐོ་བཀོད་འབད་དེ་གི་ཡོད་མི་འདི་བརྒྱ་ཆ་3ལས་ཡང་མར་ཉུང་ཟེར་ཞུ་ནི་ལགས། ད་འདི་གིས་ཡང་མ་ཚད་ད་ཐོ་ཅིག་སྦེ་ད་ལྟོ་གོ་སྐབས་ལེན་སྦེ་ཞུ་བ་ཅིན་ལགས། ད་ ས་བཟའ་སྤྱོད་འབད་དེ་ཡོད་མི་གི་བརྒྱ་ཆ་ལས་བྱས་པ་ཅིན་ང་བཅས་ར་ཐོ་བཀོད་འབད་དེ་ཡོད་མི་གི་འདི་བརྒྱ་ཆ་3་ལས་མར་ཅིག་ཡོད་མི་ནང་འདི་ནང་ལས་ཡང་ཏེ་དོ་རུང་ང་བཅས་ཏེ་ལཱ་མ་འབད་བར་བཟའ་སྤྱོད་མ་འབད་བར་ལུས་མི་ད་ཨིང་སྐད་ནང་འབད་བ་ཅིན་ང་བཅས་ར་གི་ཕེ་ལོ་ལེནཌ་ཟེར་སླབ་མི་ལགས། འདི་ཧ་ལམ་ཨེ་ཀར་སྟོང་ཕྲག་ལས་བཅད་དེ་ཡོད་ལགས། སྟོང་ཕྲག་60་ལྷགཔ་ཅིག་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་དུམ་གྲ་ཅིག་དཀའ་ངལ་ཡོད་ལགས། ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན། ཨིནམ་ད་ལུ་འདི་ཚུ་ག་ར་ང་བཅས་ར་གི་ཁ་ཐུག་ལས་ཏེ་ལེགས་ཤོམ་སྦེ་བརྟག་ཞིབ་འབད་དེ་གིས་སྦེ་ནཱ་ལས་ཕར་ད་གིས་སྦེ་ད་ང་བཅས་ར་གི་ཐབས་ལམ་འདི་ཚུ་ག་དེ་སྦེ་སྒྲིག་སྟེ་ཡོད་ཟེར་བ་ཅིན་ད་ནཱ་གིས་གསུང་དོ་བཟུམ་སྦེ་ཅིག་ང་བཅས་ར་གི་དམིགས་གཏད་འདི་སྒྲུབ་དགོ་པས། དམིགས་གཏད་འདི་གནམ་མེད་ས་མེད་སྦོམ་སྦེ་འཆར་གཞི་13་ནང་ལུ་ད་དེ་སྦེ་བཀོད་དེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་བཟའ་སྤྱོད་འབད་དགོ་པས་ལགས། བཟའ་སྤྱོད་འབད་ནི་གི་དོན་ལས་ད་གཞི་ག་ཅི་ལས་བརྟེན་ཏེ་ང་བཅས་ཀྱིས་བཟའ་སྤྱོད་མ་འབད་བར་ལུསཔ་ཨིན་ན་འདི་ཚུ་ལེགས་ཤོམ་སྦེ་བརྟག་ཞིབ་འབད་བལྟ་བའི་སྐབས་ལུ་ད་རྒྱུ་མཚན་ལེ་ཤ་འདུག་ལགས། ཡ་ལེ་ཤ་ཡོད་པའི་གི་ནང་ལས་གཅིག་འདི་ང་བཅས་ར་གི་ཏེ་ཞིང་ཆུ་མ་ལང་པའི་གི་དཀའ་ངལ་གྱིས་ཨིན་པས་ལགས། དེ་ལས་གཞན་མི་འདི་ང་བཅས་ར་གི་ད་མི་སེར་འདི་ཚུ་གི་ཁ་ཐུག་ལས་རྩྭ་གྱོན་ཏེ་ཕྱག་ལཱ་གནང་བའི་གི་མཐའ་མ་ལུ་ཏེ་ང་བཅས་ར་རི་དྭགས་སེམས་ཅན་གྱི་ཁ་ལུ་ཤོར་ཏེ་གིས་སྦེ་རི་དྭགས་སེམས་ཅན་གྱི་འགྲན་འཛིང་གི་དཀའ་ངལ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཨ་ནི་སྦེ་ཐོན་ཏེ་འདུག་ལགས། ད་དེ་བཟུམ་སྦེ་གཅིག་འདི་ང་བཅས་ར་གི་ད་ལས་མི་མ་ལང་པའི་གི་དཀའ་ངལ་ད་ཨིང་སྐད་ནང་འབད་བ་ཅིན་ལེ་བར་ཤོར་ཊེཇ་ཟེར་ཨ་ནི་གི་དཀའ་ངལ་འདི་ཚུ་ལས་བརྟེན་ཏེ་གིས་སྦེ་ཨིན་པས། དེ་བཟུམ་སྦེ་གཅིག་ང་བཅས་ར་གི་ད་རྒྱུ་མཚན་གཅིག་འདི་གྲོང་གསེབ་ལས་ང་བཅས་ར་གི་ད་ཁྲོམ་ཁ་ལུ་གནས་སྤོ་སྟེ་གིས་སྦེ་གོ་སྐབས་གསརཔ་འཚོལ་ཏེ་གིས་སྦེ་འོངམ་ལས་བརྟེན་ཏེ་གིས་སྦེ་ད་རེས་མ་ལང་པའི་གི་དཀའ་ངལ་འདི་ད་ང་བཅས་ར་ས་བཟའ་སྤྱོད་འབད་མ་ཚུགས་པར་ལུས་དགོ་མི་འདི་དཀའ་ངལ་འདི་ཚུ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་གི་རེ་རེ་རེ་གི་ང་བཅས་ཀྱིས་ཐབས་ལམ་འདི་ཚུ་བཏོན་ཏེ་སྦེ་ཡོད་ལགས། ད་འབད་བ་ཅིན་ད་རི་དྭགས་སེམས་ཅན་དང་འགྲན་འཛིང་གི་ནང་ལུ་དཀའ་ངལ་ཐབས་ལམ་ག་དེ་སྦེ་སེལ་དཀའ་ངལ་ག་དེ་སྦེ་སེལ་ནི་ཨིན་ན་འདི་ཚུ་སྒྲིག་སྟེ་ཡོད། ཞིང་ཆུ་གི་ཡོད། དེ་བཟུམ་སྦེ་ང་བཅས་ར་མི་སྟོབས་མ་ལང་པའི་གི་ལས་མི་མ་ལང་པའི་གི་དཀའ་ངལ་གྲོང་གསེབ་ནང་ལུ་ག་དེ་སྦེ་བཞག་ན་འདི་ཚུ་སྒྲིག་སྟེ་ཡོད་ལགས། ཏེ་འདི་ཚུ་ང་ལྟ་མ་གོ་རིམ་སྒྲིག་སྟེ་སྦེ་ཞུ་གེ་ཟེར་ཞུ་ནི་ལགས། ངེའི་ཁ་ཐུག་ལས་ལྟ་མ་དཀའ་ངལ་འདི་ཚུ་སེལ་ནི་གི་ཐབས་ཤེས་ག་ཅི་སྟོན་དོ་ག་དྲི་བ་གོ་རིམ་སྦེ་ཞུ་འོང་ལགས། ལགས། གཅིག་འདི་ད་ཧེ་མ་བཟུམ་སྦེ་ང་བཅས་ར་གི་སོ་ནམ་གྱི་ལཱ་འབད་ཐངས་འདི་རང་གིས་རང་ལངམ་ཅིག་སྦེ་འབད་སྡོད་པ་མི་བཏུབ་པས་ཟེར། ལགས། རང་བཅོལ་ཏེ་གིས་སྦེ་འབད་རུང་གཟུགས་ཁ་ལུ་ག་ཅི་ཕན་ག་བལྟ་སྟེ་གིས་སྦེ་ལཱ་འབད་དགོ་པས་ཟེར། གཞན་ལུ་བཙོང་དགོ་པ་ཅིན་གོང་ཚད་ག་དེ་སྦེ་ཚོང་ལམ་ག་དེ་སྦེ་ཡོད་ག་ཚུ་བལྟ་དགོ་པས། དེ་ཚུ་བལྟ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་ཐོན་སྐྱེད་དང་སོ་ནམ་གྱི་གཙོ་རིམ་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ཐོན་སྐྱེད་དང་གཙོ་རིམ་ཅིག་ག་དེ་སྦེ་ར་སྒྲིག་དོ་ག་ཟེར། ལགས། ད་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་སོ་ནམ་གྱི་ད་ལས་སྡེ་ནང་ལུ་ལཱ་འབད་ཐངས་འདི་ཟེར་འདྲཝ་ཅིག་འབད་བ་ཅིན་ཏེ་ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན་ལགས། དེ་སྒང་ལས་ར་ང་བཅས་ར་གི་ལཱ་འབད་ནི་གི་འདི་གཙོ་བོ་ར་རང་གིས་རང་ལངམ་ཅིག་གི་ད་ཨིང་སྐད་ནང་འབད་བ་ཅིན་སབ་སིས་ཊེནསི་ཕར་མིང་ཟེར་འབདཝ་ལགས། ཨ་ནི་གུ་གཙོ་རིམ་བཏོན་ཏེ་གིས་སྦེ་ཏེ་རང་གི་ཏེ་ཐོན་སྐྱེད་འདི་ཏེ་རང་གི་བཟའ་སྤྱོད་འདི་ཚུ་ལོངས་སྤྱོད་ཚུགས་པ་ཅིན་ལོངས་སྤྱོད་ནི་མས། འདི་མེན་ཏེ་དེ་སྦེ་ར་ཏེ་ང་བཅས་ར་གི་མེདཔ་ཤོར་ཏེ་གིས་སྦེ་དེ་སྦེ་ར་ལུས་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་ད་གི་ང་བཅས་ཀྱི་གོ་སྐབས་ཅིག་ག་ཅི་འདུག་ཟེར་བ་ཅིན་ད་འདི་ཚོང་འབྲེལ་གྱི་དོན་ལས་ལག་ལེན་འབད་ཐུབ་པའི་གི་ཏེ་གོ་སྐབས་འདུག་པ་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་འཆར་གཞི་13་ནང་ལུ་ཡང་ཏེ་དམིགས་གཏད་ཅིག་ང་བཅས་ཀྱི་གཙོ་རིམ་ཅིག་ང་བཅས་ར་གི་ཀོ་མར་ཤལ་ཕར་མིང་ཟེར་ཚོང་འབྲེལ་གྱི་དོན་ལས་ཕྱག་ལཱ་གནང་ནི་གི་ང་བཅས་དམིགས་གཏད་བསྐྱེད་དོ་ལགས། ད་ཨ་ནི་འབདཝ་ད་ལུ་དེ་ནང་ལུ་ང་བཅས་ར་གི་ཐོན་སྐྱེད་འདི་ཚུ་ཡང་དག་པ་ཅིག་ང་བཅས་ཀྱིས་ངོས་འཛིན་འབད་དེ་ཡོད་ལགས། འབད་བ་ཅིན་ང་བཅས་ར་གི་ད་གཙོ་རིམ་གྱི་ད་ང་བཅས་ར་གི་ལོ་ཐོག་འདི་ཚུ་འབད་བ་ཅིན་རས་མས། དེ་ལས་གེ་ཛ་དེ་ལས་དེ་བཟུམ་སྦེ་ཀ་དང་དེ་བཟུམ་སྦེ་ང་བཅས་ར་གི་ད་ཚོད་བསྲེ་གི་རིགས་སྣ་འདི་ཚུ་ད་ཚོད་བསྲེ་ཡང་ད་རིན་གོང་ཆེ་བའི་གི་ཚོད་བསྲེ་འབད་བ་ཅིན་ང་བཅས་ཀྱི་ད་མེ་ཏོག་གི་ཧོན་ཚོད་བསྲེ་ཨིན་པས་ལགས། བྲོ་ཀོ་ལི་འདྲཝ་ལོ་དེ་བཟུམ་སྦེ་ཉ་ཁ་ཅུ་འདི་ཚུ་དེ་ལས་ཤ་མོ་འདི་ཚུ་ང་བཅས་ཀྱི་རིན་གོང་ཡང་སྦོམ་སྦེ་ཐོབ་པའི་གི་ཏེ་ང་བཅས་ཀྱི་ལོ་ཐོག་ཏེ་སོ་ནམ་གྱི་ཐོན་ཁུངས་འདི་ཚུ་ཨིན་པས་ལགས། འདི་ཚུ་ང་བཅས་ཀྱིས་དམིགས་གཏད་བསྐྱེད་དེ་གིས་སྦེ་ད་ལས་རིམ་འདི་ཚུ་སྒྲིག་སྟེ་ཡོད་ཟེར་ད་ཨ་ནི་ཅིག་ཞུ་གེ་ལགས། བཀའ་དྲིན་ཆེ་ལགས། ད་ཨ་ནི་ཧེ་མ་དང་ཕྱད་པ་ཅིན་ད་རེས་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་སོ་ནམ་ཚོང་འབྲེལ་གུ་གཙོ་བོ་བཟུང་ནི་སྦེ་མི་རྗེ་གིས་འདི་གསུངམ་ཨིན་པས་ཟེར། ད་འཆར་གཞི་13་པའི་ནང་ལུ་ཡོད་ཟེརཝ་ད་ལུ་མི་སེར་གྱིས་མཁྱེན་དགོཔ་འདི་དེ་གི་འཆར་གཞི་དང་ལས་རིམ་ཅིག་ག་དེ་སྦེ་ར་ཚུད་དེ་ཡོད་ག་ཟེར་མི་ཅིག་མཁྱེན་དགོ་ནི་མས་པ་ལགས། ཨ་ནི་འབདཝ་ད་སོ་ནམ་ཚོང་འབྲེལ་གྱི་ལུ་རྒྱ་སྐྱེད་དང་གོང་འཕེལ་བཏང་ནི་གི་དོན་ལུ་འཆར་གཞི་དང་གཙོ་རིམ་ཅིག་ག་དེ་སྦེ་སྒྲིག་དོ་ག་ཟེར། ལགས་ལགས། ད་ཅི་མ་པ་ད་ཅི་གི་དྲི་བ་གི་ལན་སྦེ་ཞུ་རུང་ཏིག་ཏིག་བཏང་ནུག། ཨིན་རུང་ར་ད་ལྟོ་གོ་སྐབས་ལེན་སྦེ་ཞུ་གེ་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡོངས་བསྡོམས་ཀྱི་ང་བཅས་ཀྱིས་ད་ལྟོ་རྩིས་ཅིག་བཏོན་བལྟ་སྦེ་འབདཝ་ད་ལུ་ང་བཅས་ར་སོ་ནམ་གྱི་ལཱ་འབད་སྡོད་མི་གི་གུང་གྲངས་འབད་བ་ཅིན་སྟོང་ཕྲག་69་དེ་ཅིག་ལགས། ཨིང་སྐད་ནང་འབད་བ་ཅིན་ཕར་མིང་ཧའུསི་ཧོལཌ་ཟེར་ཨིན་པས་ལགས། ཨ་ནི་ཅིག་སྟོང་ཕྲག་69་དེ་ཅིག་ཨིན་པས་ལགས། ད་ཨ་ནི་འབདཝ་ད་ལུ་དེ་ནང་ལས་ང་བཅས་ཀྱིས་ཚོང་འབྲེལ་གྱི་དོན་ལས་ཏེ་སོ་ནམ་གྱི་ལཱ་འབད་དེ་ཡོད་མི་འདི་བརྒྱ་ཆ་1་ལས་བརྒལ་མིན་འདུག་ལགས། ད་ཨ་ནི་འབདཝ་ད་བརྒྱ་ཆ་99་འདི་ང་བཅས་ཀྱིས་ད་རང་གིས་རང་ལངམ་ཅིག་གིས་ཏེ་འཚོ་སྐྱོང་འཐབ་ནི་གི་དོན་ལས་ཏེ་ཕྱག་ལཱ་གནངམ་ཨིན་པས་ལགས། ད་ད་རེས་ང་བཅས་ར་གི་ཁ་ཐུག་ལས་ད་དམིགས་བསལ་གྱི་ལས་རིམ་འདི་ཚུ་གོ་སྐབས་འདི་ཚུ་ག་དེ་སྦེ་ཡོད་ཟེར་བ་ཅིན་ ཚོང་འབྲེལ་གྱི་དོན་ལས་ད་ང་བཅས་ར་ད་ལཱ་འབད་ནི་གི་དོན་ལུ་གཅིག་འདི་ང་བཅས་ར་གིས་སྡེ་ཚན་སྦེ་བཟོ་སྟེ་གི་སྦེ་ཏེ་སྤྱི་རུབ་སྦེ་ཁོང་ར་ཕྱག་ལཱ་གནང་ནི་གི་དེ་བཟུམ་སྦེ་ང་བཅས་ར་གི་ཕྱི་ཁ་གི་རོགས་ཕྱིའི་མ་རྩ་གཞི་བཙུགས་ཀྱི་ཐོག་ལས་ཚོང་འབྲེལ་གྱི་དོན་ལས་ཏེ་ཕྱག་ལཱ་གནང་ནི་གི་ད་རེས་མ་པ་དག་པ་རུང་སྦེ་འགོ་བཙུགས་མི་གི་ཏེ་འགོ་བཙུགས་ཏེ་ཡོད་ལགས། ད་ཨ་ནི་འབདཝ་ད་ཏེ་ང་བཅས་ཀྱི་ཁ་ཐུག་ལས་འདི་ཚུ་ལུ་ཡང་ཏེ་དམིགས་གཏད་བསྐྱེད་དེ་གི་སྦེ་ང་བཅས་ཀྱིས་ཏེ་རྒྱབ་སྐྱོར་འདི་ཚུ་ཕུལ་ནི་གི་ད་དམིགས་བསལ་གྱིས་ང་བཅས་ཀྱི་འཆར་གཞི་13ནང་གཟིགསཔ་འདྲཝ་ཅིག་འབད་བ་ཅིན་དོན་ཚན་ད་ད་རེས་ཀྱི་ནང་ལུ་ཏེ་མ་པ་གཙོ་རིམ་གྱི་ལས་འགུལ་ལས་རིམ་བཟུམ་ཅིག་ཨིན་པས་ལགས། ད་ཨིང་སྐད་ནང་འབད་བ་ཅིན་ང་བཅས་ཀྱི་པྲོ་ཇེཀཊ་ཟེར་ཡོད་ལགས། ད་འཆར་གཞི་13ནང་ལུ་པྲོ་ཇེཀཊ་ལྔ་སྦེ་ཡོད་ལགས། ད་གཅིག་འདི་ང་བཅས་ཚོང་འབྲེལ་གྱི་དོན་ལས་ཕྱག་ལཱ་གནང་ནི། དེ་ལས་གཅིག་འདི་ང་བཅས་ར་གི་ད་འཕྲོ་མཐུད་དེ་གི་སྦེ་ར་ང་བཅས་ར་གི་སབ་སི་ཊེནསི་ཕར་མིང་རང་གིས་རང་ལངམ་སྦེ་འབད་མི་ལུ་རྒྱབ་སྐྱོར་ཕུལ་ནི་གི་ང་བཅས་ར་གི་གྲོང་གསེབ་ནང་བཞུགས་མི་འདི་ཚུ་ལུ། དེ་ལས་གཅིག་འདི་བརྩི་མཐོང་རིན་གོང་ཆེ་བའི་གི་ང་བཅས་ཀྱི་ལོ་ཐོག་འདི་ཚུ་ཏེ་འཚོ་སྐྱོང་འཐབ་ནི་གི་དོན་ལུ་དེ་གུ་ང་བཅས་རྒྱབ་སྐྱོར་ཕུལ་ཏེ་གི་སྦེ་ཏེ་ཕྱིར་ཚོང་འཐབ་ནི་གི་རྒྱབ་སྐྱོར་ཕུལ་ནི། དེ་བཟུམ་སྦེ་ང་བཅས་ར་གཅིག་འདི་ང་བཅས་ར་སོ་ནམ་ལྷན་ཁག་གི་འོག་ལུ་ད་ཉམས་སྲུང་གི་ཏེ་ལཱ་འབད་མི་ཏེ་ང་བཅས་ར་གི་ད་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་ཟེར་ཡོད་ལགས། ད་ཁོང་གི་ཁ་ཐུག་ལས་ད་རེས་ང་བཅས་ར་གི་རང་བཞིན་གནས་སྟངས་ལས་བརྟེན་ཏེ་གི་སྦེ་ཏེ་ཐོན་སྐྱེད་ལས་བརྟེན་ཏེ་གི་སྦེ་ཏེ་འོང་འབབ་འདི་ཚུ་ག་དེ་སྦེ་བཟོ་ན་ཉམས་སྲུང་ག་དེ་སྦེ་འབད་ན་འདི་ཚུ་གུ་གཙོ་བོ་བཏོན་མཇུག་མཇུག་གི་ང་བཅས་ཀྱི་གཞུང་སྐྱོང་ལེགས་ལྡན་དང་འདི་ཚུ་གུ་རྒྱབ་སྐྱོར་འབད་དེ་གི་སྦེ་ཏེ་འདི་ཚུ་ང་བཅས་ཀྱིས་གཙོ་རིམ་སྒྲིག་དོ་ཟེར་ཞུ་ནི་ལགས། ད་སོ་ནམ་ཚོང་འབྲེལ་འདི་གོང་འཕེལ་གཏང་དགོ་པས་ཟེརཝ་ད་ལུ་ཏེ་སོ་ནམ་གྱི་ལཱ་འདི་རྒྱ་སྦོམ་སྦེ་འབད་དགོ་པས་ལགས། རྒྱ་སྦོམ་སྦེ་འབད་དགོ་པ་ཅིན་ཡང་ཅིན་མཉམ་ལས་ཚོགས་སྡེ་བཟོ་སྟེ་གི་སྦེ་འབད་དགོ་པས། ཅིག་མི་རྗེ་གིས་གསུང་དོ་བཟུམ་སྦེ་སྤྱི་རུབ་ཀྱི་ཞིང་ལཱ་སྦེ་འབད་དགོ་པས་ཟེར། ཨ་ནི་འབདཝ་ད་མཉམ་ལས་ཚོགས་སྡེ་དང་སྤྱི་རུབ་ཀྱི་ཞིང་ལཱ་གི་བར་ན་མགུ་འཐོམ་པའི་གི་གཞི་ཅིག་འདུག་ཟེར། ཅིག་ཨ་ནི་གི་དོགས་སེལ་ཅིག་གནང་ན་ཁྱད་པར་ཅིག་ག་ཅི་ཡོད་ག། ཅིག་འདི་འདི་ཚུ་ལུ་ཏེ་གཙོ་རིམ་བཟུང་སྟེ་གི་སྦེ་སོ་ནམ་ཚོང་འབྲེལ་གྱི་ཕྱག་ལཱ་གནང་ནི་ཟེརཝ་ད་ལུ་རྒྱབ་སྐྱོར་ཅིག་དམིགས་བསལ་གྱི་རྒྱབ་སྐྱོར་རེ་དགོ་ནི་མས་པ་ལགས། ཏེ་དམིགས་ཡུལ་འགྲུབ་དགོ་པས་ཟེར། ཨ་ནི་འབདཝ་ད་དམིགས་བསལ་གྱི་རྒྱབ་སྐྱོར་རེ་ག་ཅི་གནང་འོང་ག་ཟེར་ལགས། ལགས་བཀའ་དྲིན་ཆེ་ལགས། ད་དང་པ་ར་ང་བཅས་ར་ནཱ་ད་ལྟོ་ནཱ་གི་དྲི་བ་གི་གཙོ་བོ་ར་ང་བཅས་ར་ད་མཉམ་ལས་ཚོགས་སྡེ་དང་དེ་ལས་སྤྱི་རུབ་ཀྱི་ཞིང་ལཱ་གི་བར་ན་གི་ཁྱད་པར་འདི་ཨིན་པས་ལགས། ད་མཉམ་ལས་ཚོགས་སྡེ་ཟེར་མི་འདི་ང་བཅས་ར་ད་ཧེ་མ་ར་ང་བཅས་ར་མི་སེར་སོ་ནམ་པ་རང་རང་སོ་སོ་སྦེ་ལཱ་འབད་བ་ཅིན་རང་རང་སོ་སོ་གི་ཨིན་པས། དེ་འབདཝ་ད་གཅིག་ཁར་སྦེ་ཁོང་བསྡོམས་པའི་སྒང་ལས་ང་བཅས་ར་གི་ད་སོ་ནམ་གྱི་སྡེ་ཚན་ཟེར་ང་བཅས་ཀྱི་ད་ད་རེས་ཀྱི་ང་བཅས་ཀྱི་ད་ལམ་ལུགས་དང་འཁྲིལ་སྒྲིག་གཞི་དང་འཁྲིལཝ་ད་ལུ་སོ་ནམ་སྡེ་ཚན་ཅིག་ཏེ་ང་བཅས་ཀྱིས་ངོས་འཛིན་འབད་ནི་གི་དོན་ལས་ཉུང་མཐའ་ང་བཅས་ར་མི་སེར་སོ་ནམ་པ་གསུམ་དགོ་པས་ལགས། ད་དེ་ལས་མཉམ་ལས་ཚོགས་སྡེ་ཟེར་བའི་སྒང་ལས་ཉུང་མཐའ་ང་བཅས་ར་མི་སེར་གུང་པ་15དེ་ཅིག་དགོ་པས་ལགས། ད་ཨ་ནི་གི་འདི་མཉམ་ལས་ཟེར་མཉམ་ལས་ཚོགས་སྡེ་ཟེར་ལགས། ད་སྤྱི་རུབ་ཀྱི་ཐད་ཁར་ལྷོདཔ་ད་ལུ་ད་རེས་ང་བཅས་ར་གི་ད་གཞུང་ད་རེས་གཞུང་གི་ཁ་ཐུག་ལས་ང་བཅས་ར་ད་བསྐུལ་བསྒྲགས་ཀྱི་སྐབས་ལུ་ཁས་བླངས་འབད་དོ་བཟུམ་སྦེ་ང་བཅས་ར་གི་ཁས་བླངས་གསལ་བསྒྲགས་ནང་ཚུད་དོ་བཟུམ་སྦེ་ད་སྤྱི་རུབ་སྦེ་སྦེ་ང་བཅས་ར་གི་དམིགས་གཏད་འདི་གཙོ་བོ་ར་ང་བཅས་ར་ན་གཞོན་འདི་ཚུ་མཉམ་རུབ་ཀྱི་ཐོག་ལས་ཁོང་ར་གཅིག་ཁར་སྦེ་བསྡོམས་ཞིནམ་ལས་ཁ་བསྡོམས་ཞིནམ་ལས་འདི་ནང་ལུ་ཏེ་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་ཁོང་ལུ་ག་དེ་དྲག་དྲག་ཕུལ་ཚུགས་ཚུགས་ཕུལ་སྦེ་སྦེ་ཏེ་ཁོང་ལུ་ཁོང་གི་སྡེ་ཚན་བཟོ་སྟེ་གི་སྦེ་ཏེ་ཞིང་ལཱ་འབད་མི་འདི་ལུ་ང་བཅས་ར་ཁ་ཐུག་ལས་ཏེ་སྤྱི་རུབ་ཀྱི་ཏེ་འདི་ནང་ལུ་ཏེ་ཞིང་ལཱ་ཟེར་དེ་སྦེ་ཏེ་འདི་ཁྱད་པར་འདི་གཉིས་ཀྱི་ཁྱད་པར་དེ་སྦེ་ཨིན་ལགས། ད་རྒྱབ་སྐྱོར་གྱི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ཡང་ང་བཅས་གཞུང་གི་ཁ་ཐུག་ལས་ལྷན་ཁག་ཁ་ཐུག་ལས་རྒྱབ་སྐྱོར་ཏེ་མཉམ་ལས་ཚོགས་སྡེ་དང་དེ་ལས་ང་བཅས་ར་གི་སོ་ནམ་པ་འདི་ཚུ་ལུ་རྒྱབ་སྐྱོར་གནང་དང་གནང་བཞིན་པ་ཡོད་ལགས། དམིགས་བསལ་གྱིས་མཉམ་ལས་ཚོགས་སྡེ་དང་ན་གཞོན་གྱི་སྡེ་ཚན་དེ་ལས་ད་རེས་ཀྱི་སྤྱི་རུབ་ཀྱི་ད་ང་བཅས་ཞིང་ལཱ་གི་དོན་ལས་དམིགས་བསལ་གྱིས་ང་བཅས་ར་ཁ་ཐུག་ལས་རྒྱབ་སྐྱོར་འབད་ཚུགསཔ་འདི་དང་ང་བཅས་ར་གི་ད་ས་གཞི་དང་གཞུང་གི་ཁ་ཐུག་ལས་ཏེ་གླར་སྤྱོད་འབད་ནི་གི་གོ་སྐབས་ང་བཅས་ཀྱིས་ཕུལ་ཚུགས་པའི་གི་ཏེ་འདི་ནང་ལུ་རྒྱབ་སྐྱོར་ཕུལ་ཚུགས་འོང་ལགས། ཏེ་གཉིས་པ་ཟེརཝ་ད་ལུ་འདི་ནང་ལུ་ས་གཞི་འདི་ཚུ་ད་གསརཔ་སྦེ་ང་བཅས་རང་གླར་སྤྱོད་ཁ་ལས་ལེན་པའི་སྒང་ལས་དེའི་ས་གཞི་འཛིན་སྐྱོང་གི་དོན་ལས་ཏེ་ཨིང་སྐད་ནང་འབད་བ་ཅིན་ལེནཌ་ཌི་ཝེ་ལོབ་མེནཊ་ཟེར་ས་བདེ་ཏོག་ཏོ་སྦེ་བཟོ་ནི་ལཱ་འབད་བཏུབ་སྦེ་བཟོ་ནི་གི་ཏེ་རྒྱབ་སྐྱོར་ཕུལ་ཚུགས་ལགས། དེ་བཟུམ་སྦེ་ང་བཅས་ར་གཞུང་གི་ཁ་ཐུག་ལས་ཁྱད་རིག་གི་ཏེ་ཉམས་མྱོང་གི་ཁ་ཐུག་ལས་ཡོན་ཏན་གྱི་ཁ་ཐུག་ལས་ཏེ་སྦྱོང་བརྡར་འདི་ཚུ་སྤྲོད་དེ་གི་སྦེ་ཏེ་རྒྱབ་སྐྱོར་འབད་ཚུགས་ཟེར་ཞུ་ནི་ལགས། དེ་ཚུ་ལཱ་འགོ་སྒྲིག་སྟེ་ཡོད་ལགས། ད་འདི་དང་ཅོག་ར་འཐདཔ་སྦེ་ད་ང་བཅས་ར་རུང་ན་གཞོན་འདི་ཚུ་གི་སྡེ་ཚན་སྦེ་སྦེ་སྤྱི་རུབ་ཀྱི་ད་ལས་འགུལ་ཅིག་གཞི་བཙུགས་སྦེ་འབདཝ་ད་ལུ་འདི་ནང་ལུ་མཐུན་རྐྱེན་དཔེ་འབད་བ་ཅིན་ཞིང་ཆུ་གི་དེ་འབད་བ་ཅིན་དེ་བཟུམ་སྦེ་ང་བཅས་ར་ད་རེས་ཀྱི་དམིགས་གཏད་སྤྱི་རུབ་ཀྱི་ནང་ལུ་འདི་གཙོ་བོ་ར་ང་བཅས་ར་གི་དེང་སང་གི་འཕྲུལ་ཆས་འདི་ཚུ་ག་ར་ལག་ལེན་འཐབ་བཏུབ་སྦེ་ཏེ་བཟོ་ཚུགས་པའི་གི་རེ་བ་དང་དམིགས་གཏད་བསྐྱེད་དེ་གི་སྦེ་ད་ཨིང་སྐད་ནང་འབད་བ་ཅིན་ཨིན་ཕ་ར་སི་ཊག་ཅར་ལགས། ད་མཐུན་རྐྱེན་འདི་ཚུ་ཡང་མ་བཏུབ་བཏུབ་སྦེ་ཕུལ་ཚུགས་པའི་གི་རེ་བ་དང་གཅིག་ཁར་ལུ་མཇུག་མཇུག་ཁོང་ར་གི་ལཱ་འབད་མཐུན་རྐྱེན་འདི་ཚུ་ག་ར་བཏོན་ཚུགས་པའི་སྒང་ལས་ཏེ་དེ་ལས་ཚོང་འབྲེལ་འཐབ་དགོ་པས་ལགས། ད་ཚོང་འབྲེལ་གྱི་ནང་ལུ་ཡང་ང་བཅས་ཁ་ཐུག་ལས་རྒྱབ་སྐྱོར་འདི་ཚུ་འབད་ཚུགས་པའི་གི་རེ་བ་འདི་ཚུ་ང་བཅས་ཀྱིས་དམིགས་བསལ་གྱིས་སྦེ་ཏེ་མཉམ་ལས་དང་དེ་ལས་ང་བཅས་ར་གི་ད་སྤྱི་རུབ་ཀྱི་ཞིང་ལཱ་འབད་མི་འདི་ཚུ་ལུ་ཕུལ་ནི་གི་ཡོད་ལགས། ལགས་བཀའ་དྲིན་ཆེ་ལགས། དེ་གུ་འཕྲོ་མཐུད་དེ་གི་སྦེ་ར་ཅིག་ཞུ་དགོ་ནི་མས་ཟེར་ལགས། གཞུང་གཉིས་པའི་གི་སྐབས་ལུ་སོ་ནམ་འཕྲུལ་ཆས་ལག་ལེན་འཐབ་ནི་གི་ཐད་ཁར་ཡོདཔ་ད་འཕྲུལ་གླང་གནང་ཡི་པ་ལགས། ལགས། འཕྲུལ་གླང་འདི་སྟོང་པ་སྦེ་ཁ་པར་ཧྲིལ་བུ་གནང་སྟེ་གི་སྦེ་འབད་རུང་འཛིན་སྐྱོང་ནང་ལུ་སྟབས་མ་བདེཝ་ཐོན་ཐོན་པའི་གི་གནས་ཚུལ་དང་ལོ་རྒྱུས་ལེ་ཤ་ཡོད་ལགས། ཨ་ནི་འབདཝ་ད་ད་རེས་ཀྱི་ཐད་ཁར་ལུ་ཏེ་རྒྱབ་སྐྱོར་གྱི་རིམ་པ་ལེ་ཤ་འདུག། ཨིན་རུང་ཡང་འཕྲུལ་ཆས་གུ་གཞི་ནམ་འདི་གི་སྦེ་ཞུ་དགོ་པས། ད་རེས་ཀྱི་ཁས་བླངས་ནང་ཡང་ཡོདཔ་འབདཝ་ད་ལུ་འཕྲུལ་ཆས་པ་ཝར་ཊི་ལར་འདི་གནང་ནི་ཨིན་པ་ཅིན་ཡང་ཅིན་སྐྱེད་མེད་པའི་གི་སྐྱིན་འགྲུལ་བྱིན་ཏེ་གི་སྦེ་ཡང་ཅིན་བརྒྱ་ཆ་50་50་ཡང་ཅིན་བརྒྱ་ཆ་50་དང་70་སྦེ་གཞི་བཞག་སྟེ་གི་སྦེ་མི་ཚུ་ལུ་སྤྲོད་ཚུགས་པ་ཅིན་ཟེར། དེ་སྦེ་སྤྲོད་ནི་ཨིན་ན་ད་ཡང་ཅིན་ཧེ་མ་བཟུམ་སྦེ་ར་སྟོང་པ་སྦེ་ཁ་པར་ཧྲིལ་བུ་སྦེ་གནང་ནི་ཨིན་ན་ཅིག། ལགས། ལགས། ད་ལྟོ་ནཱ་གིས་ཞུ་དོ་བཟུམ་སྦེ་ར་དེ་སྒང་ང་བཅས་ར་གཞུང་གཉིས་པའི་གི་སྐབས་ལུ་ད་དམིགས་གཏད་འདི་གནམ་མེད་ས་མེད་ལེགས་ཤོམ་སྦེ་བསྐྱེད་དེ་གི་སྦེ་ང་བཅས་ར་མི་སེར་སོ་ནམ་པ་ལུ་ཕན་ཐོགས་ནི་ཅིག་ཡོད་པ་ཅིན་ཟེར་གཞུང་གི་ཁ་ཐུག་ལས་གནམ་མེད་ས་མེད་ཏེ་རྒྱབ་སྐྱོར་སྦོམ་སྦེ་གནང་ནུག་ཟེར་ཞུ་ནི་ལགས། ཨིནམ་ད་ལུ་འདི་ནང་ལུ་དུམ་གྲ་ཅིག་ནཱ་གིས་ཞུ་དོ་བཟུམ་སྦེ་སྟབས་བདེཝ་མ་བདེཝ་ཐོན་ཐོནམ་ཨིན་པས། ཏེ་འདི་གིས་མ་ཚད་ཤུལ་མ་ང་བཅས་ར་ལེགས་ཤོམ་སྦེ་ཏེ་གཞུང་ལུ་ཡོད་མི་གི་ཏེ་ཐོན་སྐྱེད་འདི་རི་སོར་སེས་སྨོ་ལགས། ཨིང་སྐད་ནང་འབད་བ་ཅིན་ད་གཞུང་ལུ་ཡོད་མི་གི་ད་ཐོན་སྐྱེད་འདི་དུམ་གྲ་ཅིག་ལས་ཀྱི་ཡོད་མི་འདི་ཏེ་ལེགས་ཤོམ་སྦེ་ལག་ལེན་འཐབ་ནི་གི་དམིགས་གཏད་བསྐྱེད་དེ་གི་སྦེ་ཏེ་ང་བཅས་ར་སོ་ནམ་འཕྲུལ་ཆས་ལས་འཛིན་འགོ་བཙུགས་ཏེ་གི་སྦེ་ཏེ་འཛིན་སྐྱོང་འཐབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ནཱ་ལས་ཕར་ད་གི་ད་རེས་ང་བཅས་ར་གི་དམིགས་བསལ་གྱི་ད་ཁས་བླངས་གསལ་བསྒྲགས་ནང་ལུ་ཚུད་དོ་བཟུམ་སྦེ་ང་བཅས་ར་ད་འཕྲུལ་གླང་པ་ཝར་ཊི་ལར་འདྲཝ་ཉོ་ནི་ཨིན་པ་ཅིན་གཞུང་གི་ཁ་ཐུག་ལས་ང་བཅས་ར་སྐྱིན་འགྲུལ་ཏེ་སྐྱེད་མར་ཕབ་དང་དེ་ལས་ལ་ལུ་ཅིག་ང་བཅས་ཀྱིས་སྐྱེད་མེདཔ་སྦེ་སྤྲོད་ནི་ཟེར་མི་འདི་ང་བཅས་ཁས་བླངས་འབད་དེ་ཡོད་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ལྟོ་ལཱ་འདི་ཚུ་འབད་བའི་སྒང་ཡོད་ཟེར་ཞུ་ནི་ལགས། མདང་ཞག་ང་ར་སྤྱི་ཚོགས་ནང་ལུ་ང་བཅས་ར་གི་འཐུས་མི་དག་ཅིག་གིས་ཏེ་དྲི་བ་བཀོད་གནང་དོ་བཟུམ་སྦེ་འདི་ནང་ལུ་ཡང་ལན་དེ་སྦེ་ར་ཞུ་ཡི་ལགས། ཏེ་ད་རེས་ནཱ་ལུ་ཡང་དེ་སྦེ་ར་ཞུ་གེ་ལགས། ང་བཅས་ཁ་ཐུག་ལས་འདི་ཁས་བླངས་འབད་ཡི། ཨིན་ནི་འདི་གིས་ང་བཅས་ཀྱིས་ད་རེས་གོ་སྐབས་ཅིག་ག་ཅི་འཚོལ་དོ་ཟེར་བ་ཅིན་ང་བཅས་ར་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ཁོ་ར་གི་ཁ་ཐུག་ལས་ཡང་ལས་ཡང་དུ་བཀའ་གནང་སྟེ་གི་སྦེ་ད་ལྟོ་ང་བཅས་གོ་སྐབས་ཅིག་ཏེ་རོགས་ཇ་པཱན་གཞུང་དང་གཅིག་ཁར་ལུ་ཏེ་ཕྱག་ལཱ་གནང་སྟེ་གི་སྦེ་སྐྱིན་འགྲུལ་ཅིག་ལེན་ཏེ་གི་སྦེ་དེ་སྐྱེད་མེདཔ་སྦེ་སྤྲོད་ཚུགས་པའི་གི་ཏེ་དམིགས་ང་བཅས་ཀྱི་རེ་བ་འདི་ཚུ་བསྐྱེད་དེ་གི་སྦེ་ཕྱག་ལཱ་འདི་ཚུ་འོས་འབབ་འདི་ཚུ་ཏེ་བལྟ་སྟེ་གི་སྦེ་ཕྱག་ལཱ་གནང་དོ་ཟེར་ཞུ་ནི་ལགས། ད་ལྟོ་སྐྱིན་འགྲུལ་ལེན་ཏེ་གསུངས་ནི་ལགས། གསུངས་ནི། བཀའ་དྲིན་ཆེ་ལགས། ད་ཅི་འདི་ད་ཅི་མི་རྗེ་གིས་གསུངས་ཏེ་སོ་ནམ་ས་གཞི་མངམ་ར་བཟའ་སྤྱོད་འབད་མ་ཚུགས་པར་ལུས་མི་ཅིག་འདི་ཤིང་ཆུ་མ་ལང་པའི་གི་སྟབས་མ་བདེཝ་ཨིན་པས་ཟེར། མི་སེར་སོ་ནམ་པ་ཚུ་ལས་ལོ་རྒྱུས་ཅིག་ནམ་ར་ཉན་ད་རུང་ང་བཅས་ལུ་ཡང་འདི་ར་ཤེསཔ་མས་ཟེར། ཨ་ནི་འབདཝ་ད་འཆར་གཞི་13པའི་ནང་ལུ་མ་པ་ལས་འགུལ་ལེ་ཤ་འདུག་ལགས། ཨིན་རུང་ཡང་ཤིང་ཆུ་གི་ལས་འགུལ་འདི་ད་རེས་འགོ་བཙུགསཔ་མེན་ལགས། ཧེ་མ་ལས་བཙུགས་ཏེ་གི་སྦེ་འབད་རུང་ཡང་ད་རེས་སྟབས་མ་བདེཝ་ཡོད་ཟེར། ད་རེས་འདི་དམིགས་གཏད་སྦོམ་འདུག། དཀའ་ངལ་འདི་སེལ་ར་སེལ་དགོ་པས་ཟེར། ཨ་ནི་འབདཝ་ད་ཤིང་ཆུའི་དཀའ་ངལ་སེལ་ནི་གི་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། ད་འདི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་ལགས། ཏེ་མདང་ཞག་ང་བཅས་ར་སྤྱི་ཚོགས་ཀྱི་ཏེ་གི་ནང་ལུ་ཡང་ང་བཅས་ར་འཐུས་མི་དག་ཅིག་གིས་དྲི་བ་བཀོད་གནང་དེ་ལགས། ཏེ་ད་རེས་ལོག་སྟེ་ཁ་གསལ་སྦེ་ཏེ་ང་བཅས་ར་དྲན་གསོ་སྦེ་ཞུ་ནི་གི་གོ་སྐབས་ཨིན་པས་ཟེར་ཞུ་ནི། ད་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་ད་རེས་ས་བཟའ་སྤྱོད་མ་འབད་བར་ཏེ་ལུས་དགོ་མི་གི་རྒྱུ་མཚན་ཅིག་འདི་ཞིང་ཆུ་མེདཔ་ལས་བརྟེན་ཏེ་གིས་ཨིན་པས་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་སོ་ནམ་ལྷན་ཁག་གི་ཁ་ཐུག་ལས་ཞིང་ཆུ་ཡོངས་བསྡོམས་ཀྱིས་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་འཆར་གཞི་13ནང་ལུ་ཧ་ལམ་ད་ལས་རིམ་700དེ་ཅིག་ཏེ་ང་བཅས་ཀྱིས་གཞི་བཙུགས་འབད་དེ་གིས་སྦེ་བསྟར་སྤྱོད་འབད་ནི་གི་དམིགས་གཏད་བསྐྱེད་དོ་ལགས། དེ་གི་ཁེ་ཕན་འདི་ང་བཅས་ར་གི་ད་ཞིང་ཆུ་གི་རིང་ཐུང་གི་ཚད་འབད་བ་ཅིན་ང་བཅས་ར་2400ལྷགཔ་ཅིག་ཀི་ལོ་མི་ཊར་ཨ་ནེམ་ཅིག་ང་བཅས་ཀྱིས་ཞིང་ཆུ་བཏོན་ཚུགས་པའི་གི་རེ་བ་བསྐྱེད་དོ། དེ་གིས་ང་བཅས་ར་ས་གཞི་འབད་བ་ཅིན་ཧ་ལམ་ཨེ་ཀར་51་ལྷགཔ་ཅིག་ཏེ་དེ་གི་ཁེ་ཕན་འབྱུང་ཚུགས་པའི་གི་རེ་བ་བསྐྱེད་པའི་གི་ཁར་ལུ་ཏེ་མི་སེར་ང་བཅས་ར་གུང་པ་འབད་བ་ཅིན་ཧ་ལམ་30150དེ་ཅིག་ལུ་ཕན་ཐོགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་བགོ་བཀྲམ་ཡང་འབོར་ཆེ་ཏོག་ཏོ་འབད་དེ་གིས་སྦེ་ཧ་ལམ་ཐེར་འབུམ་ལྔ་དང་ཚེག་གཅིག་དེ་ཅིག་ང་བཅས་ཀྱིས་མ་དངུལ་བགོ་བཀྲམ་འབད་དེ་ཡོད་ལགས། ད་འདི་ཚུ་ད་རྒྱལ་ཡོངས་ཀྱི་ནང་ལུ་ང་བཅས་ཀྱིས་ད་ལས་རིམ་འབད་བ་ཅིན་700ཟེར་ང་གིས་ཞུ་ཡི་ལགས། ད་འདི་ནང་ལུ་ད་བསྟར་སྤྱོད་འབད་བའི་གི་ནམ་དུས་ལུ་དག་པ་ཅིག་ང་བཅས་ར་ནཱ་གཞུང་ལྟེ་བ་གི་ཁ་ཐུག་ལས་འབད་འོང་ལགས། ཏེ་དག་པ་ཅིག་ང་བཅས་ར་ས་གནས་གཞུང་གི་ཁ་ཐུག་ལས་ཏེ་བསྟར་སྤྱོད་འབད་འོང་ཟེར་ཞུ་ནི་ལགས། ད་གཞུང་ལྟེ་བ་གིས་འབད་མི་འདི་ཡོངས་བསྡོམས་ཀྱིས་ཧ་ལམ་ལས་རིམ་26དེ་ཅིག་ལགས། འདི་གི་ཁེ་ཕན་འདི་ང་བཅས་ར་གི་ད་ཧ་ལམ་ད་ས་གཞི་གི་རྒྱ་ཚད་ལས་འབད་བ་ཅིན་48000དེ་ཅིག་ཏེ་འདི་ནང་ལུ་ཁྱབ་ཚུགས་པའི་གི་རེ་བ་བསྐྱེད་དོ། ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་ཏེ་ས་ཡ་900ལྷགཔ་ཅིག་ང་བཅས་ཀྱིས་བཞག་སྟེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ང་བཅས་ར་ནཱ་མར་ས་གནས་གཞུང་གི་རྫོང་ཁག་21གི་ཏེ་ས་གནས་གཞུང་གི་ནང་ཐད་ཁར་ལྷོདཔ་ད་ལུ་ཁོང་གི་ལས་རིམ་འདི་ད་ཨི་རི་གེ་ཤཱན་གྱི་སི་ཀིམསི་ཟེར་ཨིན་པས་ལགས། ད་ཞིང་ཆུ་གི་ལས་རིམ་འདི་ཧ་ལམ་656དེ་ཅིག་ཁོང་གིས་ཏེ་བསྟར་སྤྱོད་འབད་འོང་ཟེར་ཞུ་ནི་ལགས། འཆར་གཞི་13ནང་ལུ། ད་འདི་གི་ཁེ་ཕན་འདི་ང་བཅས་ར་གི་ད་ས་གཞི་གི་ཁྱབ་ཚད་འབད་བ་ཅིན་41000ལྷགཔ་ཅིག་ཁྱབ་ཚུགས་པའི་གི་རེ་བ་བསྐྱེདཔ་ཨིན་ལགས། ད་དེ་ལས་ང་བཅས་ར་གི་ད་ཁྱིམ་གུང་གྲངས་འབད་བ་ཅིན་ཧ་ལམ་ཏེ་24000ལྷགཔ་ཅིག་ལུ་ཏེ་ཕན་ཐོགས་ཚུགས་པའི་གི་རེ་བ་བསྐྱེད་དོ་ལགས། ད་འདི་ནང་ལུ་ད་ས་གནས་གཞུང་གི་ནང་ལུ་མ་དངུལ་བགོ་བཀྲམ་ང་བཅས་ར་ཞིང་ཆུ་གི་དོན་ལས་འབད་བ་ཅིན་ཐེར་འབུམ་གསུམ་ལྷགཔ་ཅིག་ ཏེ་ང་བཅས་ཀྱིས་འགོ་འདྲེན་འབད་དེ་ཡོད། དེ་དང་ཅོག་ར་འཐདཔ་སྦེ་ང་བཅས་ར་གིས་ད་ད་རེས་འབད་དེ་ཡོད་པའི་ལཱ་འབད་འཕྲོ་ཡོད་པའི་གི་ཨིང་སྐད་ནང་འབད་བ་ཅིན་སི་པིལ་ཨོ་ཝར་ཟེར་སླབ་མས་པ་ལགས། ཧེ་མ་འཆར་གཞི་12ནང་ལུ་ལཱ་འདི་འགོ་བཙུགས་ད་ལྟོ་མཇུག་མ་བསྡུ་བར་ཡོད་མི་གི་ལས་རིམ་བཟུམ་ཅིག་འབད་བ་ཅིན་ཧ་ལམ་18དེ་ཅིག་ཡོད་ལགས། ད་འདི་གིས་ཡང་ང་བཅས་ཀྱིས་ཧ་ལམ་ཀི་ལོ་མི་ཊར་འབད་བ་ཅིན་141དེ་ཅིག་དེ་ལས་ས་གཞི་རྒྱ་ཚད་འབད་བ་ཅིན་4700དེ་ཅིག་ཁྱབ་ཚུགས་པའི་གི་རེ་བ་བསྐྱེད་དེ་གིས་སྦེ་མ་དངུལ་འབད་བ་ཅིན་ཧ་ལམ་ཐེར་འབུམ་1དེ་ཅིག་ཡོད་ཟེར་ཞུ་ནི་ལགས། ད་འབོར་ཆེ་ཏོག་ཏོ་སྦེ་ཡོད་ལགས། ཡོད་ནི་དེ་ལགས། དེ་ཚུ་དཀའ་ངལ་སེལ་ས་ར་འདྲཝ་སྦེ་གསུངས་གནང་སྟེ་མི་ཅིག་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདི་ལས་མི་མ་ལང་པའི་གི་སྟབས་མ་བདེཝ་ཨིན་ལགས། ལགས། མི་ཅིག་གིས་ད་ཅི་གསུངས་མི་སྦེ་རང་བཅོས་ནི་ལས་འབད་དེ་ད་ལས་ད་ལས་ཕར་སོ་ནམ་གྱི་འཆར་གཞི་དང་གཙོ་རིམ་འདི་མང་ཤོས་ཅིག་མཉམ་ལས་དང་སྤྱི་རུབ་ཀྱི་ཞིང་ལཱ་ཚུ་གུ་འདི་དེ་ཚུ་རྒྱབ་སྦོམ་སྦེ་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་དཀའ་ངལ་ཅིག་ལས་མི་མ་ལང་པའི་གི་དཀའ་ངལ་ཡང་ཡོད་ལགས། ཨ་ནི་འབདཝ་ད་ལས་མི་མ་ལང་པའི་གི་དཀའ་ངལ་འདི་ཚུ་གཙོ་རིམ་སྒྲིག་སྟེ་གིས་སྦེ་དུས་ཐོག་ལས་སེལ་ཚུགས་པའི་གི་ཐབས་ཤེས་ཅིག་སྒྲིག་དགོ་ནི་མས་ཟེར། ལགས། དེ་ཅིག་ལགས། ང་མ་པ་ད་ཅི་དྲི་བ་དང་པའི་གི་ནང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ཅི་ང་བཅས་ར་གི་ས་གཞི་འདི་ཚུ་འཛིན་སྐྱོང་ལག་ལེན་འཐབ་མ་འཐབ་པར་དེ་སྦེ་ར་ལུས་དགོ་པའི་གི་རྒྱུ་མཚན་ཅིག་འདི་ཏེ་ང་བཅས་ར་ལས་མི་མ་ལང་པའི་གི་དཀའ་ངལ་ཨིན་ལགས། ད་འདི་ནང་ལུ་ལས་མི་མ་ལང་པའི་གི་དཀའ་ངལ་འདི་སེལ་དགོ་པ་ཅིན་ད་གཞི་ག་ཅི་ལས་བརྟེན་ཏེ་ང་བཅས་ལས་མི་མ་ལངམ་ཨིན་ན་ཨ་ནི་འདི་ཧ་གོ་དགོ་པས་ལགས། ད་འདི་ལེགས་ཤོམ་སྦེ་ང་བཅས་ཀྱིས་བརྟག་ཞིབ་ཅིག་འབད་བལྟ་བའི་སྐབས་ལུ་ད་ལས་མི་མ་ལང་དགོ་མི་འདི་དང་པ་ང་བཅས་ར་ད་སོ་ནམ་གྱི་ལཱ་ཟེར་སྒང་ལས་ཁེ་གུ་བཏོན་སྦེ་ལཱ་འབད་དགོ་པས་ལགས། ད་ཁེ་གུ་བཏོན་སྦེ་ལཱ་འབད་དགོ་མི་སྤྲོ་བ་ཡོད་མི་གནམ་མེད་ས་མེད་མིན་འདུག་ལགས། དང་པ་ཅིག་ཨིན་པས་ལགས། འདི་ཨིན་པས་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ར་གི་ད་སོ་ནམ་གྱི་ལཱ་ཟེར་སྒང་ལས་དུས་ཚོད་ད་གནམ་བྱཱར་གྱི་དུས་ལུ་རྐྱངམ་ཅིག་ཨིན་པས་ལགས། ད་ང་བཅས་ར་མི་ལུ་དགོཔ་འདི་ད་དུས་རྟག་བུ་ན་བུ་གི་ད་ཡུན་བརྟན་གྱི་ང་བཅས་ཀྱི་ད་ལཱ་གཡོག་གི་གོ་སྐབས་ཅིག་དགོ་པས་ལགས། ད་ཨིང་སྐད་ནང་འབད་བ་ཅིན་སི་ཛ་ནཱལ་ཨེམ་པོལོའི་མེནཊ་ཟེར་ཨིན་པས་ལགས། ང་བཅས་སོ་ནམ་གྱི་ལཱ་ནང་འབད་བ་ཅིན་ཨ་ནི་ཨིན་པས་ལགས། ཏེ་གསུམ་པ་གི་ཐད་ཁར་ལྷོདཔ་ད་ལུ་སོ་ནམ་གྱི་ལཱ་གི་ཐད་ཁར་ལྷོདཔ་ད་ལུ་དེ་ནང་ལུ་ཐོབ་ཐང་ཡང་ཏེ་གནམ་མེད་ས་མེད་ཅིག་ཐོབ་མི་ཚུགས་པས་ལགས། ཨ་ནི་གི་དཀའ་ངལ་ཅིག་འདུག་ལགས། དེ་ལས་བཞི་པ་ཟེརཝ་ད་ལུ་ཅིག་སོ་ནམ་གྱི་ལཱ་མེན་པར་གཞན་མི་གི་ལཱ་ནང་ལས་ཕར་འབད་བ་ཅིན་ཏེ་ཐོབ་ཐང་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད། ཏེ་འདི་ཚུ་གི་ཏེ་གོ་སྐབས་ཨིང་སྐད་ནང་འབད་བ་ཅིན་ཨོཕ་ཕཱམ་བེ་ཊར་ཨོ་པོར་ཅུ་ནི་ཊིས་འདུག་པ་ལགས། ད་ཨ་ནི་གི་ཅིག། དེ་ལས་འདི་དང་ཅོག་ར་འཐདཔ་སྦེ་ཅིག་ས་གཞི་ཏེ་ང་བཅས་ར་གི་ལས་མི་མ་ལང་མི་འདི་གྲོང་གསེབ་ནང་ལས་ཕར་ང་བཅས་སོ་ནམ་གྱི་ས་གཞི་འདི་མང་ཤོས་ར་ང་བཅས་མཐའ་ཟུར་ནང་ལས་ཕར་ཡོད་སྨོ་ལགས། ཏེ་གྲོང་གསེབ་ནང་ལས་ཕར་མི་ན་གཞོན་འདི་ཚུ་ག་ར་ཏེ་ཚུར་ང་བཅས་ར་ཁྲོམ་ཁ་ལས་ཕར་འོང་མི་ནང་ལས་ཕར་ལཱ་འབད་མི་གནམ་མེད་ས་མེད་མིན་འདུག་ལགས། ད་ཨ་ནི་འབད་ནི་འདི་གིས་འདི་ཚུ་ང་བཅས་ར་གི་དཀའ་ངལ་འདི་འདི་ཚུ་ལས་བརྟེན་ཏེ་གིས་ཨིན་པས་ལགས། ད་སེལ་ཐབས་ཀྱི་ཐད་ཁར་ལྷོདཔ་ད་ལུ་ཅིག་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་སོ་ནམ་གྱི་ལཱ་ཟེརཝ་ད་ལུ་ཁེ་གུ་བཏོན་སྦེ་ལཱ་འབད་དགོ་པས། ཁེ་གུ་བཏོན་མ་དགོ་པར་ལཱ་འབད་ནི་གི་དོན་ལས་ཐབས་ལམ་འདི་ཅིག་འདི་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་ཕཱམ་མེ་ཀ་ནའི་ཛེ་ཤཱན་ཟེར་ཨིན་པས་ལགས། ད་ང་བཅས་ར་རྫོང་ཁ་ནང་སྐད་སྒྱུར་རྐྱབ་པ་ཅིན་ང་བཅས་ར་གི་འཕྲུལ་ཆས་ཀྱི་ཐོག་ལས་ལག་ལེན་ད་ས་གཞི་གི་ཏེ་ང་བཅས་ར་ཕར་སོ་ནམ་གྱི་ལཱ་འབད་ནི་འདི་ཨིན་པས་ལགས། དེ་དང་ཅོག་ར་འཐདཔ་སྦེ་ཅིག་འདི་སོ་ནམ་གྱི་ལཱ་འདི་ཨ་ཙི་ཅིག་སྤྲོ་བ་ཡོདཔ་སྦེ་འཇམ་ཏོང་ཏོ་སྦེ་སྟབས་བདེ་ཏོག་ཏོ་སྦེ་བཟོ་དགོ་པས་ལགས། ཏེ་ད་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འབད་ཟེར་གནམ་མེད་ས་མེད་ད་ལྟོ་མེདཔ་མས། ཨིནམ་ད་ལུ་ཕྱི་རྒྱལ་ཁབ་ལས་ཕར་གཟིགསཔ་འདྲཝ་ཅིག་འབད་བ་ཅིན་འདི་ཚུ་གནམ་མེད་ས་མེད་ད་རེས་དེང་སང་གི་འཕྲུལ་རིག་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཌོརོན་ཟེར་འདི་ཚུ་ལག་ལེན་འཐབ་རང་ཕར་རང་གི་ཏེ་ཞིང་ནང་འགྱོ་མ་དགོ་པར་ནཱ་ལས་ཆུ་ནམ་བཀག་ན་ནམ་བཏང་ན་འདི་ཚུ་ག་ར་ང་བཅས་ར་གི་འགྲུལ་འཕྲིན་མོ་བཱའིལ་གྱི་ཐོག་ལས་ལག་ལེན་འཐབ་བཏུབ་པས། འདི་ཚུ་ཡང་ང་བཅས་ནཱ་ལས་ཕར་ཡང་ཏེ་མ་པ་མོ་བཏབ་སྟེ་ཏེ་འབད་དེ་ར་ཡོད་ལགས། ཨ་ནི་ཚུ་བཟོ་དགོ་པས་ལགས། ད་འདི་དང་ཅོག་ར་འཐདཔ་སྦེ་ཅིག་འདི་ང་བཅས་ར་སོ་ནམ་གྱི་ལཱ་ད་ང་བཅས་ར་གི་འཕྲུལ་ཆས་ཀྱི་ཐོག་ལས་འབད་དགོ་པ་ཅིན་འདི་ནང་ལུ་ལེནཌ་དང་ས་གཞི་འདི་ཚུ་འདི་ལེགས་ཤོམ་སྦེ་བཟོ་དགོ་པས་ལགས། ད་རྒྱ་ཆེ་ཏོག་ཏོ་སྦེ། ད་དཔེ་འབད་བ་ཅིན་ང་བཅས་ར་ང་ར་གི་ཕར་འདེམས་ཁོངས་ནང་པདྨ་ཐང་བཟུམ་ཅིག་འབད་བ་ཅིན་ཨ་རིག་ལེ་ཤ་ཡོད་ལགས། ཡོདཔ་ད་ལུ་ཨ་རིག་ག་ར་རྒྱ་ཆུང་སུ་ཅིག་སྦེ་ཡོད་ལགས། ད་རྒྱ་ཆུང་སུ་ཅིག་ཡོད་ནི་འདི་གིས་འཕྲུལ་ཆས་འདི་ཚུ་འདི་ནང་ལུ་ལག་ལེན་འཐབ་མི་ཚུགས་པས་ལགས། ད་ཨ་ནི་འབད་ནི་འདི་གིས་ལེནཌ་ཌི་ཝེ་ལོབ་མེནཊ་ཟེར་ང་བཅས་ས་གཞི་ཕར་འཛིན་སྐྱོང་འབད་ནི་གི་ཨ་ནི་གི་འདི་ཚུ་འབད་དེ་གིས་སྦེ་ཐབས་ལམ་འདི་ཅིག་འདི་འདུག་ལགས། དེ་ལས་ཅིག་མཇུག་མཇུག་ཁག་ཆེ་ཤོས་ཆེ་ཤོས་འདི་ར་ང་བཅས་ར་ད་སོ་ནམ་གྱི་ད་ཕར་ཞིང་ནང་ལུ་ང་བཅས་ར་ལཱ་འབད་མི་འདི་འབོར་ཆེ་ལེ་ཤ་སྦེ་དགོ་ཏེ་ཡོདཔ་སྦེ་བཟོ་དགོ་པ་ཅིན་ད་གྲོང་གསེབ་འདི་ཡར་རྒྱས་གཏང་དགོ་པས་ལགས། ད་གྲོང་གསེབ་ཡར་རྒྱས་གཏང་ནི་ཟེརཝ་ད་ལུ་སོ་ནམ་ལྷན་ཁག་རྐྱངམ་གཅིག་གིས་འདི་འབད་མི་ཚུགས་ནི་མས་ལགས། ད་ཨ་ནི་འབདཝ་ད་ང་བཅས་ག་ར་མཉམ་རུབ་ཀྱི་ཐོག་ལས་འབད་བ་ཅིན་ད་གྲོང་གསེབ་ནང་ལས་ཕར་ང་བཅས་ར་གི་མཐུན་རྐྱེན་ངེས་པར་དུ་མཁོ་བའི་གི་མཐུན་རྐྱེན་ད་འབད་བ་ཅིན་ཏེ་ཞིང་ལམ་ང་བཅས་ར་གི་འཁོར་ལམ་འདི་ཚུ་འབད་དེ་འབད་རུང་འདྲ། དེ་ལས་གློག་མེ་གི་མཐུན་རྐྱེན་དེ་ལས་སློབ་གྲྭ་དང་གསོ་བ་གི་ག་ར་མཐུན་རྐྱེན་འདི་ཚུ་ལེགས་ཤོམ་སྦེ་ང་བཅས་ཀྱིས་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འགྲུལ་བསྐྱོད་འགྲུལ་བསྐྱོད་དང་ང་བཅས་ར་མི་འདི་ཚུ་གྲོང་གསེབ་ནང་ལས་ཕར་བྱོན་ཏེ་འདི་ནང་ལུ་ཏེ་ང་བཅས་ར་གི་ལཱ་འབད་མི་འདི་ཚུ་ཡང་ཐོན་འོང་ག་ཟེར་ཐོན་འོང་མནོ་བའི་གི་རེ་བ་བསྐྱེད་དོ་ལགས། བཀའ་དྲིན་ཆེ་ལགས་མི་རྗེ། མི་རྗེ་གིས་དཀའ་ངལ་འདི་ལས་མི་མ་ལང་པའི་གི་དཀའ་ངལ་འདི་སེལ་ཐབས་འདྲི་ནི་གི་དོན་ལུ་ལས་རིམ་ཁག་དག་པོ་ཅིག་གསུངམ་ཨིན་པས་ཟེར། ལགས། དེ་འབདཝ་ད་ང་ར་གིས་མནོ་བསམ་བཏང་མི་འདི་གསུང་ནི་མིན་འདུག་ཟེར། ལགས། ང་ར་གིས་མནོ་བསམ་བཏང་མི་འདི་ཨིནམ་འདྲཝ་ཅིག་འབད་བ་ཅིན་སྐུལ་སྒྲ་གི་སྐབས་ལུ་ཁས་བླངས་འབད་མི་ཅིག་གུ་གཞི་བཟུང་སྟེ་གིས་སྦེ་ཞུ་ནི་ཨིན། ལས་མི་མ་ལང་པ་ཅིན་ཕྱི་མི་ ལེན་འབད་ཞིནམ་ཕྱི་ཁ་ལས་མི་ལེན་འབད་ཞིནམ་ཏེ་ང་བཅས་རྒྱལ་ཁབ་ནང་བཙུགས་ཏེ་གི་སྦེ་ལཱ་འབད་བཅུག་ནི་ཨིན་ཟེར་མི་ཅིག་ཡོད་ཟེར། དེ་གུ་ང་བཅས་ཕྱི་མི་ནང་འཁོད་ཀྱི་སྲིད་བྱུས་ལམ་ལུགས་ཚུ་དང་གཅིག་ཁར་ཡང་ད་མཐུན་མི་མཐུན་ཅིག་ག་དེ་སྦེ་གཟིགས་ཅི་ག་ཟེར། ལགས། དེ་ཚུ་ཡང་ཕྱག་ལཱ་གནང་ནི་ཅིག་འགོ་མ་བཙུགས་ག་ཟེར་ལགས། ལགས། བཙུགས་དགོ་པ་ཅིན་ཐད་ཀར་དུ་འདི་བཙུགས་ཚུགས་པ་ཅིན་ཟེར་གྱི་རེ་བ་ཅིག་ཨིན་ལགས། ལགས། བཀའ་དྲིན་ཆེ་ལགས། མ་པ་ནཱ་གི་རེ་བ་བསྐང་མ་ཚུགསཔ་ཨིན་མས་ལགས། དགོངསམ་མ་ཁྲེལ་ཟེར་ཞུ་ནི་ལགས། མ་པ་ངེ་གི་ནཱ་ང་ར་གིས་ཞུ་ནི་སྦེ་འདུག་ལགས། དེ་འབདཝ་ད་ལུ་དུས་ཚོད་མིན་འདུག་ཟེར་མནོ་སྦེ་ང་མ་ཞུ་ལགས། དེ་འབད་རུང་ཏེ་ནཱ་གིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་ང་བཅས་ར་ད་བཙག་འཐུ་གི་སྐབས་ལུ་ང་བཅས་ར་བསྐུལ་བསྒྲགས་ཀྱི་སྐབས་ལུ་འདི་ཁས་བླངས་འབད་དེ་ཡོད་ལགས། ཏེ་ང་བཅས་ར་ད་ལས་མི་མ་ལང་མི་གི་དཀའ་ངལ་འདི་སེལ་ཐབས་ཅིག་ང་བཅས་ར་ཕྱིའི་མི་ཏེ་ང་བཅས་ར་ནང་ན་ལུ་ཏེ་འཁྱིད་འོང་ཞིནམ་ལས་དུམ་གྲ་ཅིག་ང་བཅས་ར་གི་དུས་ཚོད་དང་འཁྲིལ་ཏེ་གིས་ད་གནམ་བྱཱར་གྱི་ད་ང་བཅས་ར་སོ་ནམ་ལཱ་འབད་བའི་སྐབས་ལུ་ད་ཨིང་སྐད་ནང་འབད་བ་ཅིན་སི་ཛ་ནཱལ་ལེ་བར་ཟེར་ད་ཨ་ནི་ཕྱི་ཁ་གི་མི་འདི་ནང་ན་ལུ་འཁྱིད་འོང་ཞིནམ་ལས་ཏེ་གོ་སྐབས་ཅིག་ཕུལ་ནི་གི་ང་བཅས་ཀྱིས་ཏེ་འདི་ཏེ་གསུང་གྲོས་བྱུང་ཡི། ང་བཅས་ཁས་བླངས་ཡང་འབད་ཡི་ཟེར་ཞུ་ནི་ལགས། དེ་གི་ཐད་ཁར་ལྷོདཔ་ད་ལུ་ད་ལྟོ་གི་གནས་ཚད་ང་བཅས་ཀྱིས་ད་དུས་མཐུན་གྱི་ང་སྙན་ཞུ་ཅིག་ཕུལཝ་འདྲཝ་ཅིག་འབད་བ་ཅིན་ལགས་ང་བཅས་ཀྱིས་ལཱ་འབད་ནི་འགོ་བཙུགས་ཅི་ཟེར་ཞུ་ནི་ལགས། ད་ང་བཅས་ར་ནཱ་ང་ར་གི་ལྷན་ཁག་འགན་ཁུར་ཐད་ཀར་འདི་ང་ར་གི་ལྷན་ཁག་ལུ་ཕོགཔ་ཨིན་པས། ང་རའི་ལྷན་ཁག་གི་ཁ་ཐུག་ལས་འདི་ད་ང་བཅས་ར་གྲོས་དོན་ཅིག་བཟོ་ཞིནམ་ལས་ང་བཅས་ཀྱིས་གྲོས་འདེབས་ཅིག་ང་བཅས་ར་གིས་བཟོ། འདི་ནང་ལུ་འདི་གི་ད་གསུང་གྲོས་ང་བཅས་འབྲེལ་བ་ཡོད་པའི་གི་ད་ལས་ཁུངས་ཕྱི་མི་ནང་ཅིག་གི་ད་ལས་ཁུངས་ཨིན་པས། ང་བཅས་ར་ནང་སྲིད་ལྷན་ཁག་གི་འོག་ལུ། དེ་བཟུམ་སྦེ་ང་བཅས་ར་ལཱ་གཡོག་ད་ཏེ་ལཱ་གཡོག་ད་ཡར་གྱི་ཕྱི་མི་ལེ་བར་སྨོ་ལགས། ད་ང་བཅས་ར་ཡར་ལས་མི་ལས་ཁུངས་དང་ལཱ་གཡོག་ཏེ་ལཱ་གཡོག་དང་ལས་མི་ལས་ཁུངས་ཨིན་པས་ལགས། ད་ང་བཅས་ར་གི་བསྟན་རྒྱས་ལྷན་ཁག་གི་འོག་ལུ་ད་ཁོང་དང་གཅིག་ཁར་ང་བཅས་མཉམ་འབྲེལ་འབད་དེ་གིས་སྦེ་གསུང་གྲོས་ཡང་བྱུང་སྟེ་ཡོད་ལགས། ད་དེ་ནང་ལུ་ང་བཅས་ཀྱི་ཁ་ཐུག་ལས་ད་ལྟོ་ལཱ་དེ་ཚུ་འབད་བའི་སྒང་ཨིན། ད་ཁོང་ར་རང་རང་སོ་སོ་གི་ད་འགན་ཁུར་དང་འཁྲིལ་ཏེ་རང་རང་སོ་སོ་གི་ད་ལྷན་ཁག་དང་ལས་ཁུངས་ཀྱི་འགན་ཁུར་དང་འཁྲིལ་ཏེ་གིས་ཁོང་ར་འགོ་དཔོན་དེ་ཚུ་གི་ཁ་ཐུག་ལས་དེ་ནང་ལུ་ཏེ་ལ་ལུ་གིས་ཚ་གྱང་དུམ་གྲ་རེ་གསུངམ་ཨིན་པས། དེ་ཚུ་ང་བཅས་ཀྱིས་གསུང་གྲོས་དེ་ཚུ་ག་དེ་སྦེ་ཐབས་ལམ་དེ་ཚུ་ག་དེ་སྦེ་དེ་ཚུ་དཀའ་ངལ་དེ་ཚུ་ག་དེ་སྦེ་སེལ་ན་ཁོང་གི་ཚ་གྱང་དེ་ཚུ་ག་དེ་སྦེ་ང་བཅས་ཀྱི་ཁ་ཐུག་ལས་ཏེ་སེལ་ཐབས་ཅིག་ཡོད་ག་དེ་ཚུ་ང་བཅས་ཀྱིས་ལྟ་བའི་སྒང་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། མི་རྗེ་ང་ར་གི་ས་ཆ་འདི་ད་ཅི་གཙོ་རིམ་ནང་ལུ་མི་རྗེ་གིས་མ་གསུངས་འབདཝ་ད་ལུ་མེདཔ་འདྲས་ཟེར་གྱི་དོགས་པ་ཨིན་ལགས། ཨིན་རུང་ཡོད་དེ་ཕྱག་ལཱ་གནང་ནི་འགོ་བཙུགས་ཡི་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་ད་ལྟོ་གི་ནང་ང་བཅས་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་འབད་ཞིནམ་ད་མ་ཨིན་པ་ཅིན་ད་སྲིད་བྱུས་ཀྱི་ཐོག་ལས་ལེགས་བཅོས་འབད་དགོཔ་འགྱུར་བ་འབག་དགོཔ་ཡང་ལེ་ཤ་འདུག་ལགས། དེ་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་འབད་དེ་གིས་སྦེ་ཕུལ་འོང་། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འོ་མ་བཏུབ་ས་དེ། བཀྲ་ཤིས། ང་ལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་ཅིག་གུ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ལྟ་ཤིག་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་སྦེ་ཅིག་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་16%གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་དེ་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་བརྒྱད་པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་1761-7283དང་77487283དེ་ལས་1797-7936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་སའི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་སའི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་མེའི་རཝ་གི་དོན་ལུ་སྣང་བ་དང་ཤུགས་ཚད་མར་ཕབ་མེད་པར་གློག་རྒྱུན་ངོ་མ་ལས་ཐད་ཀར་དུ་གློག་མེ་རཝ་སྦེ་ལག་ལེན་འཐབ་ནི་དེ་ཁྲིམས་འགལ་ཨིནམ་མ་ཚད་ཚབས་ཆེན་ཅིག་ཨིན་ཟེར་ཨིན་མས། ག་དེམ་ཅིག་སྦེ་རི་དྭགས་སེམས་ཅན་ཚུ་ལས་ཉེན་སྲུང་འབད་ནིའི་དོན་ལུ་གློག་མེའི་རཝ་དགོཔ་ཡོད་པ་ཅིན་འབྲེལ་ཡོད་དབང་འཛིན་ཚུ་ལས་གནང་བ་ལེན་དགོ་ཟེར་ཨིན་མས། རྩི་རང་རྫོང་ཁག་རྩི་རང་སྟོད་རྒེད་འོག་ཀ་པ་སེ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་1182000120012ཅན་མ་འཆང་མི་ངོམ་དཱན་བྷ་དུར་རའི་འདི་སྤྱི་ཟླ་བདུན་པའི་སྤྱི་ཚེས་16གི་ཉིནམ་ཆུ་ཚོད་2ལས་ཆུ་ཚོད་2དང་སྐར་མ་30དེ་ཅིག་གི་བར་ན་བུམ་ཐང་རྫོང་ཁག་ཆུ་སྨད་རྒེད་འོག་ཕུབ་རྒྱལ་ཤིང་སྦྲག་ཁང་ལས་གར་སོང་མེདཔ་བྱུང་ཡོདཔ་ད་ཁོ་ར་ག་གིས་ར་མཐོང་རུང་17721642དང་17961298ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་གཏོར་འདི་སྤ་རོ་རྫོང་ནང་ལུ་སྦེ་རང་ཟླ་བདུན་པའི་ཚེས་3ལས་7ལུའམ་སྤྱི་ཟླ་བརྒྱད་པའི་སྤྱི་ཚེས་7ལས་11ཚུན་ཉིནམ་ལྔའི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་འདུན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུད་11དང་མོ་ལུད་11ལོ་འཁོར་12ཀྱི་གླུད་ཚུ་ཡང་བསྒྲིགས་ཏེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322་600 དེ་ལས་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཡིག་འབྲི་མཁོ་ཆས་དང་རྩིས་རིག་ཅ་ཆས་ཀྱི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་རིམ་ལུགས་EGPནང་ལུ་གཟིགས་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སེང་གོར་དང་ཡོང་སྒོ་ལ་བར་ནའི་གཞུང་ལམ་འདི་ཆར་ཆུ་འབེལ་བའི་དུས་ཚོད་ཁར་ས་རུད་དང་ཆུ་རུད་མ་ཆད་པར་ཐོན་དོ་ཡོད་མི་དང་བསྟུན་གནམ་བྱཱར་གྱི་དུས་ཚོད་མ་རྫོགས་ཚུན་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6ལས་དྲོ་པ་ཆུ་ཚོད་8དང་སྐར་མ་30ཚུན་རྒྱུན་འགྲུལ་གྱི་དོན་ལུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་དོན་ལུ་མཛོད་ཁང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8པའི་ནང་ལུ་ལོ་ངོ་སྟོང་ཕྲག་གཉིས་ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་མཐོང་གཟིགས་བཞུགས་མི་ག་ར་ལུ་ལོག་སྟེ་ར་ཚེ་དབང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཕྱི་རུ་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་སྲུང་སྐྱོབ་འབད་དེ་ཡོད་པའི་གི་ས་གོ་འདི་ཚུ་ནང་ལས་ལོ་ལྟར་བཞིན་དུ་ར་བཙོག་རླུང་ཀར་བོན་ཌའི་ཨོག་སའིཌ་ཊོན་ས་ཡ་ལྔ་དེ་ཅིག་མེདཔ་སྦེ་བཟོ་དོ་ཡོདཔ་ཨིན་པས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་སྦེ་འབྲུག་གི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་ལས་བརྟེན་པའི་གི་མི་སྡེ་ནང་ལུ་སྟབས་མ་བདེཝ་ཐོན་ཡོད་མི་འདི་ཚུ་གི་ཐད་ཁར་ལུ་དབྱེ་ཞིབ་འབད་ནི་གི་འཆར་གཞི་ཡོདཔ་སྦེ་བཤད་ཅི། ད་རེས་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བྱེམ་ནང་སྦེ་བིཆ་བོ་ལི་བོལ་གྱི་འགྲན་བསྡུར་འདི་རྩེ་ནི་འགོ་བཙུགས་ནུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། སྤྱི་ལོ་2022ལོའི་Forest Carbon Accounting for Protected Areas in Bhutan ཟེར་མི་གི་ནགས་རླུང་གི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལུ་སྲུང་སྐྱོབ་འབད་དེ་ཡོད་པའི་གི་ས་གོ་འདི་ཚུ་ནང་ལས་ལོ་ལྟར་བཞིན་དུ་ར་བཙོག་རླུང་ཀར་བོན་ཌའི་ཨོག་སའིཌ་ཊོན་ས་ཡ་ལྔ་དེ་ཅིག་མེདཔ་སྦེ་བཟོ་དོ་ཡོདཔ་ཨིན་པས། ཏེ་སྙན་ཞུ་དེ་ཁ་ཙ་འཛམ་གླིང་བརླན་འཛིན་གྱི་ཉིནམ་དང་འབྲེལ་ཏེ་སྦེ་གསར་བཏོན་འབད་ནུག། ཏེ་འབྲུག་ལུ་ས་གོ་བརྒྱ་ཆ་52དེ་ཅིག་སྲུང་སྐྱོབ་འབད་དེ་ཡོདཔ་ད་དེ་གིས་སྐྱེ་ལྡན་རིམ་ལུགས་སྒྲིང་སྒྲི་སྦེ་བཞག་ནི་དང་དེ་བཟུམ་སྦེ་གནམ་གཤིས་འགྱུར་བའི་གི་གནོད་པ་འདི་ཚུ་མར་ཕབ་འབད་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་སྲུང་སྐྱོབ་ས་ཁོངས་ཚུ་གིས་ནགས་རླུང་ཀར་བོན་ཊོན་ས་ཡ་300ལྷགཔ་ཅིག་སིམ་དོ་ཡོད་རུང་སྤྱི་ལོ་2016ལས་ཚུར་ལོ་ཨ་རྟག་ར་བཙོག་རླུང་ཀར་བོན་ཌའི་ཨོག་སའིཌ་ཊོན་ས་ཡ་གཉིས་མ་ལངམ་ཅིག་ལས་བརྒལ་མ་ཐོན་པས་ཟེར་ཨིན་མས། ཏེ་བཙོག་རླུང་ཚུ་ཡང་ཐབ་ཤིང་དང་ཤིང་ཆས་བཏོན་མི་དེ་ལས་ནགས་ཚལ་མེ་རྐྱེན་ཚུ་ལས་བརྟེན་ཐོན་ཏེ་ཡོདཔ་ཨིན་མས། ད་ང་བཅས་ར་འབྲུག་རྒྱལ་ཁབ་འདི་རོགས་སྙིང་རྗེ་འགྱུར་བ་གོངམ་འདི་ཚུ་ཨིན། ཏེ་དེའི་ནང་དོན་ཉིད་ལས་ང་བཅས་ར་མི་དབང་མངའ་བདག་རིམ་བྱོན་ཚུ་གིས་ཏེ་ཧེ་མ་ལས་སྲིད་བྱུས་ལམ་སྟོན་བཟང་པོ་གནང་ནི་དེ་གིས་ཏེ་ནགས་ཚལ་གྱི་འབོར་ཆེ་ཏོག་ཡོད་ནི་དེ་གིས་ཏེ་ང་བཅས་ཀྱིས་ད་གནམ་མེད་ས་མེད་རོགས་གཞན་ཁ་ལས་རྒྱལ་ཁབ་བཟུམ་སྦེ་ཏེ་ཟད་འགྲོ་གནམ་མེད་ས་མེད་སྦོམ་སྦེ་བཏང་མ་དགོ་པར་ཏེ་ནགས་ཚལ་གྱིས་སྦེ་ཏེ་ནགས་ཚལ་ང་བཅས་གནམ་གཤིས་འགྱུར་བ་ལུ་ཕན་ཐོགས་ནི་གི་འོས་འབབ་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་ལགས། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་སྙན་ཞུ་དེ་ལུ་གཞི་བཞག་སྟེ་སྲུང་སྐྱོབ་འབད་དེ་ཡོད་པའི་ས་ཁོངས་ཚུ་ནང་ནགས་རླུང་སིམ་ནི་གི་གནས་ཚད་ཡར་དྲག་བཏང་ནི་ནང་ལཱ་ཚུ་འབད་དོ་ཡོདཔ་ཨིན་མས། སྲུང་སྐྱོབ་ཀྱི་ས་ཁོངས་འདི་ཚུ་ནང་འབད་བ་ཅིན་འདི་ད་ང་བཅས་ར་རི་དྭགས་སེམས་ཅན་འཁྱམ་ས་གི་ད་ཧེ་བི་ཊེཊ་ཟེར་སླབ་མས་ལགས། ཁོང་དེ་ཚུ་གི་འཁྱམ་ས་གི་ས་ཁོངས་འདི་ཚུ་ཡང་ལེགས་ཤོམ་སྦེ་འབད་ནི་གི་ཅིག་ལགས། དེ་བཟུམ་སྦེ་དེ་ལས་ང་བཅས་ས་ཁོངས་ལ་ལུ་ཅིག་ནང་ཤིང་དང་ཨ་ནི་ཚུ་མིན་འདུག་པ་ལགས། ཨ་ནི་ཤིང་མེད་ས་ལུ་ཤིང་བཙུགས་ལགས། དེ་ལས་ཤིང་རེ་རེ་གཉིས་སྦེ་ཡོད་ས་ལུ་འདི་ང་བཅས་ཀྱིས་ད་ལེགས་བཅོས་འབད་དེ་གིས་ད་རི་སི་ཊོ་རེ་ཤཱན་ཟེར་སླབ་ནི་འདུག་ལགས། ཏེ་ཨ་ནི་ལུ་ང་བཅས་ཀྱིས་ཤིང་ཧེང་སྐལ་བཙུགས། དེ་ལས་ཤིང་མེད་ས་ལུ་ཤིང་བཙུགས། དེ་སྦེ་མཛད་ནི་གི་ཏེ་འཆར་གཞི་ཡོད་ལགས། ད་རེས་རྒྱལ་ཁབ་ནང་རྒྱལ་ཡོངས་གླིང་ག་དང་རི་དྭགས་སྲུང་སྐྱོབ་ས་ཁོངས་དེ་ལས་སྐྱེད་ཚལ་གླིང་ག་དང་སྐྱེ་ལྡན་བར་ལམ་ཚུ་བརྩིས་ཏེ་སྲུང་སྐྱོབ་ས་ཁོངས་20ཡོདཔ་ཨིན་མས། ཏེ་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་70མ་ལངམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུ་ལས་བང་ལ་དེཤ་ལུ་དོ་འབག་མི་གི་རྒྱ་གར་གྱི་སྣུམ་འཁོར་ཊཱག་དེ་ཚུ་ད་ལས་ཕར་དོ་ཕབ་ལེན་འབད་ས་གི་ས་གོ་ནང་བྱོན་ནི་གི་དོན་ལས་དགེ་ལེགས་ཕུ་ཁྲོམ་བརྒྱུད་དེ་གིས་སྦེ་བྱོན་འགྲུལ་འཐབ་མི་དགོ་ནི་མས། ཏེ་དེ་དོ་འབག་མི་གི་སྣུམ་འཁོར་དེ་ཚུ་ཐོན་འགྱོ་ས་གི་ཀི་ལོ་མི་ཊར་2འབད་མི་གི་འཁོར་ལམ་གསརཔ་ཅིག་བསལ་ཡོད་ནི་དེ་གིས་མས། ཏེ་འཁོར་ལམ་དེ་ཁ་ལས་སྣུམ་འཁོར་དེ་ཚུ་ད་རེས་ཀྱི་བདུན་ཕྲག་ནང་ལས་བྱོན་འགྲུལ་འཐབ་ནི་འགོ་བཙུགས་ཏེ་ཡོདཔ་ད་ལམ་དེ་གིས་སྦེ་ཏེ་དགེ་ལེགས་ཕུ་ཁྲོམ་ནང་ལུ་སྣུམ་འཁོར་མ་ཤོང་པའི་གི་དཀའ་ངལ་དེ་ཚུ་ཡང་སེལ་ཚུགས་པའི་གི་རེ་བ་ཡོདཔ་ཨིན་མས། ལམ་གསརཔ་འདི་དགེ་ལེགས་ཕུ་དང་ཀྲོང་གསར་གྱི་གཞུང་ལམ་ཁ་ལས་དོ་ཕབ་ལེན་འབད་སའི་ས་གོ་ཚུན་བསལ་ཏེ་ཡོདཔ་ད་ལམ་འདི་ཡང་དགེ་ལེགས་ཕུ་ཁྲོམ་སྡེ་གིས་འབྲུག་ཕྱིར་ཚོང་ཚོགས་པ་དང་མཉམ་འབྲེལ་འབད་དེ་བསལ་ཡོདཔ་ཨིན་མས། ཧེ་མ་འབད་བ་ཅིན་དོ་འབག་མི་རྒྱ་གར་གྱི་སྣུམ་འཁོར་ཊཱག་ཚུ་ལས་བརྟེན་དམིགས་བསལ་གྱིས་ར་དྲོ་པ་དང་ཕྱི་རུ་ཁམས་ཅིག་ཁར་དགེ་ལེགས་ཕུ་ཁྲོམ་གྱི་ས་གོ་ནང་སྣུམ་འཁོར་ཚུ་ཐོགས་ཆགས་མེདཔ་སྦེ་འགྲོ་འགྲུལ་འབད་ནི་ནང་ལཱ་ཁག་བཏང་ནུག། མར་འབད་བ་ཅིན་ད་ཨེག་སི་ཌེནཊ་འགྱོ་ནི་གི་ཉེན་ཁ་འདི་ཡོད་ལགས། ཏེ་འདི་ཚུ་ག་ར་ང་བཅས་ཀྱིས་ཏེ་ནཱ་ལས་ཌའི་ཝརཊ་འབད་ཞིནམ་ལས་ཏེ་སྤང་དགོཔ་ཚུ་ལགས། ད་འདི་ཚུ་ཏེ་ནད་མ་འོངམ་ལས་རིམ་གྲོ་བཟུམ་ཅིག་ལགས། ད་འདི་ཚུ་ད་ག་རི་ག་ར་སྦོམ་ནཱ་ལས་བཏང་འབད་བ་ཅིན་མར་ཏེ་གནམ་མེད་ས་མེད་ད་ཅི་དང་པ་ལུ་ཨ་ནི་ཞུ་དོ་བཟུམ་སྦེ་ལགས། ད་ཊེ་ཕིག་ཀོན་ཇེ་ཤཱན་དེ་ལས་ཅིག་ཏེ་མར་གྱི་རའུནཌ་ར་འབད་དེ་ཁྲོམ་སྦུག་ལུ་ར་ཨིན་ལགས། ཏེ་ཀྲོང་གསར་འགྱོ་སའི་ལམ་ཐིམ་ཕུག་འོང་སའི་ལམ་དེ་ལས་མར་ཨིན་ཌི་ཡ་འགྱོ་སའི་ལམ་ཏེ་མར་ཊའུན་ནང་འགྱོ་སའི་གི་འབད་ནི་དེ་གིས་ལགས། ད་ཨ་ནི་ལམ་ཅིག་འབད་ཨ་ནི་ཨལ་ཊར་ནེ་ཊིབ་འདི་འབད་ཞིནམ་ལས་དེ་མར་གནམ་མེད་ས་མེད་ཊེ་ཕིག་ལེསི་ཡར་སོ་ཡི་ཟེར་ཞུ་དོ་ལགས། དེ་བཟུམ་སྦེ་འབྲུག་ཚོང་འབྲེལ་ལས་འཛིན་གྱིས་ཡང་ས་སྣུམ་བླུག་ནི་གི་ཞབས་ཏོག་ཚུ་དོ་ཕབ་ལེན་འབད་སའི་ས་གོ་ནང་ལས་བྱིན་ནི་འགོ་བཙུགས་ཏེ་འདུག། རྒྱ་གར་གྱི་སྣུམ་འཁོར་ཊཱག་བཏང་མི་ཚུ་དང་འཁྲིལཝ་ད་ལམ་གསརཔ་ལས་བརྟེན་འགྲོ་འགྲུལ་གྱི་དུས་ཡུན་འདི་མར་ཕབ་སོང་སྟེ་ཡོདཔ་མ་ཚད་ས་སྣུམ་བླུག་ནི་གི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་འགྱོ་ཡི་ཟེར་བཤད་ཅི། ड्राइवर के लिए थोड़ा अच्छा हुआ। དོ་ཕབ་ལེན་འབད་སའི་ས་གོ་ནང་ས་སྣུམ་བླུག་སའི་མཐུན་རྐྱེན་ཅིག་བཙུགས་མི་དེ་གིས་ཕན་སྦོམ་སྦེ་ར་ཐོགས་པས། དེ་ཡང་ང་བཅས་ཆ་ཁྱབ་ས་སྣུམ་བླུག་ནི་གི་དོན་ལས་ལཱ་ཁག་སྦེ་ས་སྣུམ་བླུག་སའི་མཐུན་རྐྱེན་ཚུ་ནང་འགྱོ་མི་དགོ་པས། अच्छा है ये। उधर हम मेन रोड से आता है तो གཞུང་ལམ་བདའ་སྟེ་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་མས། ཨིན་རུང་ལམ་གསརཔ་འདི་ཐུང་ཀུ་འབད་བའི་ཁར་ས་སྣུམ་ཡང་སྟབས་བདེ་ཏོག་ཏོ་སྦེ་བླུག་ཚུགས་པས། དེ་གིས་སྦེ་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། अच्छा हो गया हमारे लिए। ཉིནམ་ཨ་རྟག་ར་རྡོ་དང་རྡོ་རུག་ཊཱན་50དང་60གི་བར་ན་འབག་མི་སྣུམ་འཁོར་ཊཱག་40དང་70ལྷགཔ་རེ་དགེ་ལེགས་ཕུག་ལས་རྒྱ་གར་གྱི་གཞུང་ལམ་བརྒྱུད་དེ་བང་ལ་དེཤ་ལུ་འགྱོ་དོ་ཡོདཔ་ཨིན་མས། ཏེ་རྒྱ་གར་གྱི་སྣུམ་འཁོར་ཊཱག་བཏང་མི་ཚུ་གིས་དགེ་ལེགས་ཕུག་ལས་བང་ལ་དེཤ་ལུ་རྡོ་ཚུ་སྐྱེལ་ནི་འདི་དུས་ཅི་ལས་འགོ་བཙུགས་ཡོདཔ་ཨིན། དེ་ཡང་ཕྱིར་ཚོང་འཐབ་མི་ཚུ་དང་འཁྲིལཝ་ད་འབྲུག་པའི་སྣུམ་འཁོར་ཊཱག་ཚུ་རྒྱ་གར་གྱི་གཞུང་ལམ་བདའ་སྟེ་འགྲོ་འགྲུལ་འབད་བའི་སྐབས་སྐྱེལ་འདྲེན་གྱི་གླ་འཐུས་ཚུ་མཐོ་སུ་སྦེ་གནས་མི་ལུ་བརྟེན་རྡོ་ཚུ་སྐྱེལ་མ་བཏུབ་ཟེར་བཤད་ཅི། དེ་གིས་སྦེ་ཁོང་གི་ཁ་ཐུག་ལས་ཐབས་ར་མེད་པར་རྡོ་ཚུ་རྒྱ་གར་གྱི་སྣུམ་འཁོར་ཊཱག་ལུ་སྐྱེལ་བཅུག་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། དོ་འགྲན་དང་ཉོ་སྤྱོད་དབང་འཛིན་གྱིས་འབྲུག་གི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་ལས་བརྟེན་པའི་གི་མི་སྡེ་ནང་ལུ་སྟབས་བདེཝ་མ་བདེཝ་ཡོད་མི་འདི་ཚུ་གི་ཐད་ཁར་ལུ་དབྱེ་ཞིབ་འབད་ནི་གི་འཆར་གཞི་ཡོདཔ་ཨིན་མས། ཏེ་ད་རུང་དབང་འཛིན་གྱི་ཁྲིམས་ལུགས་འདི་ལྟ་རྟོག་དམ་དམ་སྦེ་འབད་ནི་དང་ཞིབ་འཇུག་གི་སྐབས་ལུ་ཚོང་པ་མང་སུ་སྦེ་གྲལ་ཁར་གཏོགས་བཅུག་ནི་གི་འཆར་གཞི་ཡོད་ཟེར་བཤད་ཅི། དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཤད་མི་ནང་འབྲུག་གི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མའི་བསྐྱར་ཞིབ་ཀྱི་ཐད་ཁར་ཁྲིམས་ལུགས་འདི་ནང་སྟབས་བདེཝ་མ་བདེཝ་ཡོད་མི་ཚུ་བརྟག་ཞིབ་འབད་དེ་བལྟ་ནི་ཨིན་མས། ཏེ་ཉོ་སྤྱོད་ཉེན་སྲུང་གི་བཅའ་ཡིག་དང་སྒྲིག་གཞི་འདི་སྤྱི་ལོ་2022ལུ་འཕྲི་སྣོན་འབད་དེ་ཡོད་རུང་བཅའ་ཁྲིམས་འདི་ད་ལྟོ་ཚུན་ཚོད་ཚར་གཅིག་ར་བསྐྱར་ཞིབ་མ་མཛདཔ་ཨིན་མས། དེ་གིས་སྦེ་དབང་འཛིན་གྱི་ཞིབ་འཇུག་འདི་ད་རེས་ཀྱི་རྩིས་ལོ་ནང་ལུ་ར་འབད་ནི་གི་འཆར་གཞི་ཡོདཔ་ལས་བཅའ་ཁྲིམས་འཕྲི་སྣོན་གྱི་ཐད་ཁར་ཞིབ་འཇུག་འདི་གི་གྲུབ་འབྲས་དང་འཁྲིལ་ཏེ་འོང་ནི་ཨིན་མས། དེ་བཟུམ་སྦེ་དབང་འཛིན་གྱིས་ཁྲིམས་ལུགས་འདི་གི་སྐོར་ལས་ཚོང་ཉོ་མི་དང་བཙོང་མི་ལེ་ཤ་ཅིག་ར་ཤེས་ཡོན་དང་གོ་བརྡ་ཚུ་སྤེལ་ནི་གི་དམིགས་གཏད་བསྐྱེད་དེ་འདུག། ཏེ་ཧེ་མའི་རྩིས་ལོ་ནང་ལུ་དབང་འཛིན་གྱིས་ཚོང་ཉོ་མི་600དང་ཚོང་པ་500དེ་ཅིག་ལུ་ཚོང་འབྲེལ་དང་འབྲེལ་བའི་ཁོང་རའི་དབང་ཆ་དང་འགན་ཁུར་ཚུ་གུ་གོ་བརྡ་སྤེལ་ཡོདཔ་ཨིན་མས། དེ་བཟུམ་སྦེ་ད་རེས་ཀྱི་རྩིས་ལོ་ནང་ལུ་ཡང་གོ་བརྡའི་ལས་རིམ་འདི་ཚོང་ཉོ་མི་3000དང་ཚོང་པ་1000ལུ་སྤེལ་ཚུགས་པའི་རེ་བ་ཡོདཔ་སྦེ་བཤད་ཅི། ཏེ་དབང་འཛིན་འདི་ལུ་ལུང་ཕྱོགས་ཁག་གི་ཡིག་ཚང་དྲུག་གིས་ཚོང་ཉོ་མི་ཚུ་ཉེན་སྲུང་འབད་དགོཔ་སྦེ་ཡོདཔ་ད་ཚོང་འབྲེལ་གྱི་ཐད་ཁར་ཡང་དྲང་བདེན་དང་དོ་འགྲན་མེདཔ་སྦེ་བཞག་དགོཔ་ཨིན་མས། དེ་དང་གཅིག་ཁར་ན་ཧིང་གི་རྩིས་ལོ་ནང་དབང་འཛིན་གྱི་ཁ་ཐུག་ལས་ཚོང་པ་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་གཅིག་ལྷགཔ་ཅིག་དང་ཉོ་ཤོག་བཀོད་མི་ཚུ་ལུ་དངུལ་ཀྲམ་འབུམ་བདུན་དེ་ཅིག་ལོག་སྤྲོད་ནི་ནང་རྒྱབ་སྐྱོར་འབད་ནུག། ཏེ་ད་རེས་ནངས་པ་ཚོང་ཉོ་མི་མང་ཤོས་ཅིག་གིས་ར་ཚོང་གུ་ལུ་དུས་ཚོད་རྫོགས་པའི་ཚེས་གྲངས་བལྟ་ནི་ལུ་སྣང་དག་བསྐྱེད་མི་མེདཔ་ལས་དབང་འཛིན་གྱི་ཁ་ཐུག་ལས་སྒྲིག་གཞི་ལམ་ལུགས་ཚུ་དམ་དམ་སྦེ་ར་ལག་ལེན་འཐབ་དགོ་པའི་ཞུ་བ་འབདཝ་ཨིན་མས། དེ་གི་ནེཊ་ནང་མོས་ལགས་ང་བཅས་ར་གི་མོ་བཱའིལ་ནང་ལས་ཏེ་ཡང་ཕེསི་བུཀ་ནང་ལས་ཡང་ཅིན་འབདན་ཏེ་ཨ་ནཱ་ཊི་ཝི་ནང་ལས་ག་ར་ཨ་ནི་སྦེ་གོ་བ་འདི་བྱིན་ཏེ་ཏེ་ཨ་ནི་བར་ན་ལས་མ་འོང་། དེ་ལས་ཨ་ནི་འབདཝ་ད་དེ་ལས་ང་བཅས་ཚར་གཅིག་བྱིན་དེ་ལས་སེམས་དོ་རུང་ཡལ་འགྱོ་སྦེ་ཏེ་ད་ཧེ་མ་གི་བཟུམ་སྦེ་ར་ལུས་ས་ཡར་འགྱོཝ་མས་པ་ལགས། ད་ཨ་ནི་འདི་ཨ་རྟག་ར་ད་ཨ་རྟག་ར་ཟེར་མེན། ད་ཟླཝ་གཅིག་ནང་ཚར་གཅིག་འོང་ད་སྨོ་ཨ་ནི་ཨ་ནི་འབད་ཤིག་ཨ་ནི་འབད་ཤིག་ཟེར་གནང་བ་རེ་བཀལ་བསླབ་བྱ་རེ་བྱིན་པ་ཅིན་ཏེ་ཨ་ནི་ཅིག་འདི་མ་པ་ཁག་ཆེ་ཟེར། ང་བཅས་ཚོང་ཁང་ནང་འགྱོ་དེ་ལས་ཚོང་ཁང་ནང་ལས་ཇུསི་ཅིག་ཉོ་སྦེ་འབག་སྦེ་དེ་ལོག་ལཱསཊ་ནང་ཨ་ནི་ཇུསི་འདི་ཨེགསི་པ་ཡར་འགྱོ་ནུག་པ་ལགས། དེ་ལས་ཨ་ནི་གིས་སྦེ་ཕུཌ་པོའི་ཛན་ཐོབ་པ་ཨིན་ན་སྦེ་ཧེ་པེན་འབད། ཅ་ལ་འདི་ཚུ་ཉོ་ཨ་ནི་འབད་སྐབས་ལུ་ཨེགསི་པ་ཡར་ཌེཊ་བལྟ་ནི་ཡོད་ལགས། ཏེ་ཅིག་ཏེ་གནམ་མེད་ས་མེད་ཚབ་ཚ་ར་ཡོད་ཨ་ནི་བཟུམ་སྦེ་ཏེ་ཨེགསི་པ་ཡར་ཌེཊ་བལྟ་ནི་བརྗེདཔ་མས་ལགས། མི་འདི་ཚུ་ལ་ལུ་ཅིག་དཔེ་ཆ་མ་བལྟ་མི་འོང་མས་སྨོ་ལགས། ཏེ་ཁོང་གིས་ཅ་ལ་ཉོཝ་ད་ཨེགསི་པ་ཡར་ཌེཊ་ཁོང་གིས་བལྟ་མ་ཤེས་ཨ་ནི་བཟུམ་སྦེ་ཏེ་ཁོང་གི་གཟུགས་ཁར་གནོད་ནི་གི་ཉེན་ཁ་འདུག་པ་ལགས། ཚོང་པ་གིས་མ་གསུངས་པ་ཅིན་ཤེས་ར་མི་ཤེས་ལགས། ཉོ་ཟ་མི་གིས་འདི་མ་ཤེས་པར་ཉོ་འབགཔ་ལགས། ཏེ་ཨ་ནི་འབདཝ་ད་ན་ཚ་བཏང་ནི་དང་ཨ་ནི་འདི་ཚུ་འདི་ཟ་སོ་གི་ཤུལ་ལས་ཀྱི་ཧ་མི་གོ་བས་པ་ལགས། ཉེས་ཁྲིམས་ཆུང་ཀུ་ཅིག་བཀལ་ད་པ་ཅིན་ཌེཊ་ཕེལ་འགྱོ་མི་བཙོང་མི་ཚུགས་པས་པ་ལགས། ཕའིན་བཏབ་ནི་འདི་ཏི་རུ་ཚོང་པ་ཏི་རུ་སྦོམ་ཡོད་མི་གིས་འདི་བཏབ་ཚུགས་པས་པ་ལགས། ག་དེམ་ཅིག་སྦེ་མི་ཚུ་གིས་ཚུལ་དང་མ་མཐུན་པར་ཚོང་འབྲེལ་འཐབ་མི་ཐོན་པ་ཅིན་དབང་འཛིན་ལུ་རིན་མ་ཕོག་པའི་འགྲུལ་འཕྲིན་ཨང་1214ནང་ཉོགས་བཤད་བཀོད་ཆོག་ནི་དང་ཡང་ཅིན་ཡོངས་འབྲེལ་ནང་ལས་སྙན་ཞུ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་ཅི་ཆུ་ཚོད་4:30ཁ་ལུ་གསར་སྤང་རྫོང་ཁག་བསམ་གཏན་གླིང་རྒེད་འོག་ཆོས་འཁོར་གླིང་གཡུས་ཚན་ནང་ལུ་གླངམོ་ཆེ་ཅིག་གིས་སྐྱེས་ལོ་51འབད་མི་གི་ཕོ་རྒས་ཅིག་བསད་དཔ་ཨིན་མས། ཏེ་གཡུས་ཁ་གི་མི་འདི་ཚུ་དང་འཁྲིལ་བ་ཅིན་དྲོ་པ་ཁམས་ཅིག་ཁ་ལུ་གླངམོ་ཆེ་15དེ་ཅིག་ཁོང་གི་གཡུས་ཀྱི་ཉེ་འདབས་ལས་ཕར་འཁྱམས་སྡོད་ས་མཐོང་ཡི་ཟེར་ཨིན་མས། ཏེ་དེ་སྒང་བྱུང་མི་འདི་གིས་ཁོ་ར་རྐྱངམ་གཅིག་གིས་གླངམོ་ཆེ་འདི་ཚུ་ཀི་ལོ་མི་ཊར་1དེ་ཅིག་གི་ས་ཁར་བདའ་བཏང་སྟེ་ཡོད་རུང་ལོག་གླངམོ་ཆེ་གིས་གནོདཔ་བཀལ་ནུག་ཟེར་ཨིན་མས། ཏེ་བྱུང་མི་འདི་ལུ་ཨམ་སྲུ་དང་ཨ་ལོ་གསུམ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་མི་སྡེ་དང་མཐུན་པའི་གི་ལས་རིམ་འདི་ཚུ་གཙོ་བོ་བཏོན་དོ་བཟུམ་སྦེ་ར་དབང་པོ་སྐྱོན་ཅན་འདི་ཚུ་གི་དོན་ལས་ཁོང་གི་གནས་སྟངས་དང་མཐུན་པའི་གི་སློབ་གྲྭ་འདི་ཚུ་གཞི་བཙུགས་འབད་དོ་ཡོདཔ་ཨིན་མས། ཨིན་རུང་ཏེ་སློབ་གྲྭ་ལ་ལུ་ཅིག་ནང་ལུ་གཞི་རྟེན་མཐུན་རྐྱེན་འདི་ཚུ་ལངམ་སྦེ་མེདཔ་ལས་སྟབས་མ་བདེཝ་འདི་ཚུ་ཐོན་ཏེ་ར་འདུག། དེ་བཟུམ་སྦེ་ཆུ་ཁ་རྫོང་ཁག་ནང་ཡོད་པའི་གི་རྐངམ་གཅིག་སློབ་གྲྭ་ལྟེ་བའི་གི་ནང་ལུ་ཡང་གནས་སྟངས་འདི་ཅོག་ར་འཐདཔ་སྦེ་ཡོདཔ་ད་ཏེ་རྫོང་ཁག་འདི་ནང་ལུ་དབང་པོ་སྐྱོན་ཅན་དང་མཐུན་པའི་གི་སློབ་གྲྭ་གཉིས་ལས་བརྒལ་མེདཔ་ཨིན་མས། ད་རེས་རྐངམ་གཅིག་སློབ་གྲྭ་ལྟེ་བའི་ནང་དབང་པོ་སྐྱོན་ཅན་གྱི་སློབ་ཕྲུག་40ལྷགཔ་ཅིག་ཡོད་ས་ལས་སློབ་ཕྲུག་20ལྷགཔ་ཅིག་ལུ་དབང་པོ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན་མས། ཨིན་རུང་སློབ་གྲྭ་འདི་ནང་དབང་པོ་སྐྱོན་ཅན་དང་མཐུན་པའི་གཞི་རྟེན་མཐུན་རྐྱེན་ཚུ་མེདཔ་ཨིན་མས། རེམཔ་འདི་ཚུ་བཙུགས་ད་པ་ཅིན་ཏེ་ཟེ་རུ་ཡང་མངམ་འགྱོ་ནི་མས་ཞུ་ནི་ལགས། ག་ཅི་ཟེར་བ་ཅིན་ཏེ་སི་ཊིབ་སི་ལོབ་ཟེར་སྨོ་ལགས། གནམ་མེད་ས་མེད་སྟབས་མ་བདེ་ཁག་ཁ་ཡོད་ཟེར་ཞུ་དོ། ཊེ་རེན་འདི་གནམ་མེད་ས་མེད་ཧའི་སྦེ་འབདཝ་ད་ལུ་ཏེ་ད་ཅི་ག་ཆབ་གསང་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཞབས་ཏོག་ལེན་བྱིན་ས་གི་ས་གོ་འདི་ས་གོ་དང་ང་བཅས་ཆབ་གསང་གི་སྦུག་ན་གི་ས་གོ་བལྟ་བ་ཅིན་ཏེ་རེམཔ་མེད་ནི་འདི་གིས་ཏེ་འདི་ནང་ལུ་ལྷོད་ཚུགས་ནི་གི་གདོང་ལེན་ཅིག་བྱུངམ་མས་ཞུ་ནི་ལགས། སློབ་གྲྭའི་ལས་བྱེདཔ་ཚུ་གིས་འགན་ཁུར་ཐེབས་འབག་སྟེ་སློབ་གྲྭ་འདི་ནང་དབང་པོ་སྐྱོན་ཅན་དང་མཐུན་པའི་གཞི་རྟེན་མཐུན་རྐྱེན་ཚུ་བཙུགས་ནི་གི་དོན་ལས་གཙུག་སྡེ་དང་མི་ངོ་རྐྱང་ཚུ་ལས་རྒྱབ་སྐྱོར་ཚུ་འཚོལ་དོ་ཡོདཔ་ཨིན་མས། དེ་ཡང་ཁོང་གིས་སླབ་མི་ནང་གྲལ་གཙོ་ཤེས་ཡོན་ལུ་རྒྱབ་སྐྱོར་འབད་ནི་གི་འགན་ཁུར་འདི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་རྐྱངམ་གཅིག་མེན་པར་མི་ག་ར་གིས་འབག་དགོཔ་ཁག་ཆེ་ཟེར་བཤད་ཅི། ཏེ་འཕྲལ་ཁམས་ཅིག་ཁར་འབྲུག་རྒན་ཤོས་ཚད་འཛིན་གྱིས་སློབ་གྲྭ་འདི་ནང་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གི་དོན་ལས་གོ་ལ་འཁྱུ་ནི་གི་འཕྲུལ་ཆས་དང་དམིགས་བསལ་གྱི་དྲིལ་ཁྲི་དང་རྐང་ཁྲི་ཚུ་བརྩིས་ཏེ་སློབ་ཁང་གི་ཅ་ཆས་ཚུ་ཉོ་ནི་ནང་རྒྱབ་སྐྱོར་འབད་ནུག། ཧེ་མ་གི་གནས་སྟངས་བཟུམ་ཅིག་འབད་བ་ཅིན་ད་དྲིལ་ཁྲི་འདི་གནམ་མེད་ས་མེད་སྦོམ་སྦེ་ཨ་ལོ་ཆུང་ཀུ་འདི་ཨ་ལོ་འདི་ཚུ་བཟུམ་ཅིག་འབད་བ་ཅིན་ཨ་ལོ་ཆུང་ཀུ་སྦེ་འབདཝ་ད་ལུ་ད་དཔེ་ཆ་ལྷབ་ནི་ལུ་ཡང་དཀའ་ངལ་ཅིག་ཐོནམ་མས་ཞུ་ནི་ལགས། དེ་དང་གཅིག་ཁར་ང་བཅས་ར་གི་དམིགས་བསལ་ཤེས་ཡོན་གྱི་ཨ་ལོ་ཞབས་ཏོག་ལེན་མི་ཨ་ལོ་བཟུམ་ཅིག་འབད་བ་ཅིན་དཀའ་ངལ་དབང་པོ་ལུ་སྐྱོན་ཕོག་མི་ཅིག་འབདཝ་ད་ལུ་ཧེ་མ་གི་དྲིལ་ཁྲི་དང་རྐང་ཁྲི་གིས་འདི་ཁོང་ར་ལུ་དགོ་པའི་གི་ཁོང་ར་ལུ་སྟབས་བདེ་ཏོག་ཏོ་མ་པ་ལས་མིན་འདུག་ཞུ་ནི་ལགས། ད་ལྟོ་བཟུམ་ཅིག་འབད་བ་ཅིན་ཨ་ནི་གིས་སྦེ་གདོང་ལེན་ཅིག་སེལ་ཚུགས་ཏེ་ཡོད་ཞུ་ནི་ལགས། དེ་བཟུམ་སྦེ་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་མགྱོགས་པ་ར་རྐང་ཁྲི་འཁོར་ལོ་ཅནམ་ཚུ་འགྱོ་བཏུབ་པའི་གཞི་རྟེན་མཐུན་རྐྱེན་ཚུ་ཡང་བཙུགས་ནི་གི་འཆར་གཞི་འདུག། ཨིན་རུང་སློབ་གྲྭ་འདི་ནང་དབང་པོ་སྐྱོན་ཅན་དང་མཐུན་པའི་གནས་སྟངས་འདི་སྟབས་བདེ་ཏོག་ཏོ་བཟོ་ནིའི་དོན་ལུ་ད་རུང་གཞན་མི་མཐུན་རྐྱེན་ལེ་ཤ་ཅིག་ར་བཙུགས་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧྥ་རན་སི་གི་རྒྱལ་ས་པེ་རིས་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་གནམ་བྱཱར་གྱི་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ ཁ་ཙ་འབྲུག་པའི་གི་མདའ་རྩེདཔ་བླམ་རྡོ་རྗེ་འདི་ཨི་ཊ་ལི་གི་མདའ་རྩེདཔ་ལས་ཕམ་སོཔ་ཨིན་མས། ཏེ་དེ་ཨི་ཊ་ལི་གི་མདའ་རྩེདཔ་འདི་གིས་སྐུ་བདུན་ཐོབ་ཡོདཔ་ཨིན་རུང་བླམ་རྡོ་རྗེ་གིས་སྐུ་གསུམ་ལས་བརྒལ་ཐོབ་མ་ཚུགསཔ་ཨིན་མས། ཏེ་ད་རེས་བླམ་རྡོ་རྗེ་འདི་མདའ་རྩེད་ཀྱི་འཛམ་གླིང་གི་གནས་རིམ་178ནང་ལུ་ཚུད་དེ་ཡོདཔ་ད་ཁོ་དང་གཅིག་ཁར་དོ་འགྲན་འབད་མི་ཨི་ཊ་ལི་གི་མདའ་རྩེདཔ་འདི་གནས་རིམ་54པའི་གི་ནང་ལུ་ཚུད་ཡོདཔ་ཨིན་མས། ཨིན་རུང་ཏེ་ཧེ་མའི་གི་བདུན་ཕྲག་ནང་ལུ་གནས་རིམ་གྱི་འགྲན་བསྡུར་ཅིག་འགོ་འདྲེན་འཐབ་པའི་གི་སྐབས་ལུ་བླམ་རྡོ་རྗེ་འདི་གནས་རིམ་28དང་དེ་བཟུམ་སྦེ་ཨི་ཊ་ལི་གི་མདའ་རྩེདཔ་འདི་གནས་རིམ་37པའི་གི་ནང་ལུ་ཚུད་ནུག། ཏེ་འབྲུག་པའི་གི་མདའ་རྩེདཔ་བླམ་རྡོ་རྗེ་གིས་སླབ་མི་ནང་ལུ་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ད་རེས་འགོ་དང་པ་གྲལ་ཁར་གཏོགས་ནི་ཐོབ་ནི་འདི་གིས་དཔའ་ཉམས་འདི་ཚུ་བྱུང་ཡི་ཟེར་ཨིན་མས། ཏེ་ད་རེས་ཁོ་གིས་སླབ་མི་ནང་ལུ་ད་རེས་ཀྱི་ཉམས་མྱོང་འདི་གིས་སྦེ་ཤུལ་མའི་གི་ཨོ་ལིམ་པིག་གི་རྩེད་རིགས་འགྲན་བསྡུར་ནང་ད་རེས་བ་དྲག་སྦེ་དོ་འགྲན་འབད་ནི་གི་རེ་བ་ཡོདཔ་སྦེ་བཤད་ཅི། ང་གིས་སློབ་དཔོན་དང་གཅིག་ཁར་ཁ་ལག་འཕང་འཛིན་འབད་འབདཝ་ད་ལུ་ང་གིས་གནམ་མེད་ས་མེད་བདེ་བ་སྦོམ་སྦེ་ར་ཏེ་གནམ་མེད་ས་མེད་ཅིག་མ་བྱུང་། དེ་འབད་རུང་ད་ཉིནམ་གཅིག་གི་ང་བཅས་ར་གི་ད་ནང་པའི་ཆོས་ལྡན་རྒྱལ་ཁབ་སྦེ་འབདཝ་ད་ལུ་དབང་ཐང་ལུང་ཐང་ཟེར་མི་འོང་ན་ཨ་ནི་གི་ཨིན་ན་ཅིག་མ་ཤེས། ཏེ་དེ་ནང་ལུ་ང་ར་གི་ད་ཏའི་པིན་ཅིག་ང་ར་གི་ཨ་ནི་ད་འདི་ཐོབ་ཞིནམ་ལས་དེ་ལས་སྐོར་ཐེངས་འདི་མཇུག་བསྡུ་ནུག་ཟེར་ཞུ་ནི། དེ་ལས་ད་ནཱ་ལས་ཕར་ད་ང་ར་གི་ཡོན་ཏན་དང་ང་ར་གི་བརྩེ་བ་འདི་ཚུ་ད་ལོག་རྒྱལ་ཁབ་ནང་ལྷོད་སྦེ་ཨ་ནི་ང་ར་གི་ད་ཤུ་ཊིང་ཊེཀ་ནིཀ་ཟེར་སྨོ་ལགས། དེ་ནང་ཨ་ནི་རྐྱབ་ཐངས་འདི་ཨ་ཙི་ཅིག་ད་ལོག་སྟེ་བསྒྱུར་བཅོས་འབད་སྐྱོར་སྦྱང་འབད། བྱེམ་ནང་སྦེ་བིཆ་བོ་ལི་བོལ་གྱི་འགྲན་བསྡུར་འདི་ད་རེས་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་རྩེ་ནི་འགོ་བཙུགས་ཡི། ཏེ་རྩེད་འགྲན་ཉིནམ་དང་པའི་གི་ནང་ལུ་བལ་པོ་དང་འབྲུག་མཱལ་དིབསི་དང་ཏ་ཇི་ཀི་སི་ཐན་དེ་ལས་ཨུ་བེ་ཀི་སི་ཐན་ལས་སྡེ་ཚན་འདི་ཚུ་གིས་རྩེད་འགྲན་ཁག་11སྦེ་ཡོདཔ་ཨིན། ཏེ་དེ་བཟུམ་སྦེ་རྩེད་འགྲན་དང་པའི་གི་ནང་ལུ་འབྲུག་དང་ཨུ་བེ་ཀི་སི་ཐན་ཕོ་སྐྱེས་ཀྱི་སྡེ་ཚན་དང་པ་གཉིས་ཀྱི་བར་ན་ལུ་དོ་འགྲན་འབད་ཡོདཔ་ད་དེ་སྒང་ཨུ་བེ་ཀི་སི་ཐན་གྱིས་རྒྱལ་ཁ་ཐོབ་ནུག། ཏེ་འགྲན་བསྡུར་འདི་ནང་ལུ་སྡེ་ཚན་18ཀྱིས་སྦེ་གྲལ་ཁར་གཏོགས་དོ་ཡོདཔ་ད་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གི་མཐའ་དཔྱད་འགྲན་བསྡུར་འདི་གཟའ་ཉིམ་ལུ་རྩེ་ནི་ཨིན་མས། ཏེ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་འདི་ལུ་གསོལ་རས་དངུལ་ཀྲམ་100000དང་ཨང་གཉིས་པ་ཐོབ་མི་ལུ་དངུལ་ཀྲམ་50000ཐོབ་ནི་ཨིན་མས། ཏེ་དེ་བཟུམ་སྦེ་ཨང་གསུམ་པ་ལུ་དངུལ་ཀྲམ་20000དང་གྲལ་ཁར་གཏོགས་མི་གི་སྡེ་ཚན་ག་ར་ལུ་དངུལ་ཀྲམ་ལྔ་ལྔ་དེ་རེ་བྱིན་ནི་ཟེར་བཤད་ཅི། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རེས་དབང་འདུས་ཕོ་བྲང་ལུ་སྦེ་བསྟན་སྲུང་ཨེཕ་སི་དང་དར་དཀར་ཡུ་ནའི་ཊེཌ་ཨེཕ་སི་གི་བར་ན་ལུ་རྩེད་འགྲན་འབད་ཡི། ཏེ་དེ་སྒང་ལུ་བསྟན་སྲུང་ཨེཕ་སི་གིས་གོལ་གསུམ་བཙུགས་ཡོདཔ་ཨིན་རུང་དར་དཀར་ཡུ་ནའི་ཊེཌ་ཨེཕ་སི་གིས་གོལ་གཉིས་ལས་བརྒལ་བཙུགས་མ་ཚུགསཔ་ལས་བསྟན་སྲུང་ཨེཕ་སི་གིས་རྒྱལ་ཁ་ཐོབ་ནུག། ཏེ་ནངས་པ་ལྕང་གླིང་མའི་ཐང་ནང་ལུ་སྦེ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་སྤ་རོ་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་རྩེ་ནི་གི་ལས་རིམ་འདུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་སྲུང་སྐྱོབ་འབད་དེ་ཡོད་པའི་གི་ས་གོ་འདི་ཚུ་ནང་ལས་ལོ་ལྟར་བཞིན་དུ་ར་བཙོག་རླུང་ཀར་བོན་ཌའི་ཨོག་སའིཌ་ཊོན་ས་ཡ་5ལྷགཔ་ཅིག་མེདཔ་སྦེ་བཟོ་དོ་ཡོདཔ་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་སྦེ་འབྲུག་གི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་ལས་བརྟེན་པའི་གི་མི་སྡེ་ནང་ལུ་སྟབས་བདེཝ་མ་བདེཝ་ཡོད་མི་འདི་ཚུ་གི་ཐད་ཁར་ལུ་དབྱེ་ཞིབ་འབད་ནི་གི་འཆར་གཞི་ཡོདཔ་སྦེ་བཤད་ཅི། ད་རེས་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བྱེམ་ནང་ལུ་སྦེ་བིཆ་བོ་ལི་བོལ་གྱི་འགྲན་བསྡུར་འདི་རྩེ་ནི་འགོ་བཙུགས་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རེས་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་རླུང་འཚུབ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དྲུག་པའི་གི་28གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེ་ཤིང་མེ་ཏོག་བཙུགས་ནི་འདི་ཚུ་ལེགས་ཤོམ་འབད་རུང་དེ་བཞིན་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དུག་ཁྲལ་བཅད་ནི་དེ་ལས་མནའམ་གཏོང་ལེན་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་གི་29གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གསོན་གཤིན་གྱི་མོ་རྩིས་བལྟ་ནི་དང་དེ་བཟུམ་སྦེ་གཤིན་པོའི་གི་ལས་སྣ་སྒྲིག་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ད་འཕྲོ་མཐུད་དེ་གི་སྦེ་སོ་ནམ་དང་ནགས་ཚལ་བློན་པོ་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་འདི་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འོ་མ་བཏུ་ས་དེ། བཀྲ་ཤིས། ང་ལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་5ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་6ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་6ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ལྟ་ཤིག་ཟླཝ་5ཡང་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཅིག་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.peldengcement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་1761 དང་77487283དེ་ལས་17970936 དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་འོག་ལུ་ཡོད་པའི་སའི་ཇོ་བདག་ཚུ་གིས་སྤྱི་ལོ་2023ལོའི་ཧེ་མ་ལས་རང་སོའི་ས་ཁྲལ་མ་བཏབ་པར་ཡོད་མི་ཚུ་གིས་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཏབ་དགོ་པའི་ཞུ་བ་འབདཝ་ཨིན་མས། ས་ཁྲལ་མ་བཏབ་པར་ཡོད་པའི་སའི་ཇོ་བདག་གི་ཐོ་ཚུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་བཀོད་དེ་ཡོད་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གློག་མེའི་རཝ་གི་དོན་ལུ་གནང་བ་དང་ཤུགས་ཚད་མར་ཕབ་མེད་པར་གློག་ཅན་ངོ་མ་ལས་ཐད་ཀར་དུ་གློག་མེའི་རཝ་སྦེ་ལག་ལེན་འཐབ་ནི་དེ་ཁྲིམས་འགལ་ཨིནམ་མ་ཚད་ཚབས་ཆེན་ཅིག་ཨིན་ཟེར་ཨིན་མས། ག་དེམ་ཅིག་སྦེ་རི་དྭགས་སེམས་ཅན་ཚུ་ལས་ཉེན་སྲུང་འབད་ནིའི་དོན་ལུ་གློག་མེའི་རཝ་དགོཔ་ཡོད་པ་ཅིན་འབྲེལ་ཡོད་དབང་འཛིན་ཚུ་ལས་གནང་བ་ལེན་དགོ་ཟེར་ཨིན་མས། རྩི་རང་རྫོང་ཁག་རྩི་རང་སྟོད་རྒེད་འོག་ཀ་པ་སེ་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་118200120 ཅན་མ་ཆགས་མི་ངོམ་དན་བ་དུར་རའི་འདི་སྤྱི་ཟླ་བདུན་པའི་སྤྱི་ཚེས་16གི་ཉིནམ་ཆུ་ཚོད་2ལས་ཆུ་ཚོད་2དང་སྐར་མ་30དེ་ཅིག་གི་བར་ན་བུམ་ཐང་རྫོང་ཁག་ཆུ་སྨད་རྒེད་འོག་ཕུབ་རྒྱལ་ཤིང་འབྲ་ཁང་ལས་ག་སོང་མེདཔ་བྱང་ཡོདཔ་ད་ཁོ་ར་ག་གིས་ར་མཐོང་རུང་17721642དང་17961298ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་སོ་ནམ་དང་འབྲེལ་བའི་གི་གནད་དོན་ཅིག་མི་རྗེ་སོ་ནམ་དང་སྒོ་ནོར་བློན་པོ་ནང་ཞུ་བའི་ཞོར་དྲིས་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ཅི་ཆུ་ཚོད་བདུན་གྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་གཙོ་རིམ་ང་བཅས་ར་འཆར་གཞི་13པའི་གི་ནང་ལུ་གཙོ་རིམ་ག་ཅི་ར་སྒྲིག་སྟེ་ཡོད་ག། གཙོ་རིམ་འདི་ཚུ་དམིགས་ཡུལ་སྒྲུབ་ནི་གི་དོན་ལུ་སྟབས་མ་བདེཝ་ཚུ་ག་དེ་སྦེ་སེལ་དོ་ག་གུ་གཞི་བཟུང་སྟེ་གིས་སྦེ་འབད་ཡི་ཟེར་ཞུ་ནི། ད་ལྟོ་གི་གནས་ཨིནམ་འདྲཝ་ཅིག་འབད་བ་ཅིན་ད་འདི་ཚུ་སྟབས་མ་བདེཝ་འདི་ཚུ་སེལ་དགོ་ནི་ཅིག་འདི་སྲིད་བྱུས་ཀྱི་སྒོ་ལས་ཏེ་ལས་རིམ་འདྲ་མི་འདྲ་ཚུ་བརྩམས། དེ་ལས་ད་ལྟོ་ཚུན་ཚོད་འབད་མ་ཚུགས་མི་ཚུ་ཡང་ནཱ་ལས་ཕར་གཟིགས་དགོཔ་འདུག་ཟེར་དེ་གུ་གཞི་བཟུང་སྟེ་གིས་སྦེ་དྲིས་ལན་ཕུལ་གེ་ཟེར་ཞུ་ནི་ལགས། མི་རྗེ་གིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་འདི་ཧེ་མ་ལས་ལོ་རྒྱུས་ཐོན་ཐོན་ས་ར་ཨིན་ཟེར། ད་ལྟོ་གི་བར་ན་ཡང་གཞི་བཙུགས་འབད་མ་ཚུགས་པའི་གི་ལམ་ལུགས་ཅིག་འདི་ང་བཅས་ར་ཉེན་བཅོལ་གྱི་ལམ་ལུགས་འདི་ཨིན་ཟེར། ད་ཨ་ནི་འབདཝ་ད་ད་ལས་ཕར་འདི་དུས་ཚོད་ནང་ཐད་ར་རན་རནམ་བཟུམ་སྦེ་ང་ར་གིས་འདི་འདི་ཚོརཝ་ཨིན་པས་ཟེར། དེ་གུ་མི་རྗེ་གིས་ཐུགས་བཞེད་ཅིག་ག་དེ་སྦེ་གནང་དོ་ག། འཆར་གཞི་ཅིག་ཡང་ག་དེ་སྦེ་ཡོད་ག་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ད་ཉེན་བཅོལ་གྱི་ལས་རིམ་འདི་གནམ་མེད་ས་མེད་དགོཔ་སྦེ་སྦེ་ཏེ་ངེས་པར་དུ་དགོཔ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་འདི་ནཱ་གིས་ད་ལྟོ་ལན་འདི་ང་ཐད་ཀར་མ་ཞུ་བའི་ཧེ་མ་རྒྱབ་ནི་མདོར་བསྡུས་ཅིག་གོ་སྐབས་ཅིག་ལེན་སྦེ་ཞུ་གེ་ཟེར་ཞུ་ནི་ལགས། ད་ཉེན་བཅོལ་གྱི་ལས་རིམ་འདི་ང་བཅས་ཀྱིས་དགོ་མི་འདི་ཡང་ད་ཅི་ང་བཅས་ར་ད་རེས་ད་ནཱ་བུ་གི་གནས་ཚུལ་ཏེ་གསར་ཤོག་ནང་ཡང་ཐོན་ནི་འདུག། ང་བཅས་ར་རྒྱང་བསྒྲགས་ནང་ལས་ཕར་ཡང་ཏེ་གཞུང་གི་ང་བཅས་ཀྱི་ཏེ་སྙན་ཞུ་ནང་ལས་ཕར་ཡང་ཏེ་ཅི་ག་ཅི་ཐོན་ཏེ་ཡོད་ཟེར་བ་ཅིན་ང་བཅས་ར་མི་སེར་ལུ་ཏེ་མི་སེར་སོ་ནམ་པ་ལུ་ད་ང་བཅས་ར་གི་ད་ང་བཅས་ར་རི་དྭགས་སེམས་ཅན་དང་བྲལ་འཛིང་གི་དཀའ་ངལ་ལས་བརྟེན་ཏེ་གིས་སྦེ་ལོ་ཐོག་ལུ་ཏེ་གནོད་སྐྱོན་རྐྱབ་རྐྱབ་ལ་སོགས་པ་དེ་བཟུམ་སྦེ་ང་བཅས་ར་སྒོ་ནོར་སེམས་ཅན་ལུ་ཏེ་གནོད་སྐྱོན་རྐྱབ་ལ་སོགས་པ་དེ་བཟུམ་སྦེ་ང་བཅས་ར་གི་ད་ཏེ་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་དཀའ་ངལ་ཏེ་འདྲ་མིན་སྣ་ཚོགས་ཐོན་ནི་ཡོད་ལགས། ཏེ་ང་བཅས་ར་གི་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་ཏེ་གིས་སྦེ་ང་བཅས་ར་མི་སེར་ལུ་ཏེ་དཀའ་ངལ་ཕོགཔ་ལ་སོགས་པ་ཏེ་དེ་ཚུ་མང་ཤོས་ར་ལོ་ཐོག་ལུ་ཏེ་དཔེ་འབད་བ་ཅིན་ང་བཅས་ཀྱི་བརྟག་ཞིབ་ཅིག་ནང་ལུ་འདི་གི་སྙན་ཞུ་དང་འཁྲིལཝ་ད་ལུ་ད་ལོ་རེ་ཅིག་ལུ་ལོ་གཅིག་ནང་ལུ་ང་བཅས་ར་མི་སེར་གྱིས་ལཱ་འབད་མི་འདི་ད་ལོ་ཐོག་གི་བཟུམ་ཅིག་འབད་བ་ཅིན་བརྒྱ་ཆ་ལས་ཏེ་19ལས་43དེ་ཅིག་འདི་ང་བཅས་ར་ཏེ་རི་དྭགས་སེམས་ཅན་གྱི་ཁ་ལུ་ཤོར་སོཔ། ཏེ་ང་བཅས་ར་གི་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་རླུང་འཚུབ་རྐྱབ་སྟེ་གིས་སྦེ་ཆརཔ་ཤུགས་སྦེ་རྐྱབ་སྟེ་གིས་ས་རུད་ཆུ་སྟེ་གིས་སྦེ་ཏེ་ལོ་ཐོག་མེདཔ་ཤོར་ལ་སོགས་པ་དེ་ཚུ་ང་བཅས་ཀྱི་དཀའ་ངལ་ཐོན་ཏེ་འདུག་ཟེར་ཞུ་ནི་ལགས། དེ་ཚུ་ཏེ་ཞིབ་རྟོག་དེ་སྦེ་བྱུང་ནུག་ཟེར་ཞུ་ནི་ལགས། ད་དེ་ཚུ་ག་ར་ང་བཅས་ཀྱིས་ཞིབ་རྟོག་དེ་ཚུ་ལུ་གཞི་བཞག་སྟེ་གིས་སྦེ་ད་དཔེ་འབད་བ་ཅིན་མདོར་བསྡུས་འདི་ལགས། ང་བཅས་ར་སྒོ་ནོར་སེམས་ཅན་ན་ཧིང་བཟུམ་ཅིག་འབད་བ་ཅིན་ན་ཧིང་2023ནང་འབད་བ་ཅིན་ང་བཅས་ར་གི་ནད་གཞི་གསརཔ་ཅིག་ཐོན་ཏེ་གིས་སྦེ་སྒོ་ནོར་སེམས་ཅན་ཧ་ལམ་2000ལྷགཔ་ཅིག་ཏེ་ཤི་རྐྱེན་བྱུང་ནུག་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་2020བཟུམ་ཅིག་ནང་འབད་བ་ཅིན་ཧ་ལམ་ད་ང་བཅས་ར་ནཱ་ཀྲོང་གསར་རྫོང་ཁག་ནང་སློབ་དཔོན་ཁྱོད་ར་ཀྲོང་གསར་རྫོང་ཁག་ནང་ལས་ཨིན་པས། ཏེ་ཀྲོང་གསར་རྫོང་ཁག་ནང་བཟུམ་ཅིག་འབད་བ་ཅིན་སེམས་ཅན་གཅན་གཟན་སྟག་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སྒོ་ནོར་སེམས་ཅན་ཧ་ལམ་140ལྷགཔ་ཅིག་ཏེ་བསད་ད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་སེར་ལུ་གནམ་མེད་ས་མེད་དཀའ་ངལ་འདུག་ཟེར་དེ་ཚུ་གཞི་བཞག་སྟེ་གིས་སྦེ་ང་བཅས་ར་ལྷན་ཁག་གི་ཁ་ཐུག་ལས་ད་ཏེ་ང་བཅས་ར་གི་ལས་རིམ་ཅིག་ཁོང་ལུ་གུ་ཐུག་ཅིག་སྤྲོད་ནི་གི་ཏེ་ཐབས་ལམ་ཅིག་སྒྲིག་དགོ་པས་ཟེརཝ་ད་ལུ་དེ་སྒང་ང་བཅས་ར་གི་བློ་གཏད་ཀྱི་མ་དངུལ་ཅིག་གཞི་བཙུགས་འབད་དེ་གིས་སྦེ་ཏེ་ཧེ་མ་2002སྐོར་ཆ་ལུ་ང་བཅས་ཀྱིས་ལས་རིམ་ཅིག་བརྩམས་ནུག་ལགས། དེ་འབདཝ་ད་ལུ་ཡུན་བརྟན་སྦེ་གནས་མ་ཚུགས་པས་ལགས། ད་ཨ་ནི་འབད་ནི་དེ་གིས་ད་རེས་ང་བཅས་ར་ང་ར་ཏེ་ལྷན་ཁག་ནང་ལྷོད་ལྷོད་པའི་གི་ནམ་དུས་ལས་ང་བཅས་ར་གིས་ད་དེ་གི་ཧེ་མ་ལས་མ་པ་ང་བཅས་ར་ཆ་རོགས་འདི་ཚུ་གིས་ཏེ་ལྷན་ཁག་ནང་ཡོད་མི་འགོ་དཔོན་འདི་ཚུ་གིས་ཐུགས་བཞེད་གནང་ནུག་ལགས། ཏེ་ང་བཅས་ར་གི་ཁ་ཐུག་ལས་གྲོས་འདེབས་ཅིག་ང་བཅས་ར་གི་ད་ཉེན་བཅོལ་གྱི་ལས་རིམ་ཅིག་གཞི་བཙུགས་འབད་དགོ་པས་ཟེར་གསུང་གྲོས་གནང་། དེ་ནང་ལུ་ང་བཅས་ར་གི་འབྲེལ་བ་ཡོད་པའི་གི་ད་ང་བཅས་ར་འབྲུག་རྒྱལ་ཉེན་སྲུང་ལས་འཛིན་ཨིན་པས། དེ་བཟུམ་སྦེ་ཏེ་ང་བཅས་ར་སྒེར་གྱི་ཏེ་ཨིང་སྐད་ནང་འབད་བ་ཅིན་BIL ཟེར་ང་བཅས་ར་གི་འབྲུག་ཉེན་བཅོལ་ལས་འཛིན་ཨིན་པས། ལས་སྡེ་ཨིན་པས་ལགས། ཏེ་ཁོང་དང་གཅིག་ཁར་མཉམ་འབྲེལ་སྦེ་གསུང་གྲོས་དེ་ཚུ་གནང་། ང་བཅས་ཀྱིས་གྲོས་འདེབས་ཅིག་བཟོ་སྦེ་སྦེ་སྡོད་པའི་གི་ནམ་དུས་ལུ་ཏེ་ང་བཅས་ར་གི་ད་སྤྱི་ཚོགས་ཚོགས་ཏེ་སྤྱི་ཚོགས་ནང་ལུ་ཡང་ང་བཅས་ར་གི་འཐུས་མི་གི་ ཏེ་དམིགས་བསལ་གྱིས་ང་བཅས་ར་ཀི་ཀོ་དང་མེན་འབྲེལ་ཁང་གི་འཐུས་མི་གི་ཁ་ཐུག་ལས་ཏེ་འདི་ནང་ལུ་ཏེ་ཉེན་བཅོལ་གྱི་ལས་ཏེ་བློ་གཏད་ཀྱི་མ་དངུལ་འདི་གཞི་བཙུགས་འབད་དགོ་པས། ང་བཅས་ར་མི་སེར་ལུ་ཏེ་རྒུད་འཐུས་སྤྲོད་དགོ་པས་ཟེར་ཁོ་གི་ཁ་ཐུག་ལས་གྲོས་འདེབས་སྦེ་ཕུལ་འོང་སྦེ་ཏེ་སྤྱི་ཚོགས་ནང་ཡང་གསུང་གྲོས་མ་བཏུབ་བཏུབ་སྦེ་བྱུང་། ད་རེས་ང་རའི་ཁ་ཐུག་ལས་འདི་ནང་ལུ་ག་ཅི་ཞུ་ཡི་ཟེར་བ་ཅིན་ད་བློ་གཏད་ཀྱི་མ་དངུལ་འབདཝ་ད་ལུ་འདི་ནང་ལུ་དུམ་གྲ་ཅིག་ཨིང་སྐད་ནང་འབད་བ་ཅིན་སཱས་ཊེ་ནེ་བི་ལི་ཊི་ཡུན་བརྟན་སྦེ་གནས་ཚུགས་པར་ལཱ་ཁག་འདུག་ཟེར། དེ་བ་འདི་ང་བཅས་ར་གི་ཉེན་བཅོལ་གྱི་ལས་རིམ་ཅིག་སྦེ་ཏེ་གཞི་བཙུགས་འབད་གེ་ཟེར། ད་དེ་སྦེ་ང་རའི་ཁ་ཐུག་ལས་གྲོས་འདེབས་ཕུལ་དགོ་མི་འདི་ཡང་རྩ་བ་ར་ཉེན་བཅོལ་གྱི་ལས་རིམ་ཟེར་ག་ལས་འདི་ནང་ལུ་འགན་ཁུར་ཅིག་དུམ་གྲ་ང་བཅས་ར་ག་ར་གིས་བགོ་བཤའ་རྐྱབ་སྟེ་གིས་འབགཔ་མས་པ་ལགས། ད་ད་རེས་ཀྱི་ང་བཅས་ར་གི་ད་ཉེན་བཅོལ་གྱི་ཏེ་གྲོས་འདེབས་ནང་ལུ་འདི་གཞུང་གི་ཁ་ཐུག་ལས་དུམ་གྲ་ཅིག་ཉེན་ཁ་འབག་དགོ་པས། ང་བཅས་ར་མི་སེར་གྱི་ཁ་ཐུག་ལས་སོ་ནམ་པ་གི་ཁ་ཐུག་ལས་དུམ་གྲ་ཅིག་འབག་ནི་གི་དེ་ལས་རོགས་ང་བཅས་ར་ཉེན་བཅོལ་གྱི་ལས་སྡེ་འདི་ཚུ་གི་ཁ་ཐུག་ལས་དུམ་གྲ་ཅིག་འབག་སྟེ་གིས་སྦེ་ག་ར་མཉམ་རུབ་ཀྱི་ཐོག་ལས་སྦེ་འབདཝ་ད་ལུ་འདི་ནང་ལུ་ཏེ་ང་བཅས་ར་ལེགས་ཤོམ་སྦེ་མཐར་འཁྱོལ་ཅན་ཅིག་སྦེ་འབྱུང་མི་ཚུགས་ག་ཟེར་ད་རེས་ལས་རིམ་དེ་སྦེ་བརྩམས་དོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ར་འགོ་བཙུགསཔ་ད་ལུ་མ་པ་རབ་ཏུ་བྱུང་པ་ཅིན་ག་ར་ང་བཅས་ར་གི་ད་ལོ་ཐོག་འདི་ཚུ་ཡང་འདི་ནང་ཚུདཔ་སྦེ་སེམས་ཅན་འདི་ཚུ་ཡང་ག་ར་ཚུདཔ་སྦེ་འབད་རུང་བཏུབ་པས་པ་ལགས། དེ་འབདཝ་ད་ལུ་འགོ་བཙུགསཔ་ད་ལུ་ལེགས་ཤོམ་སྦེ་མོ་བཏབ་ཅིག་འབད་ཞིནམ་ལས་ལེགས་ཤོམ་སྦེ་འགོ་བཙུགས་སྦེ་འབད་གེ་ཟེར་ཏེ་ང་བཅས་ར་གི་གསུང་གྲོས་འདི་དེ་སྦེ་བྱུང་ཞིནམ་ལས་དུམ་གྲ་ཅིག་ང་བཅས་ར་གི་ད་ལོ་ཐོག་འདི་ཚུ་ཡང་གཙོ་རིམ་སྒྲིག་སྟེ་གིས་སྦེ་ད་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ཡང་གཙོ་རིམ་སྒྲིག་སྟེ་གིས་སྦེ་ང་བཅས་ར་གི་ལཱ་འགོ་འདི་ཚུ་སྒྲིག་དོ་ཟེར་ཞུ་ནི་ལགས། ལགས། ད་ངེ་གི་དོགས་པ་འདི་ཨ་ནི་ཨིན་ལགས། ཧེ་མ་ཡང་ལོ་རྒྱུས་ཐོན་ཡི་ཟེར་ཞུ་ནི་ལགས། ལོ་རྒྱུས་ཐོན་འབདཝ་ད་ལུ་འདི་གཞི་བཙུགས་ར་འབད་མ་ཚུགས་པར་ལུས་སོ་ཟེར། ད་རེས་འདི་གཞུང་དང་ལྷན་ཁག་གི་ཁ་ཐུག་ལས་བཅའ་སྒྲིག་ཅིག་རྐྱབ་པའི་ཁར་སྤྱི་ཚོགས་ནང་ལས་གསུང་གྲོས་ཅིག་བྱུང་། སྤྱི་ཚོགས་ནང་གི་གསུང་གྲོས་འདི་གྲོས་ཆོད་སྦེ་བཏོན་སྦེ་ལྷན་ཁག་གིས་ཕྱག་ལཱ་གནང་དོ་འོང་ནི་མས་ལགས། ད་རེས་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པའི་ནང་ལུ་གསུང་གྲོས་བྱུང་མི་གི་གྲོས་ཆོད་འདི་ཚོགས་ཐེངས་གཉིས་པའི་གི་ནང་ལུ་གྲོས་ཆོད་དང་ལེན་ཅིག་ཕུལ་འབད་ཞིནམ་ད་འདི་གིས་མཇུག་བསྡུ་སྦེ་མི་བཞག་ག་ཟེར་ལགས། ནཱ་ལས་ཕར་འདི་ཐོན་ན་ཐོན་འོང་ག་ཟེར་མི་ཅིག། ལགས། མ་པ་ནཱ་གི་ཚ་གྱང་ལང་ནི་ཡང་ཏེ་ཐུགས་ཀྱི་ཚ་གྱང་བཞེས་ནི་ཡང་བདེན་ཟེར་ཞུ་ནི་ལགས། ཚ་གྱང་བཞེས་གནང་མི་ལུ་ཡང་བཀའ་དྲིན་ཆེ་ལགས། ད་ང་རའི་རེ་བ་ལས་འབད་དེ་འབད་རུང་ང་བཅས་མི་སེར་གྱི་རེ་བ་ལས་འབད་དེ་འབད་རུང་གཞུང་གི་ཁ་ཐུག་ལས་ཐུགས་བཞེད་གནང་ནི་གི་ཐད་ཁར་ལྷོད་དེ་འབད་རུང་ར་ད་རེས་ཀྱི་ནང་འདི་ང་བཅས་ར་གི་འཆར་གཞི་སྦེ་ལུས་ནི་མེདཔ་ཅིག་སྦེ་ང་བཅས་རྩ་འགེངས་ནི་སྦེ་རྩ་འགེངས་དོ་ཟེར་ཞུ་ནི་ལགས། ད་ང་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་གཙོ་བོ་ར་ང་རའི་གི་འགན་ཁུར་འདི་ད་རེས་ང་བཅས་ར་གི་དང་ཞག་སྤྱི་ཚོགས་དང་པའི་གི་སྐབས་ལུ་ང་བཅས་ར་གསུང་གྲོས་བྱུང་མི་གི་གྲོས་གཞི་བཏོན་སྦེ་ཡོད་མི་འདི་ང་བཅས་ར་གི་དང་ལེན་འདི་གུ་ལུ་ང་བཅས་ར་ལྷན་ཁག་ནང་ལུ་ཏེ་དེ་སྦེ་གི་ཏེ་བདུན་ཕྲག་ནང་ལུ་ང་བཅས་ཀྱིས་ཞལ་འཛོམས་ཚར་གཉིས་དེ་ཅིག་ཚོགས་ཏེ་གིས་སྦེ་ད་ནཱ་ལས་ཕར་ད་གི་ད་ག་དེ་སྦེ་ང་བཅས་ཀྱིས་ད་ལས་རིམ་འདི་ག་དེ་སྦེ་གཞི་བཙུགས་འབད་ན་ག་དེ་སྦེ་ཕྱག་ལཱ་གནང་ནི་ཨིན་ན་འདི་ཚུ་ང་བཅས་ར་གིས་ཏེ་ནཱ་སེམས་ཁར་བཞག་སྟེ་གིས་སྦེ་ཕྱག་ལཱ་གནང་དོ་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་འདི་ཐད་རི་བ་རི་འདི་ཏེ་ང་བཅས་ར་གི་འཆར་གཞི་སྦེ་ལུས་ནི་མེན་པར་ཞིན་ན་ཐད་ཀར་དུ་ང་བཅས་ར་གི་ད་ལོ་ལྔ་གི་ནང་ན་ལུ་ང་བཅས་ར་གི་ད་མི་སེར་ལུ་ཏེ་འདི་ཉེན་བཅོལ་གྱི་ལས་རིམ་འདི་ང་བཅས་ར་གིས་ད་གཞི་བཙུགས་འབད་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི། མི་ཚེ་གི་གཞི་བཙུགས་འབད་ནི་སྦེ་ར་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ཚུན་ཚོད་བཟུམ་སྦེ་ལོ་རྒྱུས་ཅིག་ཐོན་ཏེ་ལོ་རྒྱུས་སྦེ་ར་མ་ལུས་པར་གཞི་བཙུགས་འབད་ཚུགས་པའི་རེ་བ་དང་སྨོན་ལམ་ཅིག་ང་བཅས་ཁ་ཐུག་ལས་ཕུལ་དོ་ལགས། བཀའ་དྲིན་ཆེ། གཅིག་འདི་མི་རྗེ་ཁྱོད་ར་གིས་གསུངས་མི་ཨིན་པས་ལགས། རི་དྭགས་སེམས་ཅན་གྱི་གནོད་པ་བཀལཝ་མས་ཟེར། གནམ་གཤིས་འགྱུར་བའི་གི་གནོད་པ་འདུག་ཟེར། གནོད་པ་ག་དེ་སྦེ་བཀལ་རུང་རྒུད་འཐུས་སྤྲོད་ཐངས་ཀྱི་ལམ་ལུགས་ཅིག་བརྟན་ཏོག་ཏོ་མེད་ཟེར་ང་བཅས་ནཱ། ཨ་ནི་འབདཝ་ད་དེ་ཚུ་མི་སེར་སོ་ནམ་པ་ཚུ་ལུ་དེ་བཟུམ་མའི་གི་གནོད་པ་རེ་བྱུངམ་འདྲཝ་ཅིག་འབད་བ་ཅིན་ད་འདི་རྒུད་འཐུས་ཀྱི་ལམ་ལུགས་ཚུ་ཡང་བརྟན་ཏོག་ཏོ་སྦེ་འགོ་བཙུགས་ནི་གི་དུས་ཚོད་ཅིག་མ་གཟིགས་ག་ཟེར། ག་དེ་སྦེ། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ར་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་སྲིད་བྱུས་དང་དེ་ལས་བཅའ་ཁྲིམས་འདི་ཚུ་བརྟན་ཏོག་ཏོ་སྦེ་ཐད་རི་བ་རི་ད་ལོ་ཐོག་ལུ་ཨ་ནེ་སྦེ་གནོད་སྐྱོན་བྱུང་པ་ཅིན་འདི་རྒུད་འཐུས་ཨ་ནེམ་ཅིག་ཨིན་སྨ་རེ་ཟེར་མི་ཅིག་གསལ་ཏོག་ཏོ་སྦེ་མིན་འདུག་ལགས། ད་འཕྲལ་ཁམས་ཅིག་ཁར་ལུ་ང་བཅས་ར་ད་རྫོང་ཁག་དག་པ་ཅིག་ནང་ལུ་ཏེ་ང་བཅས་ར་གི་ད་རྐྱེན་ངན་ད་རླུང་འཚུབ་རེ་རྐྱབ་ཏེ་སེརཝ་རེ་རྐྱབ་སྦེ་ལོ་ཐོག་ལུ་གནམ་མེད་ས་མེད་ཏེ་གནོད་པ་བྱུང་ཡི་ཟེར་ཞུ་ནི་ལགས། ད་ང་ར་ཡང་གནམ་མེད་ས་མེད་བློ་ཕམ་བྱུང་ཡི་ལགས། ང་བཅས་ར་ད་གཞུང་གི་ནང་ཕྱག་ལཱ་གནང་མི་ཏེ་ཞི་གཡོགཔ་ཏེ་འགོ་དཔོན་ཆ་ཁྱབ་ཡང་ཐུགས་ཕམ་སྟེ་བྱུང་ཡི་ལགས། ཨིན་རུང་ར་དེ་ནང་ལུ་ལམ་ལུགས་དང་སྒྲིག་གཞི་ཅིག་ང་བཅས་ར་གི་ཏེ་སྲིད་བྱུས་ཅིག་བརྟན་ཏོག་ཏོ་ཅིག་མེད་ཞིནམ་ལས་ཏེ་ང་བཅས་ར་གིས་འབད་ཐབས་གནམ་མེད་ས་མེད་ཅིག་མིན་འདུག་པ་ལགས། ཏེ་ད་རེས་ཀྱི་ཐད་ཁར་ལྷོདཔ་ད་ལུ་ང་ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་ད་ཉེན་བཅོལ་གྱི་ལས་རིམ་འདི་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཏེ་རྒྱབ་སྐྱོར་ཕུལ་ཚུགས་པའི་གི་རེ་བ་བསྐྱེད་དོ་ལགས། ད་འདི་འབད་ནི་འདི་གིས་གཞུང་གི་ཁ་ཐུག་ལས་འགན་ཁུར་དུམ་གྲ་ཅིག་འབག། ང་བཅས་ར་མི་སེར་གྱི་ཁ་ཐུག་ལས་དུམ་གྲ་ཅིག་བགོ་བཤའ་རྐྱབ་སྟེ་གིས་སྦེ་འགན་ཁུར་འབག། ཏེ་ཉེན་བཅོལ་གྱི་ལས་འཛིན་གྱི་ལས་སྡེ་གི་ཁ་ཐུག་ལས་དུམ་གྲ་ཅིག་འབག་སྦེ་འབདཝ་ད་ལུ་ལེགས་ཤོམ་སྦེ་འབྱུང་ལགས། ད་དཔེ་འབད་བ་ཅིན་ད་རེས་ང་བཅས་ར་གི་རྒུད་འཐུས་ཀྱི་ལམ་ལུགས་ང་བཅས་ར་གི་ཉེན་བཅོལ་ད་ལྟོ་འགྲན་བསྡུར་ཕུལ་མི་གི་ནང་ལུ་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་ད་གཙོ་རིམ་གྱི་ང་བཅས་ར་གི་མོ་བཏབ་ཀྱི་དོན་ལས་ད་ལྟོ་འགོ་བཙུགསཔ་ད་ལུ་ཏེ་ལོ་ཐོག་དག་པ་ཅིག་ལས་ཀྱི་ང་བཅས་འབག་ནི་མེད་ལགས། དཔེ་འབད་བ་ཅིན་གཅིག་འདི་ང་བཅས་བྱ་ཨིན་མས། དེ་ལས་གཅིག་འདི་གེ་ཛ། དེ་ལས་ཀེ་བ་དང་དེ་བཟུམ་སྦེ་ང་བཅས་ར་གི་ད་ཚལ་ལུ་བཞི་སྦེ་ལགས། དེ་ལས་སྒོ་ནོར་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ང་བཅས་ར་གི་གཅིག་ནོར་ཨིན་ལགས། དེ་ལས་གཅིག་འདི་ཕགཔ་དང་དེ་ལས་བྱ། ཏེ་ཨ་ནེམ་ཅིག་ལུ་ང་བཅས་ཀྱིས་གཙོ་རིམ་སྒྲིག་སྟེ་གིས་སྦེ་ད་རེས་ཀྱི་ལས་རིམ་འདི་ང་བཅས་ཀྱིས་བསྟར་སྤྱོད་འབད་ནི་སྦེ་ཨིན་ལགས། ད་ཐོབ་ལམ་གྱི་ཐད་ཁར་ལྷོདཔ་ད་ལུ་དཔེ་ཅིག་སྦེ་ཞུ་གེ་ལགས། ད་དཔེ་འབད་བ་ཅིན་ང་བཅས་ར་མི་སེར་སོ་ནམ་པ་ཅིག་གིས་ལགས། ད་ས་གཞི་རྒྱ་ལ་ས་གཞི་ད་ང་བཅས་ར་གི་རྒྱ་ཞིང་ཨེ་ཀར་གཅིག་དེ་ཅིག་ཁོང་གིས་ཉེན་བཅོལ་འབད་དཔ་བཟུམ་ཅིག་འབད་བ་ཅིན་འདི་གི་ང་བཅས་ཀྱི་ཚད་གཞི་འདི་ང་བཅས་ཀྱིས་ག་དེ་སྦེ་བཏོན་ཏེ་ཡོད་ག་ཟེར་བ་ཅིན་ད་ཧ་ལམ་རྒྱ་ཞིང་ཨེ་ཀར་གཅིག་ཡོད་པ་ཅིན་ད་ཐོན་ཁུངས་འདི་ང་བཅས་ར་གི་ཏི་རུ་གི་ཚད་ཕབ་པ་ཅིན་86,880དེ་ཅིག་ང་བཅས་ཀྱིས་གནོད་པའི་གི་ཏེ་ཐོན་ཁུངས་འདི་ཐོན་ཚུགས་ནི་གི་ང་བཅས་ཀྱིས་ཕོ་ཚོད་བསྐྱེད་དེ་གིས་སྦེ་འདི་ཚུ་ང་བཅས་རྩིས་བཏོན་འབད་དེ་ཡོད་ལགས། འདི་གིས་ང་བཅས་ར་གི་ད་ཉེན་བཅོལ་ཟེར་གང་ལས་འདི་གིས་ང་བཅས་ར་གི་ཨིང་སྐད་ནང་འབད་བ་ཅིན་པི་རི་མི་ཡམ་ཟེར་སླབ་མས་པ་ལགས། ཕར་རོགས་ཉེན་བཅོལ་ལས་འཛིན་ལུ་སྤྲོད་ནི་གི་འཐུས་ཀྱི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ཏེ་5000དེ་ཅིག་ཕོག་པས་ལགས། འོང་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་ང་བཅས་ཀྱི་ཉེན་བཅོལ་གྱི་ལས་རིམ་ནང་ལུ་གཞུང་གི་ཁ་ཐུག་ལས་འགན་ཁུར་འདི་དུམ་གྲ་ཅིག་འབག་ནི་ཟེར་ཞུ་མི་འདི་ད་འདི་ནང་ལུ་སྤྲོད་ནི་གི་འཐུས་ཀྱི་ལྷོདཔ་ད་ལུ་གཞུང་གི་ཁ་ཐུག་ལས་དུམ་གྲ་ཅིག་འབག་ནི་སྦེ་དེ་ལས་མི་སེར་གྱི་ཁ་ཐུག་ལས་དུམ་གྲ་ཅིག་འབག་ནི་གི་ཨ་ནི་ཅིག་ང་བཅས་ཀྱིས་དམིགས་གཏད་བསྐྱེད་དོ་བ་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་རའི་གསུང་གྲོས་འདི་ད་ལྟོ་བྱུང་མི་གང་ཨིན་ལགས། གཞུང་གི་བརྒྱ་ཆ་ལས་འབད་བ་ཅིན་ག་དེ་ཅིག་འབག་ནི་ཨིན་ན་མི་སེར་གྱིས་ག་དེ་ཅིག་འབག་དགོཔ་ཨིན་ན་གསུང་གྲོས་འདི་བྱུང་མི་གང་ཨིན་ལགས། ང་བཅས་ཐག་མ་བཅད་ལགས། ཨིནམ་ད་ལུ་དཔེ་ཅིག་སྦེ་ཞུ་བ་ཅིན་ད་དཔེ་སྦེ་ང་བཅས་ཀྱིས་གཞུང་གི་ཁ་ཐུག་ལས་བརྒྱ་ཆ་50གཞུང་གིས་སྤྲོད་ནི་ཟེར་བརྒྱ་ཆ་50མི་སེར་གྱིས་སྤྲོད་ནི་ཟེར་བ་ཅིན་ད་ད་རེས་ད་ང་བཅས་ཀྱི་རེ་སྨོ་ལགས་རྒྱ་ཞིང་ཨེ་ཀར་གཅིག་ནང་ལུ་ད་ཡོངས་བསྡོམས་འབད་བ་ཅིན་86,880ཨིན་པས། སྤྲོད་ནི་གི་འཐུས་ཀྱི་ལྷོདཔ་ད་ལུ་པི་རི་མི་ཡམ་གྱི་ཐད་ཁར་ལྷོདཔ་ད་ལུ་5039ཨིན་པས། ད་གཞུང་གི་བརྒྱ་ཆ་50འདི་གཞུང་གིས་སྤྲོད་གེ་ཟེར་བ་ཅིན་དེ་སྦེ་ཐག་བཅད་ད་པ་ཅིན་གཞུང་གི་ཁ་ཐུག་ལས་2,519 དེ་ལས་ལྷག་མཇུག་2,519འདི་ང་བཅས་མི་སེར་གྱི་ཁ་ཐུག་ལས་སྤྲོད་ནི་ལགས། ཏེ་སྤྲོད་དེ་གིས་སྦེ་ཏེ་ང་བཅས་ག་དེ་ཅིག་སྦེ་ང་བཅས་ར་ལོ་ཐོག་ལུ་ཏེ་ནད་དེ་ལས་དེ་ནང་ལུ་ད་གནོད་པ་བྱུངམ་འདྲཝ་ཅིག་འབད་བ་ཅིན་ཐོབ་ནི་འདི་མི་སེར་གྱི་ད་ཨ་ནི་ད་ཡར་གྱི་རྩིས་བཏོན་འབད་མི་འདི་འོང་ལགས། ཨ་ནི་འདི་ཐོབ་ནི་གི་ད་རྩིས་བཏོན་འདི་ཚུ་འབད་དེ་ཡོད་ཟེར་ཞུ་ནི་ལགས། འདི་གཞུང་དང་མི་སེར་གྱི་འགན་ཁུར་བརྒྱ་ཆ་50་50འདི་གཏན་འཁེལ་ཨིན་ན་ལགས། ད་ལྟོ་གཏན་འཁེལ་མེན་ལགས། ད་ལྟོ་གཏན་འཁེལ་མེན། ད་ལྟོ་གསུང་གྲོས་གནང་མི་གང་ཨིན་ལགས། ད་ལྟོ་ང་དཔེ་སྦེ་ཞུ་ཡི་ལགས། ད་གཞུང་གི་ཁ་ཐུག་ལས་ད་འདི་ནང་ལུ་འབོར་ཆེ་ཏོག་ཏོ་སྦེ་ར་ཏེ་བཙུགས་དགོ་པའི་ཐོན་པ་ཅིན་གཞུང་གི་བང་མཛོད་ནང་ལུ་ཡོད་ག་མེད་ག་འདི་ཅིག་ཡང་བལྟ་དགོ་པས་ལགས། ད་ཨ་ནི་འབདཝ་ད་ལུ་མི་སེར་གྱི་ཁ་ཐུག་ལས་ད་སྤྲོད་དགོ་ཟེརཝ་ད་ལུ་ཁོང་གིས་འབག་ཐེག་ག་མི་ཐེག་ག་འདི་ཡང་ང་བཅས་ཀྱིས་གཟིགས་དགོ་པས་ཟེར་ཞུ་ནི་ལགས། བལྟ་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་གསུང་གྲོས་འདི་བྱུང་མི་གང་ཨིན། ད་ལྟོ་ང་གིས་བརྒྱ་ཆ་ལས་50་50ཟེར་མི་འདི་དཔེ་ཅིག་སྦེ་ཞུ་ཡི་ལགས། ད་ཨ་ནི་ ལོག་ཤུལ་ལས་ཨ་ནི་ལས་རིམ་འདི་ངོ་མ་སྦེ་ར་འགོ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་འདི་གུ་འཕྲོ་ནེམ་འདི་གིས་སྦེ་འབད་ཐངས་བྱ་ཐངས་ཀྱི་ལམ་ལུགས་གུ་སྦེ་ལོག་གོ་སྐབས་ཞུ་དགོ་ནི་མས། ད་རེས་ཨེམ་ཅིག་སྦེ་བཞག་སྦེ་ཞིནམ་ལས་གཅིག་འདི་ང་བཅས་ར་གི་རྒྱལ་ཁབ་ནང་སོ་ནམ་གྱི་ཐོན་སྐྱེད་གང་ཐོན་ནི་མེད་ཟེར། ཐོན་མི་ཚུ་ཡང་ཚོང་ལམ་ལེགས་ཤོམ་མིན་འདུག་ཟེར་བརྗེ་སྐྱེལ་ཤོར་མི་ལེ་ཤ་ཐོནམ་ཨིན་པས་ལགས། ཨ་ནི་འབདཝ་ད་རྒྱལ་ཁབ་ནང་ན་ཟེར་འབད་ནི་མིན་འདུག། རྒྱལ་ཁབ་ཕྱི་ནང་ཕྱི་ཁར་ཟེར་འབད་ནི་མིན་འདུག། ཚོང་ལམ་ཅིག་ནང་ལས་ཕར་ལེགས་བཅོས་འབད་ནི་གི་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར། ལགས་ལགས་བཀའ་དྲིན་ཆེ་ལགས། ད་འདི་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན་ལགས། ང་རའི་ལྷན་ཁག་ནང་ལུ་དང་ཞག་ཏེ་ང་བཅས་ར་ལྷན་ཁག་ནང་ལུ་འཛུལ་ཞུགས་འབད་བའི་གི་ནམ་དུས་ལུ་ང་ར་གི་ཆ་རོགས་འདི་ཚུ་ལུ་ང་གི་ཁ་ཐུག་ལས་ག་ཅི་ཞུ་ཡི་ཟེར་བ་ཅིན་དེ་སྒང་ལས་ར་ང་ར་ལྷན་ཁག་ནང་སྡོདཔ་ད་ར་ཏེ་ང་བཅས་ཀྱི་སོ་ནམ་ལས་སྡེ་ནང་ལུ་སོ་ནམ་ལྷན་ཁག་ནང་ལུ་དཀའ་ངལ་ཆེ་ཤོས་ཆེ་ཤོས་ཅིག་འདི་ཚོང་འབྲེལ་གྱི་ཏེ་སྟབས་མ་བདེཝ་འདི་ར་ཨིན་ཟེར། ཏེ་ད་ལྟོ་ནཱ་གིས་ཞུ་དོ་བཟུམ་སྦེ་ཚོང་འབྲེལ་འདི་སྟབས་མ་བདེཝ་སྦེ་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་ང་བཅས་ཀྱིས་དམིགས་གཏད་འདི་ག་ཅི་བསྐྱེད་དེ་གིས་སྦེ་ཏེ་ཕྱག་ལཱ་གནང་དོ་ཟེར་བ་ཅིན་འདི་གཙོ་རིམ་སྒྲིག་སྟེ་གིས་སྦེ་ཏེ་ད་རེས་ང་བཅས་ར་ལྷན་ཁག་གི་འོག་ལུ་ད་ལས་ཁུངས་ཡང་གསརཔ་སྦེ་ཏེ་ལས་ཁུངས་ཅིག་ཡང་ཡོད་ལགས། ཏེ་ཁོང་གི་ཁ་ཐུག་ལས་ད་རེས་ཚུན་ཚོད་ཕྱག་ལཱ་ཡང་མ་བཏུབ་བཏུབ་སྦེ་གནང་དོ། ཏེ་ནཱ་ལས་ཕར་ད་ཡང་ཏེ་མ་པ་རྩ་འགེངས་ཏེ་སྦེ་ཕྱག་ལཱ་གནང་ནི་གི་ལཱ་འགོ་འདི་ཚུ་སྒྲིག་སྟེ་ཡོད་ལགས། ད་འདི་གི་ནང་དེ་ཉིད་ལས་ད་ལྟོ་ཐད་ཀར་ནཱ་གིས་ལན་སྦེ་ཞུ་བ་ཅིན་ལགས། གཅིག་ང་བཅས་ར་གི་ད་ཚོང་འབྲེལ་ཟེར་སྒང་ལས་ནང་ན་གི་ཚོང་འབྲེལ་དང་ང་བཅས་རྒྱལ་ཁབ་ནང་ན་གི་ད་ཕྱི་ཁ་གི་སྦེ་གཉིས་སྦེ་གཟིགས་དགོ་པས་ཟེར་ཞུ་ནི་ལགས། དང་པ་ང་བཅས་ར་རྒྱལ་ཁབ་ནང་ན་གི་ཐད་ཁར་ལྷོདཔ་ད་ལུ་ཨིང་སྐད་ནང་འབད་བ་ཅིན་ཌོ་མེསི་ཊིཀ་མར་ཀེ་ཊིང་ཨིན་མས་སྨོ་ལགས། ཌོ་མེསི་ཊིཀ་མར་ཀེཊ་གི་ད་ནང་འཁོད་ཀྱི་ཚོང་ལམ་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ར་གིས་གཅིག་ག་ཅི་འབད་དོ་ཟེར་བ་ཅིན་དེ་སྒང་ལས་ར་ཏེ་ཕྱག་ལཱ་འདི་ཚུ་འགོ་བཙུགས་ཏེ་ཡོད་ལགས། ང་བཅས་ར་གི་སོ་ནམ་པ་གི་ད་ཐོན་ས་འདི་སོ་ནམ་པ་གི་ཏེ་ས་གཞི་ནང་ལས་ཨིན་པས། ང་བཅས་ཀྱི་མི་སེར་སོ་ནམ་པ་དང་ང་བཅས་ར་གི་ད་དགོས་མཁོ་ཡོད་ས་གི་ད་དགོཔ་ཐོན་ས་གི་ས་གོ་འདི་དཔེ་འབད་བ་ཅིན་ང་བཅས་ར་གི་སློབ་གྲྭ་འདི་ཚུ་ཨིན་པས་ལགས། དེ་བཟུམ་སྦེ་འཛིན་སྐྱོང་སྤེལ་ཁང་འདི་ཚུ་ཨིན་པས་ལགས། ཨ་ནི་སྦྱོང་བརྡར་སྤེལ་ཁང་འདི་ཚུ་ཨིན་པས་ལགས། ད་ཁོང་གཉིས་མཐུད་འབྲེལ་འབད་དེ་གིས་སྦེ་ཨིང་སྐད་ནང་འབད་བ་ཅིན་སི་ཀུལ་དང་ཕར་མརསི་ལིང་ཀེཇ་ལགས། ཨ་ནི་ལིང་ཀེཇ་པོ་རོ་གརམ་ཟེར་ཨ་ནི་འདི་ཚུ་ང་བཅས་ཧེ་མ་ལས་འབད་དེ་གིས་སྦེ་ཕྱག་ལཱ་གནང་བའི་སྒང་ཡོད་ལགས། གཅིག་འདི་གོ་སྐབས་ཨ་ནི་མས་པ་ལགས་ཚོང་ལམ་གྱི། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་ནང་འབད་བ་ཅིན་ཏེ་ང་བཅས་ཀྱི་སློབ་གྲྭ་ཁག་ཧ་ལམ་547ལྷགཔ་ཅིག་ང་བཅས་ཀྱིས་ཏེ་མཐུད་འབྲེལ་འབད་དེ་ཡོད་ལགས། ད་ཨ་ནི་སྦེ་ཚོང་ལམ་འདི་ཚུ་ཡང་ལེགས་ཤོམ་སྦེ་བཏོན་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གཅིག་གོ་སྐབས་ད་རེས་ནཱ་ལས་ཕར་ད་གོ་སྐབས་སྦོམ་ཤོས་ཅིག་ང་རའི་ཁ་ཐུག་ལས་ག་ཅི་མཇལཝ་སྨོ་ཟེར་བ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ ང་བཅས་ར་རྒྱལ་སྲུང་གི་ལས་འགུལ་ཨིན་པས་ལགས། རྒྱལ་སྲུང་གི་ཏེ་ང་བཅས་ར་གི་དཔེ་ཁང་ཁག་བཞི་དེ་ཅིག་ཡོད་ལགས། ད་ཨ་ནི་འབདཝ་ད་ལུ་རྒྱལ་སྲུང་གི་ནང་ལུ་ད་དཔེ་འབད་བ་ཅིན་ང་བཅས་ར་གི་ད་ན་གཞོན་སྟོང་ཕྲག་ལས་སྟོང་ཕྲག་གཅིག་དེ་གིས་སྦེ་དེ་ནང་ལུ་སྦྱོང་བརྡར་གནང་ནི་ཨིན་པས། ད་ཨ་ནཱ་ལུ་ཁོང་ལུ་དགོཔ་འདི་ང་བཅས་ར་གི་ད་ཚོད་བསྲེ་གི་རིག་སྟབས་དང་ཤིང་འབྲས་ཀྱི་རིག་སྟབས་ག་ར་ཐོབ་དེ་ནང་ལུ་དགོཔ་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་ད་རེས་གསུང་གྲོས་ཅིག་གནང་རྩིས་ཅིག་བཏོན་སྦེ་བལྟཝ་ད་ལུ་དཔེ་འབད་བ་ཅིན་ད་ང་བཅས་ར་གི་ཚོད་བསྲེ་གི་ཐད་ཁར་ལྷོདཔ་ད་ལུ་ཧ་ལམ་མེ་ཊིག་ཊན་35དེ་ཅིག་ཏེ་འོང་ལགས། དེ་ལས་མེ་ཊིག་ཊན་དེ་ལས་བདུན་ང་བཅས་ཤིང་འབྲས་ཀྱི་ཐད་ཁར་ལྷོདཔ་ད་ལུ་ཨ་ནི་བཟུམ་སྦེ་ཏེ་ང་བཅས་ར་གི་ད་དེ་ནང་ལུ་དགོཔ་སྦེ་ཐོན་ཏེ་ཡོད་ཟེར་འདི་ཚུ་ང་བཅས་རྩིས་བཏོན་འབད་དེ་ཡོད་ལགས། འདི་ཚུ་ཟླཝ་རེ་རེ་ལགས་སྟོང་ཕྲག་སྦེ་མེན་ལགས། ཚོད་བསྲེ་གི་ཐད་ཁར་ལྷོདཔ་ད་ལུ་མེ་ཊིག་ཊན་35ཟླཝ་རེ་ཅིག་མེན་པ་ལགས། ཟླཝ་རེ་ནང་ལུ་ལགས། ལགས། དེ་བཟུམ་སྦེ་ཟླཝ་རེ་ནང་ལུ་ང་བཅས་ར་གི་ཚོད་བསྲེ་གི་ཐད་ག་ཅི་ལོ་ཤིང་འབྲས་ཀྱི་ཐད་ཁར་ལྷོདཔ་ད་ལུ་དེ་ལས་མེ་ཊིག་ཊན་བདུན་དེ་ཅིག། ཏེ་དཔེ་ཅིག་སྦེ་ཞུ་བ་ཅིན་གཅིག་འདི་ང་བཅས་ར་གི་སྒོ་ནོར་གྱི་ཐོན་སྐྱེད་བཟུམ་ཅིག་ཨིན་པ་ཅིན་མེ་ཊིག་ཊན་བཞི་དེ་ཅིག་ཟླཝ་རེ་རེ་ནང་ལུ། དེ་ལས་སྒོང་རྡོག་བཟུམ་ཅིག་འབད་བ་ཅིན་ཟླཝ་རེ་རེ་ནང་ལུ་ཧ་ལམ་112,000དེ་ཅིག་ཨ་ནེམ་ཅིག་དགོཔ་འདུག་ལགས། ཨ་ནི་འབདཝ་ད་ལུ་ཚོང་ལམ་འདི་འདུག་ར་འདུག་ལགས། ཚོང་འབྲེལ་ཏེ་ང་བཅས་རྒྱལ་ཁབ་བཀོད་ས་གི་ཏེ་ཨ་ནི་འབད་ནི་དེ་གིས་ད་རེས་གཅིག་རྒྱལ་སྲུང་གི་ནང་ལུ་གོ་སྐབས་ཅིག་འདུག་ཟེར་ལགས། དེ་ལས་གཅིག་འདི་ང་བཅས་ར་གི་གྲྭ་ཚང་དང་དེ་ལས་ང་བཅས་ར་གི་ད་སྨན་ཁང་ནང་ལས་ཕར་དེ་ནང་ལུ་གཞུང་གི་ཁ་ཐུག་ལས་ལྟོ་ཐོབ་ཀྱི་ཏེ་ས་གོ་ཨིན་པས་པ་ལགས། དེ་ནང་ཡང་ཏེ་ཨ་ནི་གོ་སྐབས་ཅིག་འདུག་ཟེར། ད་འདི་གིས་ཡང་མ་ཚད་གཅིག་འདི་ནཱ་ལས་ཕར་ད་གི་ད་འདི་ཡང་དོ་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་དགོངས་གཏེར་ང་བཅས་ར་གི་མར་དགེ་ལེགས་ཕུག་གི་ཏེ་རང་སྐྱོང་གི་ཏེ་ཁྲོམ་ཚོགས་འདི་ཨིན་པས་ལགས། ཏེ་འདི་ནང་ལུ་ཏེ་ནཱ་ལས་ཕར་ད་ང་བཅས་ར་གི་ད་མི་འདི་ནང་ལུ་སྟོང་ཕྲག་སྟོང་ཕྲག་སྦེ་འབུམ་འབུམ་སྦེ་འདི་ནང་ལུ་ལྷོད་ནི་གི་གོ་སྐབས་འདུག། དེ་ཚུ་གི་དོན་ལས་ཡང་ཏེ་ང་བཅས་ར་གི་ནཱ་འབྲུག་རྒྱལ་ཁབ་འདི་གནམ་མེད་ས་མེད་ད་རང་བཞིན་གནས་སྟངས་དང་ལྡན་པའི་གི་རྒྱལ་ཁབ་ཏེ་ཐོན་སྐྱེད་འདི་ཚུ་ཡང་ག་ར་རང་བཞིན་གྱིས་ཐོན་ཐོན་པའི་གི་འབད་ནི་འདི་གིས་འདི་ནང་ལུ་ཡང་གོ་སྐབས་གནམ་མེད་ས་མེད་སྦོམ་སྦེ་ང་ར་གི་ཁ་ཐུག་ལས་ད་ནང་འཁོད་ཀྱི་ཐད་ཁར་ལྷོདཔ་ད་ལུ་དེ་སྦེ་ཨིན་ལགས། ད་ཕྱིར་ཚོང་གི་ཐད་ཁར་ལྷོདཔ་ད་ལུ་ད་རེས་ཀྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ང་བཅས་ད་ལྟོ་ཏེ་འབོར་ཆེ་ཏོག་ཏོ་སྦེ་ང་བཅས་ཚོང་འབྲེལ་འཐབ་ས་འདི་རྒྱ་གར་དང་རྐྱངམ་ཅིག་ཨིན་ལགས། དེ་ལས་དུམ་གྲ་ཅིག་ང་བཅས་ཀྱི་བང་ལ་དེཤ་དང་གཅིག་ཁར་དེ་བཟུམ་སྦེ་བལ་པོ་དང་གཅིག་ཁར་ཡང་དུམ་གྲ་ཅིག། ད་ནཱ་ལས་ཕར་ད་ང་བཅས་ཀྱི་ཁ་ཐུག་ལས་ད་ལྷན་ཁག་འདི་གི་ནང་དེ་ལས་དམིགས་བསལ་གྱི་ང་བཅས་ར་གི་ད་ལས་ཁུངས་ཀྱི་ཁ་ཐུག་ལས་འདི་ཏེ་རྒྱལ་ཁབ་འབད་བ་ཅིན་མ་ལེ་ཤི་ཡ་ལོ་ཇ་པཱན་ལོ་སིང་ག་པོར་ལོ་ཏེ་མར་ཨོསི་ཊྲེ་ལི་ཡ་འདི་ཚུ་ཡང་ང་བཅས་ཀྱིས་ད་ལྟོ་འདི་ཚུ་གོ་སྐབས་ཅིག་འཚོལ་སྒང་ཨིན་ལགས། གསུང་གྲོས་འདི་ཚུ་གནང་བའི་སྒང་ཡོད་ཟེར་ཞུ་ནི་ལགས། འདི་ཕྱིར་ཚོང་གི་ཐད་ཁར་ཨིན་ལགས། ད་འདི་བཟུམ་སྦེ་ང་བཅས་ར་ལྷན་ཁག་གི་ཁ་ཐུག་ལས་གཅིག་འདི་འཕྲལ་ཁམས་ཅིག་ཁར་དཔེ་བཟུམ་ཅིག་འབད་བ་ཅིན་ལགས་ང་བཅས་ར་ས་གནས་ཕོབ་སྦྱིས་ཁ་ལུ་ཡར་སྒང་སྟེང་ལུ་སྐྱེ་བ་གི་ང་བཅས་ར་གི་ཚོང་འབྲེལ་གྱི་མཐུན་རྐྱེན་ཅིག་གཞི་བཙུགས་འབད་དེ་གིས་སྒོ་འབྱེད་མཛད་ཅི་ལགས། ད་ཨ་ནི་འབདཝ་ད་ལུ་དེ་བཟུམ་གྱི་ང་བཅས་ར་ཡོངས་འབྲེལ་གྱི་ཐོག་ལས་ང་བཅས་ཀྱི་རིན་གོང་ད་རིན་བསྡུར་གྱི་ཐོག་ལས་བཙོང་ནི་གི་ཐབས་ལམ་དེ་ཚུ་བསྟེན་ཏེ་དེ་ཚུ་སྤུས་ཚད་ལྡན་པ་བཟོ་ནི་གི་དེ་ཚུ་ལག་ཁུག་དེ་ཚུ་སྒྲིག་སྟེ་གིས་སྦེ་ང་བཅས་ཀྱི་ཚོང་འབྲེལ་གྱི་ལཱ་དེ་ཚུ་དེ་སྦེ་ར་ཏེ་ཚོང་འབྲེལ་གོང་འཕེལ་བཏང་ནི་གི་དོན་ལས་ཕྱག་ལཱ་དེ་ཚུ་གནང་དོ་ཟེར་ཞུ་ནི་ལགས། གཅིག་འདི་ད་ཚོང་ལམ་ཚུ་ལེགས་བཅོས་མ་བཏུབ་བཏུབ་སྦེ་འབད་ནི་ཨིན་པས་ཟེར། ལགས། དེ་དང་རིགས་བསྒྲེས་ཏེ་གིས་སྦེ་གཅིག་འདི་གོང་ཚད་འདི་མི་སེར་སོ་ནམ་པ་ཚུ་གིས་དཀའཝ་སྤྱད་སྤྱད་པའི་གི་གྲུབ་འབྲས་སྦོམ་ཤོས་འདི་ར་རེ་བ་འདི་བསྐྱེདཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་གཞུང་གི་ཁ་ཐུག་ལས་པ་རའིསི་གེ་རན་ཊི་ཟེར་གོང་ཚད་འགན་ལེན་འབད་ནི་གི་ལས་རིམ་ཅིག་འདུག་སྨོ་ལགས། དེ་གི་ཁ་གསལ་ཅིག་དུམ་གྲ་ཅིག་གསུང་གནང་ཟེར། ག་ཅི་སྨོ་ཟེར་བ་ཅིན་དེ་ལས་རིམ་འདི་འགོ་བཙུགས་ནི་ཏན་ཏན་ཨིན་པས། མི་སེར་སོ་ནམ་པ་ཚུ་གིས་མཁྱེན་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ཕན་རླབས་ཅིག་འབྱུང་ནི་མས་ཟེར། ལགས། བཀའ་དྲིན་ཆེ་ལགས། ད་དེ་གནམ་མེད་ས་མེད་ཨ་ནི་ང་བཅས་ར་ད་རེས་གཞུང་གི་ཁ་ཐུག་ལས་རོགས་མཁས་མཆོག་དེ་ཚུ་གིས་ལེགས་ཤོམ་སྦེ་ཞིབ་འཚོལ་དེ་ཚུ་གནང་སྦེ་འབདཝ་ད་ལུ་ད་གཞུང་གི་ཁ་ཐུག་ལས་ད་དམིགས་བསལ་གྱི་ད་ཨིང་སྐད་ནང་འབད་བ་ཅིན་Special Purpose Vehicle ཟེར་ཨིན་པས་ལགས། རོགས་ད་རོགས་དཔལ་འབྱོར་གྱི་ད་དེ་དེ་ནང་ལུ་ད་ང་བཅས་ཚིག་ཅིག་ཨིན་པས་ལགས། ད་དམིགས་བསལ་གྱི་ཐབས་ལམ་ཅིག་ཨིན་པས་ལགས། ད་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་པ་རའིསི་གེ་རན་ཊི་སི་ཀིམ་ཟེར་ནཱ་གིས་གསུང་དོ་བཟུམ་སྦེ་ད་གོང་ཚད་ཀྱི་འགན་ལེན་ཨིན་མས་ལགས། ད་ང་བཅས་ར་མི་སེར་གྱི་ཁ་ཐུག་ལས་དེམ་ཅིག་ཐོན་སྐྱེད་ང་བཅས་ཀྱིས་བཏོན་ཚུགསཔ་ཟེརཝ་ད་ལུ་ཏེ་བཏོན་ཚུགས་པ་ཅིན་ང་བཅས་ཁ་ཐུག་ལས་གཞུང་གི་ཁ་ཐུག་ལས་ད་གོང་ཚད་འདི་དེམ་ཅིག་ཐད་རི་བ་རི་བྱིན་ཚུགསཔ་ཟེར་མི་གི་འགན་ལེན་ཅིག་ཨིན་པས་ལགས། ད་ཨ་ནི་འབདཝ་ད་ད་རེས་དམིགས་བསལ་གྱི་ཐབས་ལམ་དེ་སྦེ་སྒྲིག་དགོ་མི་འདི་ཡང་ང་བཅས་ར་ནཱ་ང་བཅས་ཀྱི་དཔལ་འབྱོར་ལྷན་ཐབས་མ་དངུལ་གྱི་ཏེ་ལས་རིམ་ནང་ལས་སྦེ་ཏེ་ESP་གི་ནང་ལས་སྦེ་ང་བཅས་ཀྱིས་ད་ལྟོ་ལས་རིམ་འདི་གཞི་བཙུགས་འབད་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ལས་བརྟེན་ཏེ་གིས་སྦེ་ད་པ་རའིསི་གེ་རན་ཊི་སི་ཀིམ་ཟེར་གོང་ཚད་འགན་ལེན་གྱི་འགན་ལེན་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཟེར་བ་ཅིན་མི་སེར་གྱིས་ཁོང་གིས་ད་ང་བཅས་ར་གཞུང་གི་ཁ་ཐུག་ལས་གཙོ་རིམ་སྒྲིག་སྟེ་གིས་སྦེ་ཡོད་མི་གི་ཐོན་སྐྱེད་འདི་ཁོང་ར་གི་ཁ་ཐུག་ལས་འདི་བཏོན་ཚུགས་པ་ཅིན་གཞུང་གི་ཁ་ཐུག་ལས་གོང་ཚད་འདི་དེམ་ཅིག་སྤྲོད་ནི་ཟེར་མི་འདི་ཐད་རི་བ་རི་ཁོང་གིས་ཐོབ་ཚུགསཔ་ཟེར་ཞུ་ནི་ལགས། ཨིནམ་ད་ལུ་འདི་དང་གཅིག་ཁར་ལུ་འདི་ནང་ལུ་ག་ཅི་ཚུད་དེ་ཡོད་ཟེར་བ་ཅིན་ད་ང་བཅས་ར་བཟའ་སྤྱོད་འབད་མི་འདི་ཚུ་ཡང་ ཏེ་རུང་བར་ན་ལུ་ང་བཅས་ཀྱིས་ཕྱག་ལཱ་འདི་ག་གིས་གནང་བ་ཟེར་བ་ཅིན་ང་བཅས་ར་གི་ད་གཞུང་དབང་གི་ལས་སྡེ་གཉིས་ལགས། ད་FMCL ཟེར་ཏེ་ང་བཅས་ར་གི་སོ་ནམ་འཕྲུལ་ཆས་ལས་འཛིན་དང་འབྲུག་སྒོ་ནོར་གོང་འཕེལ་ལས་འཛིན་ཁོང་གཉིས་འདི་ནང་ལུ་འབྲེལ་གཏོགས་འབད་དེ་གིས་སྦེ་ཁོང་གི་ཁ་ཐུག་ལས་བསྡུ་ལེན་འབད་དེ་གིས་སྦེ་ད་མི་སེར་ལུ་ང་བཅས་ཀྱིས་ཚོང་འབྲེལ་འཐབ་ད་ལུ་འདི་ནང་ལུ་ཡང་ཏེ་བཙོངམ་ད་ལུ་བཟའ་སྤྱོད་འབད་མི་འདི་ཚུ་ལུ་བཙོངམ་ད་ལུ་གོང་ཚད་ཅིག་ཚད་གཞི་ཅིག་སྒྲིག་སྟེ་སྡོད་འོང་ལགས། དེ་ཡི་དེ་ལས་ལྷག་སྟེ་བཙོང་ཐབས་མི་ཆོག་ལགས། ཨ་ནི་གི་ང་བཅས་ཀྱི་ལས་རིམ་ཅིག་ཡོད་ཟེར་ཞུ་ནི་ལགས། ད་དེ་སྦེ་གཞི་བཙུགས་འབད་དགོ་པའི་གི་དམིགས་ཡུལ་འདི་ངོ་མ་ངོ་མ་འདི་ར་གཙོ་བོ་ར་ང་བཅས་ར་གི་ད་ད་རེས་ཀྱི་གནས་སྟངས་དང་འཁྲིལ་སྦེ་འབདཝ་ད་ལུ་ད་ང་བཅས་ར་སོ་ནམ་གྱི་ལཱ་ཟེར་མི་འདི་ད་ཅི་ཞུ་དོ་བཟུམ་སྦེ་གནམ་མེད་ས་མེད་ཉེན་ཁ་ཅིག་འདུག་ལགས། ད་ཨ་ནི་འབད་ནི་དེ་གིས་ཉེན་ཁ་འདི་ཚུ་ཡང་ཏེ་མར་ཕབ་རྐྱབ་ནི་གི་དོན་ལས་ད་སྤུས་ཚད་དང་ལྡན་པའི་གི་ཐོན་སྐྱེད་འདི་ཚུ་ཐོན་ཚུགས་པའི་གི་ད་ཨིང་སྐད་ནང་འབད་བ་ཅིན་ཝེ་ལུ་ཨེ་ཌི་ཤཱན་འདི་ཚུ་རྐྱབ་ནི་ཨིན་པས་ལགས། འདི་ནང་ལུ་ད་ཨ་ནི་འབད་ནི་དེ་གིས་འདི་ཚུ་གཞི་བཙུགས་འབད་དེ་ཡོད་ཟེར། དེ་གི་ཁེ་ཕན་འདི་ང་བཅས་ར་ཅིག་ད་ང་བཅས་ར་གི་སོ་ནམ་པ་ལུ་ཁོང་ར་གི་རེ་འདོད་བསྐྱེད་པའི་གི་ཏེ་ཚོང་ནང་ཁོང་གི་ཁོང་ལུ་རྒྱུས་མེད་པའི་འཐུས་འདི་ཚུ་ཐོབ་ཚུགས་ནི་གི། གཉིས་པ་ང་བཅས་ར་བཟའ་སྤྱོད་འབད་མི་འདི་ཚུ་ཡང་གནམ་མེད་ས་མེད་གོང་མཐོ་དྲགས་སྦེ་ཉོ་མ་དགོཔ་སྦེ་ཏེ་ཨ་ནི་སྦེ་ཁེ་ཕན་འབྱུང་འོང་ཟེར་ཞུ་ནི། དེ་གིས་སྦེ་ང་ར་གི་རེ་བ་ལས་འབད་བ་ཅིན་ང་བཅས་ཀྱི་རེ་བ་ལས་འབད་བ་ཅིན་ད་འདི་གི་ཚོང་ལམ་འདི་ཚུ་ཡང་ལེགས་ཤོམ་སྦེ་འགྱོ་བཏུབ་སྦེ་འབདཝ་ད་ལུ་ང་བཅས་ར་ན་གཞོན་འདི་ཚུ་གིས་ཡང་སྤྲོ་བ་ཅིག་སྐྱེ། ལགས། དེ་ནང་ལུ་སོ་ནམ་གྱི་ལཱ་ནང་ལུ་བཅའ་མར་གཏོགས་ནི་གི་རེ་བ་བསྐྱེད་དོ་ལགས། དེ་དང་ཅོག་ར་འཐདཔ་སྦེ་ཅིག་ང་བཅས་ར་གི་ད་ཐོན་སྐྱེད་འདི་ཚུ་ཡང་ཡར་རྒྱས་བཏང་ཚུགས་པའི་གི་རེ་བ་ཡོད་ལགས། ཏེ་དེ་བཟུམ་སྦེ་ང་བཅས་ར་གི་སྒེར་སྡེ་ཡང་གོང་འཕེལ་བཏང་ཚུགས་པའི་གི་རེ་བ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལས་འཛིན་གཉིས་ཀྱིས་འདི་ཁོང་གིས་བཙོང་ཐབས་མི་ཆོག་ལགས། ཁོང་གི་ཁ་ཐུག་ལས་ངོ་ཚབ་ཅིག་འཚོལ་ཏེ་གིས་སྦེ་རོགས་སྒེར་སྡེ་གིས་སྦེ་ཕྱག་ལཱ་གནང་ནི་གི་དམིགས་གཏད་ཨ་ནི་སྦེ་བསྐྱེད་དོ་ཟེར་ཞུ་ནི་ལགས། ཏེ་དེ་གིས་སྦེ་ང་བཅས་ར་གི་མཇུག་མཐའ་མཇུག་ལུ་ང་བཅས་ར་གི་ནང་འཁོད་ཀྱི་ཡོང་འབབ་འདི་ལུ་ཏེ་ཕན་ཐོགས་ཚུགས་པའི་གི་རེ་བ་དང་གཅིག་ཁར་ལུ་ཅིག་ཐོན་སྐྱེད་ར་ཡར་སེང་རྐྱབ་ཚུགས་པ་ཅིན་ང་བཅས་ར་གི་ད་བཟའ་སྤྱོད་འདི་ཉེན་སྲུང་ལུ་ཡང་ཕན་ཐོགས་པའི་གི་རེ་བ་འདི་ཚུ་བསྐྱེད་དེ་ཡོད་ཟེར་ཞུ་ནི། ད་སྲིད་བྱུས་ཀྱི་འགྱུར་བ་ག་ཅི་ཡོད་ག་འཆར་གཞི་གི་གཙོ་རིམ་ག་ཅི་ཡོད་ག་ང་ར་གིས་དྲི་བ་ཞུ་ཚུགས་པ་ཅིན་མི་གཅིག་གིས་ལན་རྫོགས་ནི་ར་མེདཔ་སྦེ་གནངམ་ཨིན་པས་ཟེར། ཨིན་རུང་ཡང་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་བཅུད་བསྡུ་སྟེ་གིས་སྦེ་ལགས། ད་ལས་ཕར་ང་ར་གིས་ལེ་ཤ་གསུངས་ཏེ་མ་པ་ལགས། སྲིད་བྱུས་ཀྱི་འགྱུར་བ་ལེ་ཤ་ཡོད་པས། ཨིན་རུང་ཡང་ལགས། བཅུད་བསྡུ་སྟེ་གིས་སྦེ་ད་ལས་ཕར་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་གོང་འཕེལ་བཏང་ནི་གི་དོན་ལུ་སྲིད་བྱུས་ཀྱི་འགྱུར་བཅོས་ཅིག་བཅུད་བསྡུ་སུ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ད་ང་ར་གིས་ད་གོ་བ་ག་དེ་སྦེ་ལེན་དོ་ཟེར་བ་ཅིན་ང་བཅས་ར་འཆར་གཞི་དང་ལས་རིམ་ལས་སྣ་ག་ཅི་ར་བརྩམས་ཏེ་འབད་རུང་སྲིད་བྱུས་དང་བཅའ་ཡིག་བཅའ་ཁྲིམས་འདི་ཚུ་ལེགས་ཤོམ་སྦེ་སྒྲིང་སྒྲིང་ཅིག་སྒྲིག་གཞི་འདི་ཚུ་སྒྲིང་སྒྲིང་སྦེ་མེད་པ་ཅིན་ད་འདི་ཚུ་མཐར་འཁྱོལ་ཅན་སྦེ་འགྱོ་ཚུགས་པར་ལཱ་ཁག་འོང་ནི་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་རེས་ང་བཅས་ར་གི་འཆར་གཞི་13ནང་ལུ་སོ་ནམ་ལྷན་ཁག་གིས་ད་ད་ཅི་ཞུ་དོ་བཟུམ་སྦེ་ད་ལས་རིམ་གཙོ་རིམ་ལྔ་གུ་གཞི་བཞག་སྟེ་གིས་སྦེ་ཨིན་ལགས། ཨིནམ་ད་ལུ་མཇུག་མཇུག་གི་འདི་ང་བཅས་ཀྱི་ལས་རིམ་ནང་ལུ་ཏེ་ང་བཅས་ར་གི་གཞུང་སྐྱོང་ལེགས་ལྡན་གུ་བཞག་སྟེ་ཡོད་ལགས། ད་དམིགས་ཡུལ་འདི་ད་ཨིང་སྐད་ནང་འབད་བ་ཅིན་གོ་ཝར་ནེནསི་དང་ང་བཅས་ཀྱི་བིཛ་ནེསི་ཨི་ཀོ་སིསི་ཊེམ་ཟེར། ད་ཨ་ནི་ནང་ལུ་ང་བཅས་ཀྱི་ད་རེས་འཆར་གཞི་དམིགས་ཐད་ཀར་དུ་ཞུ་བ་ཅིན་ལགས། ད་ཅི་ང་བཅས་ར་ལྷན་ཁག་གི་རེ་བ་ལས་འབད་བ་ཅིན་ད་རེས་ང་བཅས་ཀྱི་ད་སྒོ་ནོར་གྱི་ང་བཅས་ཀྱི་བཅའ་ཁྲིམས་2001ཅན་མ་འདི་དུམ་གྲ་ཅིག་འཕྲི་སྣོན་འབད་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། འཕྲི་སྣོན་འབད་དགོ་པའི་གི་དམིགས་ཡུལ་འདི་ཡང་འདི་ག་ང་བཅས་ར་གི་2001ལུ་བརྩམས་པའི་གི་ཁྲིམས་འདི་གིས་ད་རེས་ཀྱི་གནས་སྟངས་དང་འཁྲིལཝ་ད་ལུ་དུམ་གྲ་ཅིག་འཕྲི་སྣོན་འབད་དགོ་པའི་གི་ད་དགོས་མཁོ་ཅིག་ཐོན་ཏེ་ཡར་སོ་ཡི་ལགས། དེ་བཟུམ་སྦེ་ང་བཅས་མཉམ་ལས་ཚོགས་སྡེ་གི་ད་ང་བཅས་ཀྱི་བཅའ་ཡིག་ཅིག་བཅའ་ཁྲིམས་ཅིག་ཡོད་ལགས། དེ་ཡང་བསྒྱུར་བཅོས་འབད་ཚུགས་པའི་གི་རེ་བ་ཡོད། ཨིནམ་ད་ལུ་དེ་ལས་འདི་དང་གཅིག་ཁར་ལུ་གཅིག་འདི་ང་བཅས་ཀྱི་སོ་ནམ་གྱི་ད་བཅའ་ཁྲིམས་ཅིག་བརྩམ་ནི་གི་ང་བཅས་དམིགས་གཏད་བསྐྱེད་དོ་ཟེར་ཞུ་ནི་ལགས། དེ་སྦེ་བརྩམ་དགོ་མི་འདི་ཡང་ད་རེས་ང་བཅས་ཚ་གྱང་ཅིག་ག་ཅི་ཡོད་ཟེར་བ་ཅིན་ཁྲིམས་ལས་མང་ར་མངམ་མས་ཟེར། ད་ང་བཅས་ར་སོ་ནམ་ལས་ཁུངས་ནང་ལུ་ཏེ་བཅའ་ཁྲིམས་གཉིས་འདུག་ལགས། གཅིག་འདི་ང་བཅས་ར་གི་ད་ནད་འབུབ་ཀྱི་ང་བཅས་ཀྱི་ད་པེསི་ཊི་སའིཌ་ཨེཀཊ་ཟེར། ཏེ་སྨན་འབུབ་སྨན་ཨིན་པས་ལགས། འབུབ་སྨན་གྱི་བཅའ་ཁྲིམས་2000དང་དེ་ལས་གཅིག་འདི་ང་བཅས་ཀྱི་སོན་རིགས་ཀྱི་བཅའ་ཁྲིམས་2000། ཨ་ནི་འབདཝ་ད་ལུ་འདི་གཉིས་ད་གཅིག་ཁར་བསྡབ་ཞིནམ་ལས་གཅིག་སྦེ་བཟོ་ཚུགས་པ་ཅིན་ཟེར་སོ་ནམ་གྱི་བཅའ་ཡིག་ཟེར་ཨ་ནི་བཅའ་ཁྲིམས་ཅིག་བཟོ་ཚུགས་པ་ཅིན་ཟེར་དམིགས་གཏད་བསྐྱེད་དེ་གིས་སྦེ་དེ་ཚུ་ང་བཅས་ཀྱིས་ད་རེ་བ་བསྐྱེད་དེ་གིས་སྦེ་བཟོ་ནི་གི་ ཁྲིམས་དང་ལམ་ལུགས་སྲིད་བྱུས་ཚུ་ཏེ་སྒྲིག་འབད་ནི་གི་རིམ་པ་ཨིན་ལགས། འཆར་གཞི་13པའི་ནང་ཨིན་ན། གསུངས་ཏེ་ལགས། ལགས་ལགས་བཀའ་དྲིན་ཆེ་ལགས། ད་ཅི་འདི་དྲི་བ་ཞུ་དགོ་ཞུ་སྟེ་མེད་ཟེར་ལགས། ལགས། ད་རེས་འཆར་གཞི་13པའི་ནང་ལུ་ང་བཅས་སོ་ནམ་ལས་སྡེ་གི་དམིགས་གཏད་སྦོམ་འདི་ར་ནང་འཁོད་ཐོན་སྐྱེད་ཡོངས་འབོར་ད་རེས་ཐེར་འབུམ་36ལྷགཔ་ཅིག་ལས་ཐེར་འབུམ་58ལྷགཔ་ཅིག་གུ་བསྐྱེད་ནི་གི་དམིགས་གཏད་འདི་ཨིན་པས་ཟེར། མི་རྗེ་གིས་གོང་ལས་གསུངས་མི་གི་འཆར་གཞི་གི་གཙོ་རིམ་འདི་ཚུ་དང་སྲིད་བྱུས་ཀྱི་ལེགས་བསྒྱུར་ཚུ་ལས་བརྟེན་ཏེ་གིས་སྦེ་དམིགས་གཏད་འདི་འགྲུབ་ཚུགས་ར་ཚུགས་ག་ཟེར་གྱི་ཕོ་ཚོད་དང་འོས་འབབ་ཅིག་ག་དེ་སྦེ་གཟིགས་ཅི་ག་ཟེར། ལགས། ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། དམིགས་གཏད་དང་ཏེ་རང་ང་བཅས་ར་གི་ཁ་ཐུག་ལས་འཆར་གཞི་འདི་ཚུ་འདི་གནམ་མེད་ས་མེད་སྦོམ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་འདི་གི་རྒྱབ་སྣོན་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ད་དེ་སྦེ་ང་བཅས་ར་གི་ཁ་ཐུག་ལས་དམིགས་གཏད་སྦོམ་སྦེ་བསྐྱེད་དགོ་མི་འདི་ཡང་ད་ང་བཅས་ར་2034གི་ནང་ང་བཅས་ར་འབྲུག་རྒྱལ་ཁབ་འདི་གོང་འཕེལ་ཐལ་ཚར་བའི་གི་རྒྱལ་ཁབ་ཀྱི་དམིགས་གཏད་བསྐྱེདཔ་འབད་དོ་བ་ལགས། ང་བཅས་ཀྱིས་དེ་ལས་ལྟ་དྲངས་ཏེ་གིས་སྦེ་ང་བཅས་ར་2029ལུ་ད་འབྲུག་རྒྱལ་ཁབ་ཀྱི་ད་ང་བཅས་ར་ནང་འཁོད་ཀྱི་ཐོན་སྐྱེད་ཡོངས་འབོར་འདི་གི་ཚད་གཞི་འབད་བ་ཅིན་ ཏེ་ཌོ་ལར་ཐེར་འབུམ་ལྔ་གུ་དམིགས་གཏད་བསྐྱེད་དེ་གི་སྦེ་དེ་ལས་ང་བཅས་ར་གིས་ལྟ་བགྲང་སྟེ་གི་སྦེ་ང་བཅས་ར་གི་ལྷན་ཁག་གི་དམིགས་གཏད་བཟུམ་ཅིག་འབད་བ་ཅིན་ད་ད་རེས་ང་བཅས་ར་གི་2022ཀྱི་ཚད་གཞི་ཨིན་པས་ལགས། ཏེ་ཐེར་འབུམ་27ལས་ཏེ་2029ནང་ལུ་འབད་བ་ཅིན་ང་བཅས་ཀྱིས་ད་ཐེར་འབུམ་50གུ་བསྐྱེད་ནི་གི་དམིགས་གཏད་འདི་ང་བཅས་ར་ལྷན་ཁག་གིས་ཏེ་དེ་སྦེ་དམིགས་གཏད་བསྐྱེད་དོ་ཟེར་ཞུ་ནི་ལགས། དེ་ནཱ་གིས་ཐད་རི་བ་རི་ད་གསུང་མི་འདི་བདེན་ཞུ་མི་འདི་བདེན་ཟེར་ཞུ་ནི་ལགས། ད་གནམ་མེད་ས་མེད་དམིགས་གཏད་སྦོམ་སྦེ་ཨིན་ལགས། ད་དམིགས་གཏད་འདི་སྦོམ་སྦེ་བསྐྱེད་དགོ་མི་འདི་ཡང་ད་རེས་དུས་ཚོད་དང་འཁྲིལཝ་ད་ལུ་བསྐྱེད་ཡང་བསྐྱེད་དགོ་པས་ལགས། ང་རའི་གི་ད་ཚ་གྱང་འདི་ཡོད། ཚ་གྱང་ཡོདཔ་ད་ལུ་དེ་འབདཝ་ད་ལུ་ད་འདི་ནང་ལུ་རྩ་འགེངས་ཏེ་སྦེ་འབད་བ་ཅིན་སྒྲུབ་མ་ཚུགས་པའི་གི་དཀའ་ངལ་ཅིག་མི་འོང་མེན་ན་ཟེར། ད་ཐབས་ལམ་འདི་ཚུ་ཡང་ཏེ་ང་བཅས་ར་ཅིག་ཚོང་འབྲེལ་གྱི་དོན་ལས་ཕྱག་ལཱ་གནང་། དེ་བཟུམ་སྦེ་ང་བཅས་ར་གི་ད་ཕྱིའི་མ་རྩ་གཞི་བཙུགས་ང་བཅས་ར་གི་སོ་ནམ་གྱི་ཏེ་ལཱ་ནང་ལུ་འདི་ཚུ་ཡང་ང་བཅས་ཀྱིས་གོ་རིམ་སྒྲིག་སྟེ་གི་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལས་རིམ་ལེ་ཤ་བརྩམས་ཏེ་ཡོད་པ་ལགས། འདི་ཚུ་ག་ར་གིས་ཏེ་མཉམ་རུབ་ཀྱི་ཐོག་ལས་སྦེ་ཕན་ཐོགས་ཚུགས་པའི་གི་རེ་བ་ཡོད་ལགས། ང་བཅས་ཀྱི་རེ་བ་ཡང་འདི་ར་ཨིན་ལགས། ལགས། འདི་རེ་བ་འདི་ར་འགྲུབ་ཚུགསཔ་འགྱོ་ཚུགས་པ་ཅིན་དམིགས་བསལ་གྱི་བཀའ་དྲིན་དགའ་ཚོར་གྱི་གོ་སྐབས་རེ་ཡང་ཞུ་འོང་ཟེར། ལགས། བཀའ་དྲིན་ཆེ་ལགས། ལགས། ད་མཇུག་གི་གོ་སྐབས་ཅིག་མི་རྗེ་ལུ་ཕུལ་དགོ་པས་ཟེར། ལགས། འཆར་གཞི་13པའི་གི་དམིགས་གཏད་སྦོམ་འདུག། མི་རྗེ་གི་འགན་ཁུར་ཅིག་ཕྱག་འགན་ཅིག་ག་ཅི་ཡོད་ག་ཟེར་མི་ཅིག་དང་ཅིག་འདི་ནཱ་ལས་ཕར་སྒྲུབ་དགོ་པ་ཅིན་མི་རྗེ་གཅིག་གིས་དབུ་ཁྲིད་གནང་གནང་བ་གི་ལཱ་ཁག་བཏང་འོང་ཟེར། ག་ར་མཉམ་འབྲེལ་གྱི་ཐོག་ལས་འགྱོ་དགོ་པས་ཟེར། ཨ་ནི་འབདཝ་ད་ལས་རིམ་གཟིགས་མི་ཚུ་ལུ་ཞུ་བ་དང་གསོལ་འདེབས་ག་ཅི་ཞུ་ནི་ཡོད་རུང་ཞལ་བཀོད་དང་ལམ་སྟོན་ག་ཅི་གནང་ནི་ཡོད་རུང་དྲི་བ་ཁག་གཉིས་སྦེ། ལགས་ལགས་བཏུབ་ལགས། ད་ང་རའི་གི་འགན་ཁུར་ཟེར་རུང་ད་ང་བཅས་ར་ཏེ་ལྷན་ཁག་ཅིག་གི་ཏེ་འགོ་དཔོན་ཅིག་སྦེ་འབདཝ་ད་ལུ་ད་ང་ར་ལུ་ད་སྒོ་ནོར་གྱི་ཁྱད་ཆོས་ང་ལུ་ཡོད་ག་ཟེར་མེད་ལགས། སོ་ནམ་གྱི་ཁྱད་ཆོས་ང་ལུ་ཡོད་ག་ཟེར་མེད་ལགས། ད་ཕྱག་ལཱ་གནང་མི་འདི་ག་ར་ང་བཅས་ར་ཞི་གཡོགཔ་འདི་ཚུ་ཨིན་ལགས། ང་ར་དྲུང་ཆེན་ལས་དབུ་ང་ར་གི་ཏེ་ལྷན་ཁག་གི་དྲུང་ཆེན་ལས་དབུ་གཙོས་པའི་གི་ང་བཅས་ར་གི་མདོ་ཆེན་དང་དེ་ལས་དེ་བཟུམ་སྦེ་གཙོ་འཛིན་འགོ་དཔོན་འདི་ཚུ་དེ་བཟུམ་སྦེ་ཏེ་ང་བཅས་ར་མར་ལས་མར་ཆ་རོགས་ཏེ་རྒེད་འོག་205གི་ཏེ་རྒྱ་སྐྱེད་འགོ་དཔོན་འདི་ཚུ་ཨིན་པས་ལགས། འདི་ཚུ་ག་ར་ང་བཅས་མཉམ་འབྲེལ་སྦེ་འབད་དགོ་ཟེར་ཞུ་ནི་ལགས། ང་རའི་གི་འགན་ཁུར་ང་ར་གིས་ཐད་ཀར་དུ་སྦེ་བཅུད་བསྡུས་ཏེ་ཞུ་བ་ཅིན་གཙོ་བོ་ར་ཁོང་ལུ་ཏེ་ད་ཁོང་གིས་ལཱ་ཕྱག་ལཱ་གནངམ་ད་ལུ་སེམས་ཤུགས་ག་དེ་སྦེ་བསྐྱེད་ཚུགསཔ་སྦེ་བཟོ་ཚུགས་ག། ཁོང་ལུ་ཁོང་གིས་ཕྱག་ལཱ་གནངམ་ད་ལུ་དེ་ནང་ལུ་རྒྱབ་སྐྱོར་ག་དེ་སྦེ་འབད་ཚུགས་ག། ཁོང་གིས་ཕྱག་ལཱ་གནངམ་ད་ལུ་སྟབས་བདེ་ཏོག་ཏོ་སྦེ་བདེ་སྒྲིག་ཅིག་ག་དེ་སྦེ་བཟོ་ཚུགས་ག། དེ་ཚུ་ང་རའི་གི་འགན་ཁུར་བཟུམ་ཅིག་སྦེ་ང་ར་གིས་དེ་སྦེ་གོ་བ་ལེན་དོ་ཟེར་ཞུ་ནི་ལགས། དེ་གིས་ཡང་མ་ཚད་ང་ར་ལྷན་ཁག་གི་ཏེ་འགོ་ཁྲིདཔ་ཅིག་འབད་ནི་དེ་གིས་ངེ་གི་འགན་ཁུར་ཐད་ཀར་དུ་འདི་ང་བཅས་ར་མི་སེར་དང་གཞུང་གི་བར་ན་ལུ་ཟམ་བཟུམ་ཅིག་སྦེ་ད་ང་བཅས་ར་ངེ་ར་གི་ལྷན་ཁག་གི་ཆ་རོགས་འདི་ཚུ་དང་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་བར་ན་ལུ་ཟམ་བཟུམ་ཅིག་འདི་ཅིག་འདི་ཨིན་པས་ཟེར་ཞུ་ནི་ལགས། དེ་གིས་ཡང་མ་དོ་ང་རའི་གི་འགན་ཁུར་ཅིག་ངོ་མ་ངོ་མ་འདི་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་རི་སོརསི་མོ་བི་ལའི་ཟེ་ཤཱན་ཟེར་ཨིན་པས་ལགས། ད་ཐོན་སྐྱེད་འདི་ཚུ་ང་བཅས་ར་གི་མ་དངུལ་འདི་ཚུ་མཁོ་སྒྲུབ་འབད་ནི་གི་འགན་ཁུར་འདི་ང་ལུ་ཕོགཔ་ཨིན་པས་ཟེར་ང་བཅས་མཉམ་རུབ་ཀྱི་ཐོག་ལས་ཐད་རི་བ་རི་འབད་དགོ་ཟེར་ཞུ་ནི་ལགས། ནཱ་གིས་གསུངས་དོ་བཟུམ་སྦེ་ར། ད་འདི་དང་གཅིག་ཁར་ལུ་མཇུག་མཇུག་གི་གསོལ་འདེབས་ཅིག་ལགས། ད་ལྟོ་ད་དྲི་བ་གི་ལན་འདི་ད་ང་རའི་གི་ཁ་ཐུག་ལས་འདི་ད་དང་པ་ར་ང་བཅས་ར་གི་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་དང་ཞག་ཟླཝ་ལྔ་གི་ཧེ་མ་ཨིན་པས་ལགས། གོ་སྐབས་ཅིག་གནང་སྦེ་སྦེ་ནཱ་གོ་སྐབས་ཅིག་ཡང་ལེན་ཡི་ལགས། ཏེ་ད་རེས་ཡང་གོ་སྐབས་གནང་མི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ། མ་གཞི་གི་ནཱ་རིག་ནཱ་གི་ཁ་ཐུག་ལས་དྲི་བ་འདི་ཚུ་མ་བཏུབ་བཏུབ་སྦེ་བཀོད་གནང་། ང་ར་གིས་ཞུ་ཚུགས་རུང་མ་ཚུགས་རུང་རྩ་འགེངས་ཏེ་སྦེ་ཞུ་ཡི་ལགས། ད་འདི་གི་ལན་འདི་ཚུ་ཕུལ་ཚུགས་པའི་ད་དོགས་སེལ་འདི་ཚུ་འབད་ཚུགས་པའི་གི་ཏེ་རེ་བ་ཅིག་བསྐྱེད་དེ་ཡོད་ལགས། ཏེ་མཇུག་ང་ར་གི་གསོལ་འདེབས་ཟེར་རུང་ད་ང་རའི་ཁ་ཐུག་ལས་རྩ་འགེངས་ཏེ་སྦེ་ཕྱག་ཞུ་འོང་ལགས། ད་ལྷན་ཁག་གི་ནང་ཕྱག་ལཱ་གནང་མི་ཆ་རོགས་འདི་ཚུ་ཁ་ཐུག་ལས་ཕྱག་ཞུ་འོང་ལགས། ཨིནམ་ད་ལུ་ད་རེས་ཅིག་འདི་དམིགས་གཏད་འདི་སྦོམ་སྦེ་བསྐྱེད་སྦེ་ཡོདཔ་ད་ལུ་ང་བཅས་ག་ར་མཉམ་འབྲེལ་སྦེ་ཕྱག་ལཱ་གནང་དགོ་ལགས། ང་བཅས་ར་བཙག་འཐུ་ལས་གྲུབ་པའི་གི་ཏེ་གཞུང་ཟེར་ནི་མེད། ང་བཅས་ར་ད་ཞི་གཡོགཔ་འདི་ཚུ་ཟེར་ནི་མེད། ང་བཅས་ར་བཙག་འཐུ་ལས་གྲུབ་པའི་གི་ས་གནས་གཞུང་གི་ཏེ་འགོ་ཁྲིདཔ་ཟེར་ནི་མེད། ང་བཅས་ག་ར་མཉམ་རུབ་སྦེ་ཕྱག་ལཱ་གནང་དགོ་ལགས། མཇུག་མཇུག་ལུ་ང་བཅས་ར་གི་དམིགས་གཏད་དང་དམིགས་ཡུལ་འདི་ཅོག་ར་འཐད་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་སྒྲུབ་ནི་དང་ང་བཅས་ར་མི་སེར་ལུ་བདེ་ཐབས་ཅིག་སྒྲུབ་ནི་གི་ཨ་ནི་ཨིན་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ར་ཞི་གཡོགཔ་ཟེར་ནི་མེད། ང་བཅས་ར་ད་བཙག་འཐུ་ལས་གྲུབ་པའི་གི་ཏེ་ང་བཅས་ར་གི་སྲིད་དོན་ཚོགས་པ་ནང་ལས་བཙག་འཐུ་གྲུབ་པའི་གི་འཐུས་མི་ཟེར་ནི་མེད། དེ་ལས་དེ་བཟུམ་སྦེ་ཏེ་ས་གནས་གཞུང་གི་འགོ་ཁྲིདཔ་ཟེར་ནི་མེད། ག་ར་མཉམ་རུབ་སྦེ་ཏེ་སེམས་དང་མནོ་བསམ་གཅིག་ཁར་བཏང་སྦེ་སྦེ་ཕྱག་ལཱ་གནང་ནི་ཡོདཔ་ཅིག་ཏེ་ང་རའི་ཁ་ཐུག་ལས་དེ་སྦེ་རེ་བ་ཡང་བསྐྱེད་དོ། ཏེ་ད་ལྟོ་ཚུན་ཚོད་ག་ར་གི་ཁ་ཐུག་ལས་དེ་སྦེ་ཕྱག་ལཱ་གནང་སྟེ་མཇུག་ཅིག་ལགས་ང་ར་གི་ལྷན་ཁག་ནང་ལུ་ད་རེས་ང་བཅས་ར་འཆར་གཞི་13འདི་ང་བཅས་ར་གཞུང་གི་ཁ་ཐུག་ལས་འདི་སྒོ་འབྱེད་གནང་ཡི་ལགས། ད་ང་ར་གི་ལྷན་ཁག་གིས་སོ་སོ་སྦེ་ད་འཆར་གཞི་13འདི་གནམ་མེད་ས་མེད་ལེགས་ཤོམ་སྦེ་དམིགས་གཏད་སྦོམ་སྦེ་སྦེ་ང་བཅས་བཟོ་ཚུགས་ཏེ་ཡོད་ལགས། འདི་ཚུ་འདི་ང་བཅས་ཀྱིས་མགྱོགས་པ་ར་ང་བཅས་ཁ་ཐུག་ལས་གསལ་སྟོན་འབད་འོང་ལགས། ཨིནམ་ད་ལུ་ད་རེས་གོ་སྐབས་ཅིག་ལེན་སྦེ་སྦེ་ང་ར་ལྷན་ཁག་ནང་ཕྱག་ལཱ་གནང་མི་དྲུང་ཆེན་ལུ་དབུ་གཙོས་པའི་གི་མར་རྒྱ་སྐྱེད་འགོ་དཔོན་ཚུན་ཚོད་ཀྱི་བར་ན་ལུ་ཆ་རོགས་ག་ར་ལུ་ཏེ་ང་བཅས་ར་འཆར་གཞི་13འདི་མ་བཏུབ་བཏུབ་སྦེ་ལེགས་ཤོམ་སྦེ་བཟོ་གནང་མི་འདི་ལུ་ངེའི་ཁ་ཐུག་ལས་ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ལགས་ལགས། ད་མི་རྗེ་གི་ཁ་ཐུག་ལས་འཆར་གཞི་13པའི་གི་དམིགས་གཏད་སྒྲུབ་ཐབས་ཀྱི་དོན་ལུ་འབྲེལ་བ་ཡོད་མི་ག་ར་གི་ཁ་ཐུག་ལས་མཉམ་འབྲེལ་དགོ་པའི་གི་གསོལ་འདེབས་ཨིན་པས་ལགས། མི་རྗེ་གིས་གསུང་མི་གི་ལན་འདི་ཚུ་ང་ར་འདི་སྦ་སེམས་འཇོམས་ཅི་ཟེར་ང་སྦ་སེམས་འཇོམས་དོ་བཟུམ་སྦེ་ར་ལས་རིམ་གཟིགས་མི་ག་ར་ལུ་ཕན་ཐོགས་འོང་མནོ་བའི་གི་རེ་བ་ཡོད་ལགས། མི་རྗེ་ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་69%དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རིན་ཆེན་སྤུངས་རྫོང་རབ་སྡེ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བྱ་ནག་སྤྱི་གཏོར་འདི་སྤ་རོ་རྫོང་ནང་ལུ་སྦེ་རང་ཟླ་7པའི་ཚེས་3ལས་7ལུའམ་སྤྱི་ཟླ་8པའི་སྤྱི་ཚེས་7ལས་11ཚུན་ཉིནམ་ལྔའི་རིང་ལུ་གནང་ནི་ཟེར་ཨིན་མས། དེ་ཡང་འཛམ་གླིང་ཡོངས་དང་འབྲུག་རྒྱལ་ཁབ་ནང་འབྱུང་བཞིའི་གནོད་འཚུབ་ཞི་ཐབས་ལུ་དང་དཔལ་མི་དབང་མངའ་བདག་རིན་པོ་ཆེའི་སྐུ་ཚེ་བར་ཆད་ཞི་ཞིང་ཐུགས་དོན་འབད་མེད་ལྷུན་གྱིས་གྲུབ་ཐབས། དེ་ལས་སྤ་རོ་རྫོང་ཁག་གི་མི་སེར་ཡོངས་ཀྱི་ཕྱིའི་བར་ཆད་བཟློག་ཐབས་དང་ནང་གི་བདེ་སྐྱིད་སྒྲུབ་ཐབས་ལུ་ཨིནམ་ལས་རྒེད་འོག་དང་ཁྲོམ་སྡེ་བཅས་ཕོ་ལུད་11དང་མོ་ལུད་11ལོ་འཁོར་12ཀྱི་གླུད་ཚུ་ཡང་བསྒྲིགས་ཏེ་ཡོདཔ་ལས་མི་སེར་ཡོངས་ཀྱིས་རང་སོའི་འབྲུ་སྣ་དང་གླུད་ཆེ་ཆུང་སྙན་དར་ཚུ་འབག་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་འབྲུག་པའི་ཤོག་འཛིན་ངོ་ཚབ་ཚུ་གིས་གཤམ་འཁོད་ཀྱི་དོན་ལུ་གནམ་གྲུའི་ཤོག་འཛིན་སྤྲོད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དེ་ལས་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཡིག་འབྲི་མཁོ་ཆས་དང་རྩིས་རིག་ཅ་ཆས་ཀྱི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་རིམ་ལུགས་EGPནང་ལུ་གཟིགས་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སེང་གོར་དང་ཡོང་སྒོ་ལ་བར་ནའི་གཞུང་ལམ་འདི་ཆར་ཆུ་འབེལ་བའི་དུས་ཚོད་ཁར་ས་རུད་དང་ཆུ་རུད་མ་ཆད་པར་ཐོན་དོ་ཡོད་མི་དང་བསྟུན་གནམ་བྱཱར་གྱི་དུས་ཚོད་མ་རྫོགས་ཚུན་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6ལས་དྲོ་པ་ཆུ་ཚོད་8དང་སྐར་མ་30ཚུན་རྒྱུན་འགྲུལ་གྱི་དོན་ལུ་སྒོ་བསྡམས་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་དོན་ལུ་མཛོད་ཁང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་16ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ལྷ་སའི་གནས་རྩ་ཆེན་ཚུ་མཇལ་བར་འཁྱིད་ནི་ཨིནམ་མ་ཚད་སྤྱི་ཟླ་8པའི་ནང་ལུ་ལོ་ངོ་2000ལང་མི་ཚེ་དཔག་མེད་ཀྱི་མཐོང་གྲོལ་ལོ་གསུམ་གྱི་བར་ན་ཚར་རེ་ལས་མཇལ་ཁ་མེད་མི་འདི་ཡང་མཇལ་ཚུགསཔ་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཚུ་ནང་ལུ་ཨིནམ་མ་ཚད་འགྲོ་འགྲུལ་གྱི་ཞབས་ཏོག་འབད་རུང་སྤུས་ཚད་ཅན་གྱི་སྒོ་ལས་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ལོའི་དོན་ལུ་ལོ་ལྟར་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the BBS News with me, Kulawati Guragai. In the headlines. First ever carbon accounting study finds country's protected areas absorbing over 5 million tons of carbon dioxide annually. Competition and Consumer Affairs Authority to initiate impact assessment of Consumer Protection Act. And Kawa Beach Volleyball Championship attracts hundreds of spectators. The country's protected areas absorb more than 5 million tons of carbon dioxide annually. This is according to the Forest Carbon Accounting for Protected Areas in Bhutan 2022 report released yesterday, coinciding with World Ranger Day. The protected areas make up 52% of the country's total area and play a crucial role in preserving ecosystems and biodiversity, maintaining ecological balance, and mitigating climate change impacts. According to the Forest Carbon Accounting for Protected Areas in Bhutan 2022, the protected areas store over 300 million tons of carbon. In addition, the report states that the country's protected areas have released 1.95 million tons of carbon dioxide annually since 2016. These emissions are mainly from land use changes, timber and firewood harvesting, and forest fires. As a result, the net carbon absorption capacity of the protected areas is close to 4 million tons of carbon dioxide annually. Net absorption is the balance between the carbon absorbed and the carbon released back into the atmosphere through natural and human activities. Considering that our visionary leaders and particularly the kings that have envisioned a sound forest conservation policy in Bhutan, we are actually fortunate that we have a huge forest in Bhutan as well as the huge potential to absorb carbon dioxide, and it will greatly help in mitigating the climate change impact in Bhutan and fulfill our commitment towards our climate commitment at global level. The Department of Forests and Park Services is working to enhance carbon storage or the carbon absorption capacity in these areas based on the report's findings. There are many mechanisms that we can do, particularly we can actually protect and conserve the existing forest, as well as enhance or improve the growth of those forests through what is called the habitat management for the wildlife, as well as we can bring under additional forest through plantation, particularly restoration of the degraded areas in the forest. There are 20 protected areas spread across the country, including five national parks, four wildlife sanctuaries, one strict nature reserve, one botanical park, and nine biological corridors. Within these protected areas, over 56% are forests, while the remaining areas include non-forested regions such as grasslands, wetlands, and settlement areas, among others. Currently, 69.7% of the country's total land area is covered with forests. The findings of the report are expected to serve as a foundational resource for advancing Bhutan's climate and conservation efforts. Kinzang Lhaden, BBS News. Indian truckers transporting boulders from Gelephu to Bangladesh now have a more convenient route. They no longer have to pass through Gelephu town to reach the mini dry port stockyard. Instead, they can use a new 2-kilometer road that allows them to exit directly after loading the boulders. The new route, opened earlier this week, aims to improve road safety and reduce traffic congestion in Gelephu town. The new route is along the Gelephu-Trongsa highway from Namkhling and Gelephu Thromde to the mini dry port stockyard. This route allows truckers to bypass the town and go directly to the stockyard. Gelephu Thromde, in collaboration with the Bhutan Exporters Association, constructed the route. Earlier, Indian heavy vehicles transporting boulders caused traffic jams at the town's roundabout, especially in the mornings and evenings. The trucks ferry boulders from the Mao and Bur rivers in the morning and return in the afternoon to head to Bangladesh. མར་འབད་བ་ཅིན་ད་ཨེག་སི་ཌེནཊ་འགྱོ་ནི་གི་ཉེན་ཁ་འདི་ཡོད་ལགས། ད་དེ་འདི་ཚུ་ག་ར་ང་བཅས་ There used to be a high risk of accidents at the roundabout in the town. However, the new route will prevent this. The trucks ferrying boulders often cause traffic congestion in the heart of the town. The new alternative route has significantly reduced traffic in the town. ཨ་ནི་ཨལ་ཊར་ནེ་ཊིབ་འདི་འབད་ཞིནམ་ལས་དེ་མར་གནམ་མེད་ས་མེད་ཊེ་ཕིག་ལེསི་ཡར་སོ་ཡི་ཟེར་ཞུ་དོ་ལགས། In addition, STCBL has begun providing fueling services to Indian truckers at the mini dry port stockyard. Indian truckers said the new route has not only reduced their travel distance, but also provided convenient fueling services at the mini dry port stockyard. The STCBL charges about 85 ngultrum more for fuel than the standard depot prices. ड्राइवर के लिए थोड़ा अच्छा हुआ, फायदा अच्छा हुआ। The fueling service at the mini dry port stockyard has benefited the truckers because we no longer have to visit fuel depots to fuel our vehicles. अच्छा है ये। उधर हम मेन रोड से आता है। There was a lot of traffic on the main route. The new route is shorter and allows us to fuel our vehicles. It has really benefited us. Every day, more than 40 to 70 Indian multi-axle trucks, each carrying 50 to 60 tons of boulders and aggregates, leave Gelephu for Bangladesh via the Indian highway. Indian truckers began transporting boulders from Gelephu to Bangladesh this year. According to the exporters, high transportation costs incurred along the Indian highways on the way to Bangladesh discourage Bhutanese truckers. As a result, they have no option but to rely on Indian truckers to transport boulders to Bangladesh. For Karma Wangdi in Sarpang, this is Samten Dolkar, BBS News. The Competition and Consumers Affairs Authority is planning to conduct a legislative impact assessment of the Consumer Protection Act that was enacted in 2012. A legislative impact assessment is the study of the impact of a law implemented on society over a period of time. The authority is also planning to intensify surveillance and include more businesses in its surveys for its annual report. The authority shares that a legislative impact assessment of the Consumer Protection Act of Bhutan 2012 to determine practical effectiveness of the act through research and proposals to explore if revisions are required. Although the Consumer Protection Rules and Regulation was amended in 2022, the act was never revised. The authority plans to carry out the assessment within this financial year. The findings from the assessment will determine if the act needs amendment. Similarly, the authority is also targeting to reach out to more consumers and businesses with its educational and advocacy campaigns. In the last financial year, the authority educated 600 consumers and 500 businesses on their rights, duties, and obligations. In the current financial year, the authority plans to take the advocacy program to 3,000 consumers and 1,000 businesses. The authority, backed by its six regional offices, is responsible to protect consumers and the economy by preventing unfair practices and competition methods. In the last financial year, the authority imposed fines and penalties to businesses amounting to more than a million ngultrum and facilitated refunds of 700,000 ngultrum to complainants. The public at present are mostly ignorant of checking expiry dates of goods and are calling for stricter implementation of rules and enhanced surveillance. དེ་གི་ནེཊ་ནང་མོ་ང་བཅས་ར་གི་མོ་བཱའིལ་ནང་ལས་ཏེ་ཡང་ཕེསི་བུཀ། Although awareness programs are being done through social media and TV, I think if relevant authorities can do physical inspections more frequently, for instance, on a monthly basis, business persons would become more careful. མ་ཅིན་ཏེ་ཨ་ནི་ཅིག་ཏེ་མ་པ་ཁག་ཆེ་ཟེར། ང་བཅས་ཚོང་ཁང་ནང་འགྱོ་སྟེ། I got sick with food poisoning after buying a juice from a shop because I only found out later that it was expired. I do check the expiry dates before buying things from a shop, but sometimes when I'm in a rush, I forget to check. Some people may not be literate, so they won't know how to check for expiry dates, and there are risks of them falling sick. So I think it is very important to do more proper inspections. ཁོང་གི་གཟུགས་ཁར་གནོད་ནི་གི་ཉེན་ཁ་འདུག་པ་ལགས། Unless if shopkeepers inform, I don't know how to check the expiry dates. When shops sell expired products, I know customers can be at risk of falling sick irrespective of age. If shopkeepers who sell expired products are fined or penalized heavily, I believe this will reduce the number of non-compliance cases. ཚོང་པའི་ཏི་རུ་སྦོམ་ཡོད་མི་གིས་འདི་བཏབ་ཚུགས་པས་པ་ལགས། People can lodge complaints to the authority through its toll-free number 1214. They can also be reached through email and website. Additionally, people can also walk into their head office or regional offices or inform GUPs who are identified as consumer advocates. For Sonam Dendup, this is Tashi Dekar for BBS News. A 51-year-old man was killed in an elephant attack this afternoon at Choekhorling village of Samtenling Gewog in Sarpang. The incident took place at around 3:30 p.m. today. According to villagers, a herd of around 15 elephants were seen near their village this morning. The deceased was alone and attempting to chase away the elephants. The victim had chased the herd about a kilometer away from the village. However, the elephants fought back and claimed the man's life. The man is survived by his wife and three children. As Bhutan pursues full inclusivity, investments are being made into setting up inclusive schools for persons with disability. However, in some places, the facilities can merely serve the intended purposes due to the lack of accessible infrastructure. In Chhukha, Kamji Central School, one of the two inclusive schools in the district, is facing a similar situation. Kamji Central School has more than 40 students living with disabilities. Of them, more than 20 students have severe forms of disability. But the school lacks disability-friendly infrastructure. རེམ་འདི་ཚུ་བཙུགས་ད་པ་ཅིན་ཏེ་འཛོལ་ཡང་མངམ་འགྱོ་ནི་མས་ཞུ་ནི་ལགས། ག་ཅི་ཟེར་བ་ཅིན་ཏེ། Because of the location of the school, it is very challenging. Building a ramp is difficult because of steep slopes. Similarly, the toilets are far away from classrooms. Therefore, maintaining hygiene is also difficult. ད་ང་བཅས་ཆབ་གསང་གི་སྦུག་ན་གི་ས་གོ་བལྟ་བ་ཅིན་ཏེ་རེམ་མེད་ནི་འདི་གིས་ཏེ་འདི་ནང་ལུ་ལྷོད་ཚུགས་ནི་གི་གདོང་ལེན་ཅིག་བྱུངམ་མས་ཞུ་ནི་ལགས། The school officials are taking extra initiatives by seeking support from individuals and institutions in creating a disability-friendly environment. The school says it is important for everyone who can to support inclusive education and not leave it to the ministry alone. Recently, the Bhutan Lottery Limited has supported the school in purchasing classroom furniture for the students with disabilities. They received furniture including semicircle tables, chairs with flapping board, special chair and also other utility items such as water dispenser and washing machine. ཧེ་མ་གི་གནས་སྟངས་བཟུམ་ཅིག་འབད་བ་ཅིན་ད་འདི་ཁྲི་འདི་གནམ་མེད་ས་མེད་སྦོམ་སྦེ། Earlier, the desks and chairs were not comfortable for them. The furniture were bigger than them. With the new set of furniture, it has become convenient. ད་ལྟོ་བཟུམ་ཅིག་འབད་བ་ཅིན་ཨ་ནི་གིས་སྦེ་གདོང་ལེན་ཅིག་སེལ་ཚུགས་ཏེ་ཡོད་ཞུ་ནི་ལགས། The construction of a ramp is also expected to start soon with support from the district administration. However, this will not be enough. There are still many infrastructure that need to be developed to achieve full inclusivity. For Kile Demin Chukha, this is Deki Lhazom for BBS News. In the ongoing Summer Olympics, Bhutanese archer Lam Dorji lost to Italy's Alessandro Paoli 3-7 in men's individual round of 32 elimination match yesterday. Lam Dorji started strong, drawing the first set and taking the second. However, his opponent swept the last three sets. Lam Dorji is ranked 178th in the world, while his opponent is world number 54. Going into yesterday's game, Lam was ranked 28th, while Paoli stood at 37th, decided during the ranking round played last week. Lam Dorji expressed his pride in being able to participate in the Olympics for the first time. He also shared how he wants to bounce back in the next Olympic Games. I was just focusing on myself, my technique. Maximum point is 10, so I could not hit that 10. Majority of my arrows went left. I adjusted at the end when I get the correct side pin, but fortunately the game was over. So once I reached back to the country, like, I should work on few techniques that were some that went errors during my practice sessions and then during the game. The Central Asian Volleyball Association, or CAVA Beach Ball Championship 2024 kicked off today at the Changlimithang in Thimphu. The first day held 11 matches with teams from Maldives, Tajikistan, Uzbekistan, Nepal and Bhutan. Matches are played in the best of three sets format. In the opening match, Bhutan's men's team one lost to Uzbekistan team one. 18 teams are taking part in the tournament. A men's team and a women's team will be crowned champions on Saturday. Winners will be awarded 100,000 ngultrum, while runners-up will receive 50,000 ngultrum. Third place teams will receive 20,000 ngultrum, and all participating teams will be given a consolation of 5,000 ngultrum. In the BOB Bhutan Premier League, it was a home win for Tensung FC, handing visitors Daga United a 3-2 defeat at the MTC ground this afternoon. Pelden Wangchuk's brace in the first half put Tensung in a commanding position going into the halftime break. Sonam Tshering bolstered their lead in the 63rd minute after coming off the bench. Daga United fought back in the final stages of the match, scoring two goals, but it was too little too late to make any impact on the result. Tomorrow, third-placed Transport United will try to stop defending champions Paro FC at Changlimithang, who are unbeaten this season. A reminder of the headlines. First ever carbon accounting study finds country's protected areas absorbing over 5 million tons of carbon dioxide annually. Competition and Consumer Affairs Authority to initiate impact assessment of Consumer Protection Act. And Cover Beach Volleyball Championship attracts hundreds of spectators. In the weather forecast from the NCHM, mostly cloudy to cloudy weather with light rain is expected over the country in the next 3 days. Gusty winds likely over isolated places of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Headquarters Royal Bhutan Army in Lungtenphu announces vacancies for nine General Duty Medical Officers, GDMOs, four General Dental Officers, GDOs, and nine General Nursing and Midwifery, GNM, for Army Medical Services. Interested candidates applying for the post of GDMOs and GDOs must have MBBS and BDS degree respectively. Similarly, the candidates applying for the post of GNM should have diploma in general nursing and midwifery. The candidates applying for the above posts must be registered with the Medical and Professional Health Council, and the selection shall be based on assessment consisting of written and practical exams. Details are available in the application or registration forms. Application or registration forms will be available at the Officers Institute, Lungtenphu, from 9 a.m. to 2 p.m. from 13th till 14th of August 2024. Mandatory documents required to produce are specified in the registration forms. All GNMs enrolled will function as civilian employees in the Royal Bhutan Army. For further details, please call 17448912. The Bhutan Power Corporation Limited notifies the general public that the use of electricity directly from the main line for electric fence without energizers and consent from authorities is illegal and fatal. If you require electric fencing to protect against wild animals, please consult the relevant authorities. Mr. Dhan Bahadur Rai, bearing citizenship identity card number 11812001210 from Kapase village of Tsirangte Gewog under Tsirang Dzongkhag, has gone missing from Phupkel Sawmill, Chumey Gewog under Bumthang Dzongkhag on 16th of June 2024 between 2 p.m. to 2:30 p.m. Therefore, anyone coming across him may call 17721642 or 17961298, or you may contact the nearest police station. The Headquarters Royal Bhutan Army in Lungtenphu announces the availability of two slots in IMA 158, two males in SSC 120, five females in SSC W34, and four males in NDA 153 for pre-commission training in India. For IMA 158, SSC 120 and SSC W34, the candidates must have bachelor's degree in science or any technical degree with minimum 60% aggregate marks. Furthermore, the candidates must not exceed 26 years of age when joining the institutions. For NDA 153, candidates must be class 12 science pass and also not exceed 20 years of age when joining the institution. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 13th till 16th of August 2024 from 9 a.m. to 2 p.m. Mandatory documents required to be produced are given in the application or registration form. For further details, please call 17448912 before 9 p.m. The Thromde administration in Samdrup Jongkhar announces that the landowners in Samdrup Jongkhar Thromde with outstanding land tax before the year 2023 to settle their dues by 31st of August 2024. The list of landowners with unpaid taxes can be found on their website www.sjthromde.gov.bt. འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བས། ང་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་བས། ཨེ་ཕངས་མེད་ཕངས། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལུ་གསོ་བའི་སྨན་ཁང་ནང་ལས་སླབ་སྟེ་ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི་ཏེ་དེ་ཚེ་ཨ་མ་སླབ་དེས་མེན་ན། ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་འབདཝ་ད་ཝའི་ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡང་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དེས་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་གསུམ་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་གཉིས་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་རྒྱས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཁོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་ལུས་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡི་ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚོགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་སྟེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, She gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུངས་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་དང་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows, interspersed with juniper plants, offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Woche village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཏེ་བེང་ཀ་པེ་ག་ད་ཨ་ནེམ་འཚོ་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བཏབ་པ་ཅིན་དེ་འཚོ་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of these rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ལུ་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། མེན་པར་ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་བློ་རྒྱ་བཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་མོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.penthencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Department of Surface Transport Regional Office in Lingmethang informs the public that the road stretch between Sengor and Yongkala will be closed to traffic from 6 p.m. to 8:30 a.m. daily due to active landslides and adverse weather conditions. This closure will remain in effect until the end of the monsoon season. Therefore, all concerned are requested to plan your travel accordingly. The Druk Air Corporation Limited invites those candidates who have applied for the post of Company Secretary cum Legal Officer for the written test on 2nd of August 2024. Candidate must present their citizenship identity card in original, failing which they will not be allowed to sit for the written test. Log on to www.drukair.com.bt for venue, time and other details. The Bhutan Telecom Limited invites e-tender from the small class contractors for the construction of warehouse at Samdrup Jongkhar Region Office. E-tender must be submitted online on 16th of August 2024 before 12 noon, and it will be opened on the same day at 2:30 p.m. in Eastern Regional Office in Samdrup Jongkhar. For details, please log on to www.tender.bt or call 343434 or extension number 5003 during office hours. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 a.m. and it will be opened on the same day at 11 a.m. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Kuzuzangpo la, here are the highlights for August. Step into a world where the laws of physics are challenged and the impossible becomes possible with the documentary The Technology by Rio Universe. Learn about electrogravitation, ionic wind, and get ready to be amazed by the gadget of the future which works without electricity. On air on 9 August at 7:30 p.m. Uncover the mysteries of the universe with Life Beyond, a three-chapter documentary produced by Melody Sheep. Embark on an exploration of the search for alien life. Are we truly alone in this universe? Don't miss this captivating journey into the unknown. On air on 14, 21, and 28 August at 7 p.m. To mark the Independence Day of India, we will be airing the Mahashivratri special episode of Denkar's Getaway on 15 August at 7:30 p.m. Produced by the India Bhutan Foundation, this episode focuses on the Mahashivratri festival, which takes place in Tumra Amine, one of the holiest sites for both Bhutanese and Indians. Come and explore the breathtaking African Sahara Desert, produced by Unearthium. Learn about the fascinating nomadic cultures that call the Sahara home and gain a deeper understanding of the challenges and beauty that exist within this awe-inspiring natural wonder. On air on 16 August at 7:30 PM. And to commemorate the Global Tiger Day, a youth panel discussion on tiger conservation organized by the World Wildlife Fund Bhutan office will be aired on 23 August. Lastly, we are happy to air a brand new season of Reflection of Life, where we explore the joy of nurturing plants, confronting fears to live a better life, and finding contentment in the beauty of simplicity, and many more. Every Tuesday and Thursday from 27 August at 8:30 PM. For more information and an archive of our home production, do visit our social media pages and YouTube channel. BBS Channel 3, learn something. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the BBS News with me, Kulawati Guragai. In the headlines. First ever carbon accounting study finds country's protected areas absorbing over 5 million tons of carbon dioxide annually. Competition and Consumer Affairs Authority to initiate impact assessment of Consumer Protection Act. And Cover Beach Volleyball Championship attracts hundreds of spectators. The country's protected areas absorb more than 5 million tons of carbon dioxide annually. This is according to the Forest Carbon Accounting for Protected Areas in Bhutan 2022 report released yesterday, coinciding with World Ranger Day. The protected areas make up 52% of the country's total area and play a crucial role in preserving ecosystems and biodiversity, maintaining ecological balance, and mitigating climate change impacts. According to the Forest Carbon Accounting for Protected Areas in Bhutan 2022, the protected areas store over 300 million tons of carbon. In addition, the report states that the country's protected areas have released 1.95 million tons of carbon dioxide annually since 2016. These emissions are mainly from land use changes, timber and firewood harvesting, and forest fires. As a result, the net carbon absorption capacity of the protected areas is close to 4 million tons of carbon dioxide annually. Net absorption is the balance between the carbon absorbed and the carbon released back into the atmosphere through natural and human activities. Considering that our visionary leaders and particularly the kings that have envisioned a sound forest conservation policy in Bhutan, we are actually fortunate that we have a huge forest in Bhutan as well as the huge potential to absorb carbon dioxide, and it will greatly help in mitigating the climate impact in Bhutan and fulfill our commitment towards our climate commitment at global level. The Department of Forests and Park Services is working to enhance carbon storage or the carbon absorption capacity in these areas based on the report's findings. There are many mechanisms that we can do it. Particularly, we can actually protect and conserve the existing forest, as well as enhance or improve the growth of those forests through what is called the habitat management for the wildlife, as well as we can bring under additional forest through plantation, particularly restoration of the degraded areas in the forest. There are 20 protected areas spread across the country, including five national parks, four wildlife sanctuaries, one strict nature reserve, one botanical park, and nine biological corridors. Within these protected areas, over 56% are forests, while the remaining areas include non-forested regions such as grasslands, wetlands, and settlement areas, among others. Currently, 69.7% of the country's total land area is covered with forests. The findings of the report are expected to serve as a foundational resource for advancing Bhutan's climate and conservation efforts. Kinzang Lhaden, BBS News. Indian truckers transporting boulders from Gelephu to Bangladesh now have a more convenient route. They no longer have to pass through Gelephu town to reach the mini dry port stockyard. Instead, they can use a new 2-kilometer road that allows them to exit directly after loading the boulders. The new route, opened earlier this week, aims to improve road safety and reduce traffic congestion in Gelephu town. The new route is along the Gelephu-Trongsa highway from Namkhaling and Gelephu Thromde to the mini dry port stockyard. This route allows truckers to bypass the town and go directly to the stockyard. Gelephu Thromde, in collaboration with the Bhutan Exporters Association, constructed the route. Earlier, Indian heavy vehicles transporting boulders caused traffic jams at the town's roundabout, especially in the mornings and evenings. The trucks ferry boulders from the Mao and Bur rivers in the morning and return in the afternoon to head to Bangladesh. མར་འབད་བ་ཅིན་ད་ཨེག་སི་ཌེནཊ་འགྱོ་ནི་གི་ཉེན་ཁ་འདི་ཡོད་ལགས། ད་དེ་དུས་སུ་ག་ར་ང་བཅས་ There used to be a high risk of accidents at the roundabout in the town. However, the new route will prevent this. The trucks ferrying boulders often cause traffic congestion in the heart of the town. The new alternative route has significantly reduced traffic in the town. ཨ་ནི་ཨལ་ཊར་ནེ་ཊིབ་འདི་འབད་ཞིནམ་ལས་དེ་མར་གནམ་མེད་ས་མེད་ཊེ་ཕིག་ལེསི་ཡར་སོ་ཡི་ཟེར་ཞུ་དོ་ལགས། In addition, STCBL has begun providing fueling services to Indian truckers at the mini dry port stockyard. Indian truckers said the new route has not only reduced their travel distance but also provided convenient fueling services at the mini dry port stockyard. The STCBL charges about 85 ngultrum more for fuel than the standard depot prices. ड्राइवर के लिए थोड़ा अच्छा हुआ, फायदा अच्छा हुआ। The fueling service at the mini dry port stockyard has benefited the truckers because we no longer have to visit fuel depots to fuel our vehicles. अच्छा है ये। उधर हम मेन रोड से आता है। There was a lot of traffic on the main route. The new route is shorter and allows us to fuel our vehicles. It has really benefited us. Every day, more than 40 to 70 Indian multi-axle trucks, each carrying 50 to 60 tons of boulders and aggregates, leave Gelephu for Bangladesh via the Indian highway. Indian truckers began transporting boulders from Gelephu to Bangladesh this year. According to the exporters, high transportation costs incurred along the Indian highways on the way to Bangladesh discourage Bhutanese truckers. As a result, they have no option but to rely on Indian truckers to transport boulders to Bangladesh. For Karma Wangdi in Sarpang, this is Samten Dolkar, BBS News. The Competition and Consumers Affairs Authority is planning to conduct a legislative impact assessment of the Consumer Protection Act that was enacted in 2012. A legislative impact assessment is the study of the impact of a law implemented on society over a period of time. The authority is also planning to intensify surveillance and include more businesses in its surveys for its annual report. The authority shares that a legislative impact assessment of the Consumer Protection Act of Bhutan 2012 to determine practical effectiveness of the act through research and proposals to explore if revisions are required. Although the Consumer Protection Rules and Regulation was amended in 2022, the act was never revised. The authority plans to carry out the assessment within this financial year. The findings from the assessment will determine if the act needs amendment. Similarly, the authority is also targeting to reach out to more consumers and businesses with its educational and advocacy campaigns. In the last financial year, the authority educated 600 consumers and 500 businesses on their rights, duties, and obligations. In the current financial year, the authority plans to take the advocacy program to 3,000 consumers and 1,000 businesses. The authority, backed by its six regional offices, is responsible to protect consumers and the economy by preventing unfair practices and competition methods. In the last financial year, the authority imposed fines and penalties to businesses amounting to more than a million ngultrum and facilitated refunds of 700,000 ngultrum to complainants. The public at present are mostly ignorant of checking expiry dates of goods and are calling for stricter implementation of rules and enhanced surveillance. དེ་གི་ནེཊ་ནང་མོསཊ་ལི་ང་བཅས་ར་གི་མོ་བཱའིལ་ནང་ལས་ཏེ་ཡང་ཕེསི་བུཀ། Although awareness programs are being done through social media and TV, I think if relevant authorities can do physical inspections more frequently, for instance, on a monthly basis, business persons would become more careful. མ་ཅིན་ཏེ་ཨ་ནི་ཅིག་འདི་མ་པ་ཁག་ཆེ་ཟེར། ང་བཅས་ཚོང་ཁང་ནང་འགྱོ་སྟེ། I got sick with food poisoning after buying a juice from a shop because I only found out later that it was expired. I do check the expiry dates before buying things from a shop, but sometimes when I'm in a rush, I forget to check. Some people may not be literate, so they won't know how to check for expiry dates, and there are risks of them falling sick. So I think it is very important to do more proper inspections. ཁོང་གི་གཟུགས་ཁར་གནོད་ནི་གི་ཉེན་ཁ་འདུག་པ་ལགས། ཚོང་པའི་གི། Unless if shopkeepers inform, I don't know how to check the expiry dates. When shops sell expired products, I know customers can be at risk of falling sick irrespective of age. If shopkeepers who sell expired products are fined or penalized heavily, I believe this will reduce the number of non-compliance cases. ཚོང་པའི་ཏི་རུ་སྦོམ་ཡོད་མི་གིས་འདི་བཏབ་ཚུགས་པས་པ་ལགས། People can lodge complaints to the authority through its toll-free number 1214. They can also be reached through email and website. Additionally, people can also walk into their head office or regional offices or inform GUPs who are identified as consumer advocates. For Sonam Dendup, this is Tashi Dekar for BBS News. A 51-year-old man was killed in an elephant attack this afternoon at Choekhorling village of Samtenling Gewog in Sarpang. The incident took place at around 3:30 p.m. today. According to villagers, a herd of around 15 elephants were seen near their village this morning. The deceased was alone and attempting to chase away the elephants. The victim had chased the herd about a kilometer away from the village. However, the elephants fought back and claimed the man's life. The man is survived by his wife and three children. As Bhutan pursues full inclusivity, investments are being made into setting up inclusive schools for persons with disability. However, in some places, the facilities can merely serve the intended purposes due to the lack of accessible infrastructure. In Chhukha, Kamji Central School, one of the two inclusive schools in the district, is facing a similar situation. Kamji Central School has more than 40 students living with disabilities. Of them, more than 20 students have severe forms of disability. But the school lacks disability-friendly infrastructure. རེམ་འདི་ཚུ་བཙུགས་ད་པ་ཅིན་ཏེ་ཟེར་ཡང་མངམ་འགྱོ་ནི་མས་ཞུ་ནི་ལགས། ག་ཅི་ཟེར་བ་ཅིན་ཏེ། Because of the location of the school, it is very challenging. Building a ramp is difficult because of steep slopes. Similarly, the toilets are far away from classrooms. Therefore, maintaining hygiene is also difficult. ད་ང་བཅས་ཆབ་གསང་གི་སྦུག་ན་གི་ས་གོ་ལྟ་བ་ཅིན་ཏེ་རེམ་ཡོད་ནི་འདི་གིས་ཏེ་འདི་ནང་ལུ་ལྷོད་ཚུགས་ནི་གི་གདོང་ལེན་ཅིག་བྱུངམ་མས་ཞུ་ནི་ལགས། The school officials are taking extra initiatives by seeking support from individuals and institutions in creating a disability-friendly environment. The school says it is important for everyone who can to support inclusive education and not leave it to the ministry alone. Recently, the Bhutan Lottery Limited has supported the school in purchasing classroom furniture for the students with disabilities. They received furniture including semicircle tables, chairs with flapping board, special chair and also other utility items such as water dispenser and washing machine. ཧེ་མ་གི་གནས་སྟངས་བཟུམ་ཅིག་འབད་བ་ཅིན་ད་འདི་ཁྲི་འདི་གནམ་མེད་ས་མེད་སྦོམ་སྦེ། Earlier, the desks and chairs were not comfortable for them. The furniture were bigger than them. With the new set of furniture, it has become convenient. ད་ལྟོ་བཟུམ་ཅིག་འབད་བ་ཅིན་ཨ་ནི་གི་སྦེ་གདོང་ལེན་ཅིག་སེལ་ཚུགས་ཏེ་ཡོད་ཞུ་ནི་ལགས། The construction of a ramp is also expected to start soon with support from the district administration. However, this will not be enough. There are still many infrastructure that need to be developed to achieve full inclusivity. For Kinley Dema in Chhukha, this is Deki Lhazom for BBS News. In the ongoing Summer Olympics, Bhutanese archer Lam Dorji lost to Italy's Alessandro Paoli 3-7 in men's individual round of 32 elimination match yesterday. Lam Dorji started strong, drawing the first set and taking the second. However, his opponent swept the last three sets. Lam Dorji is ranked 178th in the world, while his opponent is world number 54. Going into yesterday's game, Lam was ranked 28th, while Paoli stood at 37th, decided during the ranking round played last week. Lam Dorji expressed his pride in being able to participate in the Olympics for the first time. He also shared how he wants to bounce back in the next Olympic Games. I was just focusing on myself, my technique. Maximum point is 10, so I could not hit that 10. Majority of my arrows went left. I adjusted at the end when I get the correct side pin, but fortunately the game was over. So once I reached back to the country, like, I should work on few techniques that were some that went errors during my practice sessions and then during the game. The Central Asian Volleyball Association, or CAVA Beach Ball Championship 2024 kicked off today at the Changlimithang in Thimphu. The first day held 11 matches with teams from Maldives, Tajikistan, Uzbekistan, Nepal and Bhutan. Matches are played in the best of three sets format. In the opening match, Bhutan's men's team 1 lost to Uzbekistan team 1. 18 teams are taking part in the tournament. A men's team and a women's team will be crowned champions on Saturday. Winners will be awarded 100,000 ngultrum, while runners-up will receive 50,000 ngultrum. Third place teams will receive 20,000 ngultrum, and all participating teams will be given a consolation of 5,000 ngultrum. In the BOB Bhutan Premier League, it was a home win for Tensung FC, handing visitors Daga United a 3-2 defeat at the MTC ground this afternoon. Pelden Wangchuk's brace in the first half put Tensung in a commanding position going into the halftime break. Sonam Tshering bolstered their lead in the 63rd minute after coming off the bench. Dhaga United fought back in the final stages of the match, scoring two goals, but it was too little too late to make any impact on the result. Tomorrow, third-placed Transport United will try to stop defending champions Paro FC at Changlimithang, who are unbeaten this season. A reminder of the headlines. First ever carbon accounting study finds country's protected areas absorbing over 5 million tons of carbon dioxide annually. Competition and Consumer Affairs Authority to initiate impact assessment of Consumer Protection Act. And Cover Beach Volleyball Championship attracts hundreds of spectators. In the weather forecast from the NCHM, mostly cloudy to cloudy weather with light rain is expected over the country in the next 3 days. Gusty winds likely over isolated places of the country during the same period. That is all we have from the newsroom. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. The Department of Surface Transport Regional Office in Lingmethang informs the public that the road stretch between Sengor and Yongkala will be closed to traffic from 6 p.m. to 8:30 a.m. daily due to active landslides and adverse weather conditions. This closure will remain in effect until the end of the monsoon season. Therefore, all concerned are requested to plan your travel accordingly. The Druk Air Corporation Limited invites those candidates who have applied for the post of Company Secretary cum Legal Officer for the written test on 2nd of August 2024. Candidate must present their citizenship identity card in original, failing which they will not be allowed to sit for the written test. Log on to www.drukair.com.bt for venue, time and other details. The Bhutan Telecom Limited invites e-tender from the small class contractors for the construction of warehouse at Samdrup Jongkhar Region Office. E-tender must be submitted online on 16th of August 2024 before 12 noon, and it will be opened on the same day at 2:30 p.m. in Eastern Regional Office in Samdrup Jongkhar. For details, please log on to www.tender.bt or call 343434 or extension number 5003 during office hours. The Bhutan Broadcasting Service would like to invite sealed quotation for the issuance of air ticket from the established and reliable Bhutanese air ticketing agents for the following sectors. Quotation should be submitted within 6th of August before 10:30 a.m. and it will be opened on the same day at 11 a.m. For further details, please visit our website www.bbs.bt or contact procurement section at 322600 during office hours, or you can email us at procurementbbs.bt@gmail.com. The terms and reference can be downloaded from our website www.bbs.bt or obtained from procurement office during office hours. The Bhutan Broadcasting Service would like to invite sealed quotations from eligible firms for the supply of annual stationery items for the financial year 2024 to 2025. The complete set of bidding documents can be purchased from the procurement section during working hours, and it must be submitted within 13th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Kuzuzangpo la, here are the highlights for August. Step into a world where the laws of physics are challenged and the impossible becomes possible with the documentary The Technology by Rio Universe. Learn about electrogravitation, ionic wind, and get ready to be amazed by the gadget of the future which works without electricity. On air on 9 August at 7:30 PM. Uncover the mysteries of the universe with Life Beyond, a three-chapter documentary produced by Melody Sheep. Embark on an exploration of the search for alien life. Are we truly alone in this universe? Don't miss this captivating journey into the unknown. On air on 14, 21, and 28 August at 7 PM. To mark the Independence Day of India, we will be airing the Mahashivratri special episode of Denkar's Getaway on 15 August at 7:30 PM. Produced by the India Bhutan Foundation, this episode focuses on the Mahashivratri festival, which takes place in Tumdra Amine, one of the holiest sites for both Bhutanese and Indians. Come and explore the breathtaking African Sahara Desert, produced by Unearthium. Learn about the fascinating nomadic cultures that call the Sahara home and gain a deeper understanding of the challenges and beauty that exist within this awe-inspiring natural wonder. On air on 16 August at 7:30 PM. And to commemorate the Global Tiger Day, a youth panel discussion on tiger conservation organized by the World Wildlife Fund Bhutan office will be aired on 23 August. Lastly, we are happy to air a brand new season of Reflection of Life, where we explore the joy of nurturing plants, confronting fears to live a better life, and finding contentment in the beauty of simplicity, and many more. Every Tuesday and Thursday from 27 August at 8:30 PM. For more information and an archive of our home production, do visit our social media pages and YouTube channel. BBS Channel 3, learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Pechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་བརྒལ་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཁུ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀར་འདི་ཚུ་མི་རྣམས་ཀྱིས་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནཱ་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་གཞོང་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞིང་གཤེགསཔ་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows, interspersed with juniper plants, offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges, until we reach the confluence of the east-west branches of the Phochu River. These two tributaries unite south of the Woche village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནི་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེང་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་ཏེ་འོངམ་ག་ལས་ཝའི་ད་ལས་ཡར་ལས་མར་ཆུ་རུད་འོངམ་མེན་ན་མནོ་ནི་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ར་འབག་མ་པ་ལགས་ཧུར། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཧ་ཧ། ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། ཡར་ལས་ཕར་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Headquarters Royal Bhutan Army in Lungtenphu announces vacancies for nine General Duty Medical Officers, GDMOs, four General Dental Officers, GDOs, and nine General Nursing and Midwifery, GNM, for Army Medical Services. Interested candidates applying for the post of GDMOs and GDOs must have MBBS and BDS degree respectively. Similarly, the candidates applying for the post of GNM should have diploma in general nursing and midwifery. The candidates applying for the above posts must be registered with the Medical and Professional Health Council, and the selection shall be based on assessment consisting of written and practical exams. Details are available in the application or registration forms. Application or registration forms will be available at the Officers Institute, Lungtenphu, from 9 a.m. to 2 p.m. from 13th till 14th of August 2024. Mandatory documents required to produce are specified in the registration forms. All GNMs enrolled will function as civilian employees in the Royal Bhutan Army. For further details, please call 1744 8912. The Bhutan Power Corporation Limited notifies the general public that the use of electricity directly from the main line for electric fence without energizers and consent from authorities is illegal and fatal. If you require electric fencing to protect against wild animals, please consult the relevant authorities. Mr. Dhan Bahadur Rai, bearing citizenship identity card number 11812001210 from Kapase village of Tsirangte Gewog under Tsirang Dzongkhag, has gone missing from Phupkel Sawmill, Chumey Gewog under Bumthang Dzongkhag on 16th of June 2024 between 2 p.m. to 2:30 p.m. Therefore, anyone coming across him may call 1772 1642 or 1796 1298, or you may contact the nearest police station. The Headquarters Royal Bhutan Army in Lungtenphu announces the availability of two slots in IMA 158, two males in SSC 120, five females in SSC W34, and four males in NDA 153 for pre-commission training in India. For IMA 158, SSC 120 and SSC W34, the candidates must have bachelor's degree in science or any technical degree with minimum 60% aggregate marks. Furthermore, the candidates must not exceed 26 years of age when joining the institutions. For NDA 153, candidates must be class 12 science pass and also not exceed 20 years of age when joining the institution. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 13th till 16th of August 2024 from 9 a.m. to 2 p.m. Mandatory documents required to be produced are given in the application or registration form. For further details, please call 1744 8912 before 9 p.m. The Thromde administration in Samdrup Jongkhar announces that the landowners in Samdrup Jongkhar Thromde with outstanding land tax before the year 2023 to settle their dues by 31st of August 2024. The list of landowners with unpaid taxes can be found on their website www.sjthromde.gov.bt. འོ་མ་བཏུབ་ས་དེ། བཀྲ་ཤིས། ང་ལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་སི། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་སི། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ལྟ་ཤིག་ཟླཝ་ལྔ་ཡར་ལང་སི། ལྟོ་བྱིན་ད་གེ་སི། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། བཟའ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la.